སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་རོགས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ཏེ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་སི་ཊོག་ཧོམ་ལུ་ཡོད་པའི་རྒྱལ་པོའི་ཕོ་བྲང་ནང་སྦེ་སུའི་ཌེན་གྱི་མི་དབང་རྒྱལཔོ་Carl the 16th Gustaf མཆོག་དང་གཅིག་ཁར་མཇལ་འཕྲད་གནང་ནུག། ཏེ་མི་དབང་མཆོག་ལོ་ལྟར་བཞིན་དུ་སི་ཊོག་ཧོམ་ལུ་འཛམ་གླིང་འགྱུར་བ་འགྱོ་བའི་སྒང་ཡོད་མི་ཐབས་ཤེས་ཚུ་གི་སྐོར་ལས་རིག་རྩལ་ཅན་གྱི་མི་ཚུ་འཛོམས་སར་དམིགས་བསལ་གྱི་སྐུ་མགྲོན་སྦེ་བྱོན་ཡོདཔ་ཨིན་མས། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱི་གི་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡན་པའི་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་ལས་ཏེ་སའི་ཇོ་བདག་200་ལྷགཔ་ཅིག་སྤོ་འགྱོ་དགོཔ་ཐོན་ནི་ཨིན་མས། ཏེ་དེ་གིས་སྦེ་ཁོང་མི་སེར་ཚུ་མགུ་འཐོམ་དགོཔ་ཐོན་ཏེ་འདུག། ཏེ་གནད་དོན་འདི་གི་ཐད་ཁར་ལམ་གོང་དབང་ཆ་གི་འཐུས་མི་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ལས་འགུལ་འདི་གི་ཐད་ཁར་ལུ་དུས་མཐུན་སྙན་ཞུ་གནང་དགོ་པའི་གི་སྐོར་ལས་ཡིག་ཐོག་གི་དྲི་བ་ཕུལ་ནུག། ད་རེས་གནམ་གྲུ་ཐང་འདི་ནང་གནམ་གྲུ་བཞག་སའི་ས་གོ་ག་དང་གནམ་གྲུ་འཕུར་ནི་གི་ལམ་གྱི་རྒྱ་ཚད་འདི་མི་ཊར་45ལས་བརྒལ་མེདཔ་ལས་རྒྱལ་སྤྱིའི་ཞི་བའི་མཁའ་འགྲུལ་ལས་ཚོགས་ཀྱི་དགོས་མཁོ་དང་འཁྲིལཝ་ད་མི་ཊར་75དགོཔ་སྦེ་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་འབད་བ་ཅིན་གནམ་གྲུ་འཕུར་འགྲུལ་གྱི་གྱངས་ཁ་ཡར་སེང་འགྱོ་མི་དང་ཉེན་སྲུང་ཡང་དྲག་གཏང་ནི་གི་དོན་ལས་གནམ་གྲུ་ཐང་རྒྱ་སྐྱེད་འབད་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་ཨིན་མས། དེ་གིས་སྦེ་བོང་སྡེ་དང་ལྕང་དུང་དཀར་དེ་ལས་ཁང་ཁོག་དང་སྤ་རོ་ཁྲོམ་གྱི་ཉེ་འདབས་ལས་ཕར་སྡོད་མི་ཚུ་སྤོ་འགྱོ་དགོ་ནི་ཨིན་མས། ཏེ་ལས་འགུལ་འདི་གི་དོན་ལས་སྒེར་གྱི་ས་ཆ་ཨེ་ཀར་90མ་ལངམ་ཅིག་ཚུད་ནི་ཨིནམ་ལས་ས་ཆ་400དེ་ཅིག་ལུ་ཐོ་ཕོག་ནི་ཨིནམ་ད་ས་ཆ་ལེན་ནི་གི་གོ་རིམ་དང་པ་འདི་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ནི་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་གནམ་གྲུ་ཐང་རྒྱ་སྐྱེད་འབད་ནི་གི་སྐོར་ལས་ལོ་ལེ་ཤ་ཅིག་གི་ཧེ་མ་ལོ་རྒྱུས་ཚུ་གོ་ཡོདཔ་མ་གཏོགས་དེ་གི་ཤུལ་ལས་ལོ་རྒྱུས་ཚུ་གོ་ར་མ་གོ་ཟེར་བཤད་ཅི། གཞུང་གིས་གཞིས་ས་སྤོ་ནི་གི་དོན་ལས་ཝང་ཅ་རྒེད་འོག་ནང་ཨུ་མ་ཟ་ཁང་གི་སྦོ་ལོགས་ཁར་ས་ཆ་ཨེ་ཀར་74དེ་ཅིག་དང་རྟ་རྒྱུག་གི་ལྟག་ལུ་ས་ཆ་ཨེ་ཀར་15དེ་ཅིག་ངོས་འཛིན་འབད་དེ་འདུག། ཏེ་གནམ་གྲུ་ཐང་གི་དོན་ལས་ཡུན་རིང་གི་འཆར་གཞི་ཨམ་འདི་སིང་ག་པོར་ལུ་ཡོད་པའི་སྤྱང་ཀི་རྒྱལ་སྤྱིའི་གནམ་གྲུ་ཐང་གི་བཟོ་བའི་སྒང་ར་ཡོདཔ་ལས་དེ་ཅིག་ལོ་མཇུག་ཏོ་ཁམས་ཅིག་ཁར་མཐའ་དཔྱད་བཟོ་ཚར་བའི་རེ་བ་འདུག། དེ་གིས་སྦེ་མཐའ་དཔྱད་ཀྱི་ས་ཆ་དགོཔ་ཡོད་མི་དང་རྒྱ་སྐྱེད་ཀྱི་ཁ་གསལ་ཚུ་འཆར་གཞི་ཨམ་ལུ་གཞི་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནམ་གྲུ་ཐང་བརྒྱུད་དེ་སྨྱོ་རྫས་ནག་ཚོང་འཐབ་མི་ཡར་སེང་འགྱོ་མི་དང་བསྟུན་ཏེ་རྒྱལ་ཡོངས་ཚོགས་སྡེ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཞིབ་དཔྱད་འབད་ནི་གི་ཨེགསི་རེ་དང་སི་ཀེ་ནར་ལེགས་ཤོམ་ཚུ་བཙུགས་དགོ་པའི་ཞུ་བ་ཕུལ་ནུག། ཏེ་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གིས་ཏེ་འབྲུག་རྒྱལ་ཁབ་འདི་སྨྱོ་རྫས་ནག་ཚོང་འཐབ་ས་གི་ལམ་སྦེ་ལག་ལེན་འཐབ་མས་ཟེར་ཨིན་མས། ཏེ་ད་རུང་ཚོགས་ཆུང་གིས་ཞིབ་དཔྱད་འབད་མི་རོགས་ཆེ་ཚུ་གི་སྦྱོང་བརྡར་འདི་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། སི་ཀེ་ནར་གྱི་འཕྲུལ་ཆས་འདི་ཚུ་ཡང་ཏེ་ད་སྔོན་མ་ལས་ཡོད་པའི་གི་རྙིངམ་སྦེ་དེ་ལས་ད་ལྟོ་དེ་བཟུམ་མའི་གི་སྨྱོ་རྫས་འདི་ཚུ་གསརཔ་ཐོན་སྦེ་འབདཝ་ད་ལུ་འདི་ཚུ་ངོས་འཛིན་ཅིག་འབད་མ་ཚུགས་པར་ཏེ་བསྟུན་ཏེ་གི་སྦེ་ཨིན་པས་ཟེར། ཏེ་དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་ཨ་ནི་སི་ཀེ་ནར་འདི་ཚུ་ཡང་ཏེ་གསརཔ་གཞི་བཙུགས་འབད་ནི་འདི་གུ་ལུ་ང་བཅས་ཁ་ཐུག་ལས་དེ་ནང་ལུ་གྲོས་འདེབས་ཕུལ་ཏེ་གི་སྦེ་ཡོད་ཟེར་ལགས། དེ་ལས་གཅིག་འདི་ད་ཀེ་ནའིན་ཌོགསི་ད་ཨ་ནི་རོ་ཁྱི་འདི་ཚུ་འབད་དེ་འབད་རུང་ཡང་ཏེ་ད་ལྟོ་ཚུན་ཚོད་ཀྱི་ལུ་འདི་རོ་ཁྱི་འདི་ཚུ་ད་ཁོང་གི་སྦྱོང་བརྡར་འདི་ག་ཅི་ནང་ཐོབ་ནུག་ཟེར་བ་ཅིན་སྨྱོ་རྫས་ཏེ་གྱངས་ཁ་ཆེ་ཆེ་ཅིག་ལས་བརྒལ་མིན་ནུག་ཟེར། ད་ང་བཅས་ཀྱིས་དྲི་བཀོད་འབད་དེ་གི་སྦེ་བལྟཝ་ད་ལུ་ད་ད་ལས་ཕར་ལུ་སྨྱོ་རྫས་གསརཔ་ཐོན་མི་འདི་ཚུ་ལུ་ཁོང་ལུ་སྦྱོང་བརྡར་སྤྲོད་དེ་གི་སྦེ་ཁོང་གིས་འདི་ཚུ་ཡང་བདག་བཟུང་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་ཞལ་འདོན་འདི་དེ་སྦེ་ཚོགས་ཅི་ཟེར་ཞུ་ནི་ལགས། རྒྱལ་ཡོངས་ཚོགས་འདུ་གིས་ད་རེས་བིམ་སི་ཊེཀ་གི་ཉེས་འགེལ་གནད་དོན་ནང་ལུ་ཏེ་ཕན་ཚུན་ཁྲིམས་ཀྱི་གྲོགས་རམ་མཐུན་སྒྲིལ་འདི་མོས་མཐུན་གྱི་ཐོག་ལས་རྒྱབ་སྣོན་ཆ་འཇོག་གནང་ཡི། ཏེ་དེ་གིས་འབྲུག་གི་ཁ་ཐུག་ལས་ལུང་ཕྱོགས་ནང་དྲག་ཤོས་དྲག་ཐོག་དབང་བཙོང་དང་བྱ་ངན་དེ་ལས་དངུལ་འཛོལ་དང་ཏེ་ཡོངས་འབྲེལ་དང་འབྲེལ་བའི་གི་བྱ་ངན་ཚུ་ནང་ལུ་ཁྲིམས་ཀྱི་ཞིབ་དཔྱད་དང་རྩོད་གཞི་ཚུ་འབད་ནི་ནང་ལུ་འཐུས་མི་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་ནི་ཟེར་བའི་གི་ཁས་ལེན་འབདཝ་ཨིན་མས། ཏེ་མཐུན་གྲོས་འདི་ཡང་ཚོགས་ཁང་ནང་བཞུགས་མི་འཐུས་མི་ག་ར་གིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་ཆ་འཇོག་གནང་ནུག། ཏེ་འཐུས་མི་རྒྱལ་ཁབ་ཚུ་གི་གྲས་ལས་མཐུན་གྲོས་འདི་ཆ་འཇོག་འབད་མི་རྒྱལ་ཁབ་མཇུག་ཅིག་ཏེ་འབྲུག་རྒྱལ་ཁབ་ཨིནམ་ད་མཐུན་གྲོས་འདི་གིས་ས་མཚམས་དང་ཏེ་ཁྲིམས་དོན་མཉམ་འབྲེལ་ནང་ལུ་ཕན་ཚུན་འབྲེལ་བ་འཐབ་དགོཔ་འདི་ཁག་ཆེ་ཟེར་ཨིན་མས། ཆརཔ་ཤུགས་སྦེ་རྐྱབ་མི་ལུ་བརྟེན་སྤུ་ན་ཁ་དང་མགར་ས་གི་གཞུང་ལམ་གྱི་ས་གནས་ཁག་གསུམ་ནང་ལུ་འཁོར་ལམ་ཆག་འབག་སྟེ་ཡོདཔ་ལས་ཏེ་མགར་ས་གི་མི་སེར་ཚུ་ས་གནས་གཞན་ཁར་རྒྱུན་འགྲུལ་འཐབ་མ་ཚུགས་པར་འདུག། ཏེ་སྤུ་ན་ཁ་ལུ་བཞུགས་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལ་བ་ཅིན་ཏེ་ལམ་འདི་སེལ་ཚར་ཚར་བདུན་ཕྲག་གཉིས་དེ་ཅིག་འགོར་ནི་མས་ཟེར་བཤད་ཅི། གཟའ་མིག་དམར་གྱི་ཕྱི་རུ་མགར་ས་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ས་གནས་ལེ་ཤ་ཅིག་ནང་ས་རུད་ཆོད་ནུག། དེ་བཟུམ་སྦེ་དམ་སྦྱིས་དང་ཚ་ཆུ་གི་བར་ན་རྒྱལ་རྩ་ཆུ་ར་ལུངམ་དང་མདོ་སྨད་ལུངམ་དེ་ལས་རྟ་མགོ་ལུངམ་གི་ས་གནས་ཁག་གསུམ་ནང་ཡང་འཁོར་ལམ་ཚུ་ཆག་འབག་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་ཆག་འབག་ས་ལུ་གནས་སྐབས་ཀྱི་ལམ་བཏོན་ནི་སྦེ་ཡོདཔ་ལས་དེ་གི་དོན་ལུ་བདུན་ཕྲག་གཉིས་དེ་ཅིག་འགོར་ནི་མས་ཟེར་ཨིན་མས། དེ་དང་གཅིག་ཁར་ལམ་གྱི་གནས་སྟངས་དེ་བཟུམ་སྦེ་ཡོད་མི་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཚ་གྱང་ཡོདཔ་སྦེ་བཤད་ཅི། ད་མ་པ་ག་དེམ་ཅིག་སྦེ་ཡུན་རིངམོ་ད་ཟླཝ་སྦེ་ཧབ་ཏ་སྦེ་ལུས་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་མི་སེར་ཚུ་ལུ་འདི་བཟའ་འཐུང་དཀའ་ངལ་ཡོད་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་ནདཔ་ཅིག་ཚབས་ཆེན་ཚབས་ཆེན་སྦེ་ར་ཏེ་ད་ཐོན་འདྲཝ་བཟུམ་ཅིག་འབད་བ་ཅིན་ཏེ་དེ་འཕྲོ་འགྲོ་འགྲུལ་འབད་ནི་ལུ་དཀའ་ངལ་འདུག་ལགས། ད་འགྲོ་འགྲུལ་འབད་ནི་ལུ་དཀའ་ངལ་ག་དེ་སྦེ་སྨོ་ཟེར་བ་ཅིན་མི་གིས་འབག་འགྱོ་ནི་ལུ་ཡང་ད་རུང་ཏེ་འདི་ནང་ས་གོ་འདི་ནང་ལས་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ད་ད་ལྟོ་གི་གནས་སྟངས་ནང་འདི་ཐབས་ཆག་སི་སི་ཅིག་སྦེ་ར་ཏེ་འདུག་ཟེར་ཞུ་ནི་སྦེ་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་རྫོང་ཁག་ནང་བཟའ་འཐུང་གི་དབྱེ་ཞིབ་ཅིག་འབད་དེ་ཡོདཔ་ད་དེ་ཁར་མི་ཚུ་ལུ་ཁག་ཆེ་བའི་བཟའ་འཐུང་གི་རིགས་ཚུ་ལངམ་སྦེ་འདུག་ཟེར་ཨིན་མས། ཨིན་རུང་ལམ་འདི་བདུན་ཕྲག་གཅིག་གི་ནང་འཁོད་སེལ་མ་ཚུགས་པ་ཅིན་ས་སྣུམ་ཌི་ཟེལ་འདི་རྫོགས་ནི་མས་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་ཚུ་གིས་ཆརཔ་མ་ཆད་པར་རྐྱབ་སྟེ་ས་བརྟན་ཏོག་ཏོ་མེད་མི་དང་ས་རུད་ཆད་ནི་གི་ཉེན་ཁ་ཡོདཔ་ལས་མི་ཚུ་གཞུང་ལམ་འདི་བདའ་རྒྱུན་འགྲུལ་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། སྤྱིར་བཏང་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་མགར་ས་དང་སྤུ་ན་ཁ་ཡི་གཞུང་ལམ་བདའ་སྟེ་གིས་སྦེ་ཏེ་ཆུ་རུད་དང་ས་རུད་ཆམ་ཆེམ་རེ་ཐོན་དོ་ར་སྡོད་དོ་ཡོདཔ་ཨིན་པས་ཟེར་ཞུ་ནི། ཨིན་རུང་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ཨ་ནི་བཟུམ་མའི་གི་ཆུ་རུད་སྦོམ་སྦེ་ཐོན་ནི་འདི་ཏེ་ད་ཡུདཔ་ཅིག་འགོ་དང་པ་མཚམས་སུ་ཅིག་ཨིན་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་གནམ་མེད་ས་མེད་ཁག་ཆེ་བའི་གི་གནད་དོན་རེ་ཡོད་ན་མ་གཏོགས་དེ་མེན་པ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་མགར་ས་དང་སྤུ་ན་ཁ་གི་གཞུང་ལམ་བདའ་སྟེ་གིས་སྦེ་ཏེ་རྒྱུན་འགྲུལ་འཐབ་ནི་འདི་དུམ་གྲ་ཅིག་འཛེམ་གནང་དགོཔ་འདུག་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་11ལྷག་པའི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་ས་བགོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ནི་ཨིན་མས། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བགོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལཱ་འབད་བསྟུན་གྲོས་འབད་ནི་ དེ་ལས་ཨ་ལུའི་རྩེད་སྟོན་འབད་ནི་དང་ཏེ་བ་དན་ནུབ་ལས་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲུལ་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རི་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུགས་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེས་འགྲོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ། ད་ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་ལས་རིམ་ཟེརཝ་ད་ལུ་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ར་ད་རེས་རྫོང་ཁ་གོང་འཕེལ་གྱི་གནས་སྟངས་དེ་ལས་རྫོང་ཁ་གོང་འཕེལ་གྱི་དར་ཁྱབ། དེ་ལས་རྫོང་ཁ་གོང་འཕེལ་གྱི་དོན་ལུ་ལག་ལེན་འདི་ཚུ་ག་དེ་སྦེ་ར་འགྱོ་དོ་ག་གི་གནས་སྟངས་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཐད་ཀར་དུ་འབྲེལ་བ་ཡོད་མི་ལྷན་ཁག་གཉིས་དང་ཏེ་སྒེར་སྡེ་གི་ནང་ལས་ངོ་ཚབ་ཅིག་ཞུ་སྟེ་གི་སྦེ་ཡོད་ཟེར། དང་པ་ར་ནཱ་ནང་སྲིད་ལྷན་ཁག་ནང་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་སྐད་ཡིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ལས་རིམ་འགོ་དཔོན་སློབ་དཔོན་ཚེ་རིང་དཔལ་འབྱོར་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་ང་བཅས་སྒེར་སྡེ་གི་ཁ་ཐུག་ལས་ཨིན་པ་ཅིན་ཨའི་བི་ཨེསི་གི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན། ནཱ་གསུམ་གྱིས་ད་རེས་དུས་ཚོད་བཏོན་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་འདྲས་ཟེར་ལགས། ནཱ་ནང་སྲིད་ལྷན་ཁག་ལས་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཀོད་ཁྱབ་གཙོ་འཛིན་ལས་སྦེ་ག་ཅི་ལོ་ལགས། སྐད་ཡིག་གཙོ་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མ་གཞི་རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཅིག་འབདཝ་ད་འབྲུག་པའི་མི་སེར་ག་ར་གི་འགན་ཁུར་ཨིན་པས་ཟེར། ལག་ལེན་འཐབ་གོང་འཕེལ་བཏང་དེ་ལས་དར་ཁྱབ་བཏང་ནི་འདི་ཨིན་རུང་ཐད་ཀར་དུ་འབྲེལ་བ་ཡོད་པའི་གི་ལྷན་ཁག་འདི་ཏེ་ནང་སྲིད་ལྷན་ཁག་འབད་འབདཝ་འདི་གིས་ཏེ་ནཱ་ལུ་ནང་སྲིད་ལྷན་ཁག་གི་སྐད་ཡིག་གོང་འཕེལ་གྱི་དོན་ལུ་ཆ་རྐྱེན་གཙོ་བོ་ཅིག་ག་ཅི་ཨིན་ན་ཟེར་ཆ་རྐྱེན་ངོ་མ་ར་ག་ཅི་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར་དང་པ་ར། ལགས་སོ་ལགས། ད་ད་རེས་རྫོང་ཁ་གི་སྐད་ཡིག་དང་འབྲེལ་བའི་གི་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་ཏེ་ད་ང་བཅས་ནཱ་ལུ་འབོ་འབད་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ང་བཅས་ཀྱི་རྫོང་ཁ་དང་འབྲེལ་བའི་གི་ནེམ་འབདཝ་ད་ལུ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མི་ནང་སྲིད་ལྷན་ཁག་གི་འོག་ལུ་དེ་གི་ཏེ་ཆ་རྐྱེན་ངོ་མ་འདི་ར་ག་ཅི་ཨིན་ན་ཟེར་སྨོ་ལགས། ཏེ་དེ་འདི་ཏེ་ད་ང་བཅས་ཀྱི་རྫོང་ཁ་གི་སྐད་ཡིག་དང་འབྲེལ་བའི་གི་ལཱ་འདི་ཏེ་གཙོ་བོ་འདི་ལུ་ར་བརྟེན་པས་ཞུ་ནི་ལགས། ཏེ་དེ་སྒང་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་ནམ་དུས་ལས་ར་ཏེ་ང་བཅས་ཀྱི་ཆ་རྐྱེན་ངོ་མ་འདི་ར་ཏེ་སྐད་ཡིག་དང་འབྲེལ་བའི་གི་ཨིན་ཞུ་ནི་ལགས། ཏེ་ད་ལྟོ་ཚུན་ཚོད་སྦེ་ར་འཕྲོ་མཐུད་དེ་སྦེ་ར་ཏེ་ཨ་ནེ་སྦེ་ར་འབད་དོ། ཏེ་ད་སྐད་ཡིག་དང་འབྲེལ་བའི་གི་ལཱ་ཟེརཝ་ད་ལུ་སྐད་ཡིག་གི་ཏེ་གནས་ཚད་དང་ལྡནམ་སྐད་ཡིག་འདི་ཏེ་ད་གནམ་མེད་ས་མེད་ཀྱི་ཡོདཔ་ཏིང་ཏི་ཅིག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་སྐད་ཡིག་འདི་དེ་གི་ཁ་སླབ་ནི་ལུ་ ལུ་ཏེ་ད་ཐོགས་ཆགས་མེདཔ་སྦེ་དགོཔ་འདི་ཏེ་སླབ་ཐངས་ཀྱི་ཁྱད་ཆོས་དང་ལྡནམ་སྦེ་དགོཔ་འདི་འདི་ཨིན་པས་པ་ལགས། ཏེ་དེ་བ་ཡང་ལྷག་པའི་འདི་ཏེ་ད་སྐད་ཡིག་གི་གནས་ཚད་ལུ་ཏེ་ད་ཡི་གུ་གི་སྡེབ་དང་སྦྱོར་བ་འདི་ཚུ་ཏེ་སྒྲིང་སྒྲིང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་སྒང་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་འབད་བའི་ནམ་དུས་ལས་ར་འགན་ཁུར་འདི་འཛིན་ཏེ་སྦེ་འོང་ནུག། ཏེ་ད་ལྟོ་ཚུན་ཚོད་འབད་རུང་ཡང་ང་བཅས་ཀྱིས་ཏེ་ད་རྫོང་ཁ་གི་ཡི་གུ་གི་སྡེབ་དང་སྦྱོར་བ་འདི་ཚུ་ཏེ་ད་གནས་ཚད་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ཏེ་གིས་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཏེ་རྫོང་ཁ་གི་ཡིག་འགྲུལ་གྱི་རིགས་ཨིན་ཏེ་འབད་ཟེར་ཞུ་རུང་ཏེ་འདི་ཚུ་ཏེ་ཧེ་མ་ལས་ར་ང་བཅས་ཀྱིས་ཀི་དེབ་ཁ་ལེ་ཤ་ར་བརྩམས་ཏེ་ཡོད་ལགས། ཏེ་བརྩམས་ཏེ་སྦེ་བཀྲམ་སྤེལ་འབད་དེ་འདུག། རྫོང་ཁ་གོང་འཕེལ་ལྷན་ཚོགས་ཀྱིས། འདི་ཚུ་ད་ལྟོ་ཡང་ང་བཅས་ཀྱིས་ཏེ་ད་དུས་དང་འཁྲིལ་ཏེ་གིས་སྦེ་ཏེ་ད་འཕྲི་སྣོན་འབད་དགོཔ་འདི་ཚུ་འབད། དེ་ལས་ཏེ་ཕྱི་ཨིང་ལིཤ་གི་ཡིག་འགྲུལ་ལམ་ལུགས་འདི་ཚུ་ལུ་གཞི་བཞག་སྟེ་གིས་སྦེ་ང་བཅས་ར་ནང་ན་ལུ་ཡང་ག་དེ་སྦེ་དགོ་པས་ག། ཏེ་འདི་ཚུ་གི་ཏེ་ད་གནས་སྐབས་སུ་ཚུར་ལེན་ཏེ་གིས་སྦེ་ཏེ་ད་བསྒྱུར་བཅོས་འབད་ར་ད་རེས་འབད་ར་ཏེ་འབད་དེ་གིས་སྦེ་བཀྲམ་སྤེལ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ལུ་འབད་ར། དེ་ལས་ཡི་གུ་གི་སྡེབ་སྦྱོར་བཟུམ་ཅིག་ཨིན་པ་ཅིན་ཏེ་ད་ག་ཅི་ཨིན་ན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་གཞི་བཙུགས་འབད་བའི་ནམ་དུས་ལས་ར་ལཱ་འདི་འབད་འོང་ནུག། ད་ལྟོ་མ་རྫོགསཔ་འདྲས་ཟེར་བའི་གི་ཐུགས་ཚོར་བཞེས་ནི་མེད་པ་ལགས། ཏེ་ད་འདི་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་ག་ཏེ་ར་འབད་དེ་འབད་ཟེར་ཞུ་རུང་ཡང་ཚིག་མཛོད་ཀྱི་རིགས་དང་བརྡ་སྦྱོར་གྱི་རིགས་འདི་ཚུ་ལུ་ལཱ་ལུ་རྫོགས་ནི་ཟེར་མེད་ཟེར་མས་པ་ལགས། ཏེ་ད་ཚིག་མཛོད་འདི་ད་རེས་འདི་དུས་ཅི་གི་ལོ་འདི་ནང་ལུ་ཅིག་དཔེ་སྐྲུན་འབད་དེ་སྦེ་བཏང་ནུག། སང་ཕོད་ལས་འདི་དོ་རུང་འདི་དུས་མཐུན་བཟོ་ཡི་ར་མིང་ཚིག་གསརཔ་འོང་མི་འདི་ཚུ་འདི་ནང་བཙུགས་ཅི་ར་ཧེ་མ་ལས་འཛོལ་བ་ནོར་བ་ཞུགས་མི་འདི་ཚུ་བཅོ་ཁ་རྐྱབ་ཅི་ར་ཨ་ནི་སྦེ་འབད་དགོ་པའི་གི་རང་བཞིན་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ཀྱིས་འདི་ད་རྫོང་ཁ་ཨིང་ལིཤ་ཚིག་མཛོད་ལོ་ཨིང་ལིཤ་རྫོང་ཁ་གི་ཚིག་མཛོད་ལོ་ཟེར་མི་འདི་ཚུ་ཧེ་མ་ལས་ར་དཔེ་སྐྲུན་འབད་དེ་ཡོད་མི་འདི་ཚུ་ལོག་སྟེ་ར་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་དུས་མཐུན་བཟོ་དགོཔ་འདི་ཚུ་བཟོ། མིང་ཚིག་ཁ་སྐོང་བཀལ་དགོཔ་འདི་ཚུ་བཀལ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། དེ་ལས་རྫོང་ཁ་གི་ཚིག་མཛོད་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་སྔོན་མ་ལས་ར་ཡོད། ཨིན་དེ་འབད་ཟེར་ད་རེས་ད་ལྟོ་ཡང་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ག་ཅི་འབད་དོ་ཟེར་བ་ཅིན་རྩ་ཚིག་གི་ཁས་བླངས་འདི་ཚུ་མ་འདྲཝ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་སྔོན་མ་གི་ཚིག་མཛོད་འདི་ཚུ་དང་ད་རེས་ཀྱི་ཚིག་མཛོད་ལུ་འབད་བ་ཅིན་ཁྱད་པར་ག་དེ་སྦེ་འདུག་ག། ཏེ་ཚིག་མཛོད་ལུ་ལྟཝ་ཙམ་ཅིག་གིས་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཚིག་མཛོད་འདི་བཟུམ་ཅིག་ལུ་ཆ་བཞག་རུང་ཡང་ང་བཅས་ཀྱི་སྤྱིར་བཏང་ཕྱིའི་རྒྱལ་ཁབ་ཀྱི་རུང་ཨིང་ལིཤ་གི་ཚིག་མཛོད་འདི་ཚུ་ག་དེ་སྦེ་འདུག་ག་སྨོ་ལགས། ཧེ་མ་གི་ཚིག་མཛོད་ཚུ་དེ་སྦེ་མིན་འདུག་པ་ལགས། ང་བཅས་ཀྱི་རྫོང་ཁ་གི་ཚིག་མཛོད་ཏེ་མིང་འབད་ས་རྫོང་ཁ་གི་ཚིག་མཛོད་ཟེརཝ་མས། ཚིག་མཛོད་འདི་ནང་ལུ་ཏེ་རྩ་ཚིག་གི་གོ་དོན་འགྲེལ་བཤད་འདི་ཚུ་ཡང་ཏེ་ད་གནམ་མེད་ས་མེད་ཧིང་སངས་ས་ཅིག་ག་ནི་ཡང་མེད་པས། ཏེ་རྩ་ཚིག་འདི་ཚུ་ཡང་མང་ཆེ་བ་ཅིག་ཏེ་རྫོང་ཁ་གི་ཚིག་མཛོད་ཟེར་བའི་ཆོས་སྐད་ཀྱི་མིང་ཚིག་འདི་ཚུ་ཚུད་པས། ཚུད་ཚུདཔ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་ད་ཕྱི་གསལ་ནང་གསལ་བཏང་སྟེ་གིས་སྦེ་ཏེ་ད་ང་བཅས་ར་རྫོང་ཁ་ནང་ཡོད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ར་བཙུགས། རྫོང་ཁ་ནང་མ་པ་ལས་མེད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆོས་སྐད་འདི་ར་བཞག་སྦེ་ཏེ་ཨ་ནི་བཟུམ་གྱི་ལཱ་འདི་ཚུ་འབད་དོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཚིག་མཛོད་འདི་ཚུ་ད་རེས་ནངས་པ་གི་ཚིག་མཛོད་འདི་ཚུ་ལུ་ཏེ་ད་ཡོངས་འབྲེལ་འཆར་སྒོ་ནང་ལས་ཕར་གཟིགས་ཚུགས། ད་ནཱ་ལུ་གཟིགས་པ་ཅིན་མཁྱེན། ཏེ་ལ་ལུ་ཅིག་གིས་ཏེ་ད་ལག་ལེན་འཐབ་དོ་འོང་། ཏེ་ཁས་བླངས་འདི་ཚུ་ཧེ་མ་དང་ཕྱད་པ་ཅིན་མ་འདྲཝ་སྦེ་ར་ཡོད་ཟེར་ཞུ་ནི་ལགས། ཐ་ན་ཏེ་ཁ་ལས་སླབ་པའི་གི་བརྗོད་སྒྲ་ལས་འགོ་བཙུགས་ཏེ་སྦེ་རྩ་ཚིག་རེ་རེ་བཞིན་གྱི་བརྗོད་སྒྲ་ག་དེ་སྦེ་སྟོན་དགོ་མི་དང་ཨ་ནི་བཟུམ་འདི་ཚུ་བཙུགས་ཏེ་གིས་སྦེ་ཏེ་མིང་ཚིག་གི་ཐ་སྙད་འདི་ཚུ་ཡར་དྲག་བཏང་ནི་ལུ་དམིགས་པ་གཏད་དེ་ད་རེས་ལགས་སོ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། ལགས་སོ་ལགས་སོ། སྐད་ཡིག་འདི་གནས་ཚད་དང་མཐུནམ་སྦེ་བཟོ་དོ་ཟེར། དུས་མཐུན་འབད་བའི་ཤུལ་ལ་ལུ་ལེགས་བཅོས་འབད་དེ་གིས་སྦེ་ད་རེས་དུས་ཚོད་དང་བསྟུན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་བཅུད་དེ་ཨ་ནི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡང་ཨ་ནི་ར་ཞུ་ནི་ཨིན་ལགས། རྫོང་ཁ་གོང་འཕེལ་ལས་ཁུངས་ཀྱིས་མ་གནང་བའི་གི་ཕྱག་འགན་མ་འདྲཝ་ཅིག་ཤེས་རིག་ལྷན་ཁག་གིས་ག་ཅི་བཞེས་དོ་ག་ཟེར་རྫོང་ཁ་གོང་འཕེལ་གྱི་དོན་ལུ། ལགས་ལགས། ད་དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཕྲང་སྟེ་ར་སློབ་དཔོན་ཕུན་ཚོགས་ཁྱོད་ར་གིས་ལན་སྦེ་ཞུ་བ་ཅིན་མ་གཞི་གི་ད་ང་བཅས་རའི་རྒྱལ་ཁབ་ནང་ལུ་རོགས་རྫོང་ཁ་གོང་འཕེལ་ལས་ཚན་ཟེར་སྔོན་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཨིན་པས། ཏེ་ཁོང་ར་རོགས་བརྡ་བྱང་ཅིག་འབག་སྟེ་གིས་སྦེ་ཕྱག་ལཱ་གནང་མི་ཏེ་རྒྱལ་ཡོངས་ནང་རྫོང་ཁ་གི་ཕྱག་ལཱ་ངོ་མ་སྦེ་མཛད་མི་ཅིག་འབདཝ་ལས་བརྟེན་ཏེ་ང་བཅས་ཤེས་རིག་ནང་ལུ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་རྫོང་ཁ་གི་ཐད་དུ་ལྷོདཔ་ད་ཏེ་རྫོང་ཁ་གོང་འཕེལ་ལྷན་ཚོགས་ད་ད་རེས་འབད་བ་ཅིན་རྫོང་ཁ་གོང་འཕེལ་ལས་ཁུངས་ཨིན་པས། ཏེ་ཨ་ནི་ནང་གི་ཡིག་ཆ་ཐོན་མི་ཚུ་དང་འཁྲིལ་ཏེ་སྦེ་ར་ང་བཅས་ཀྱི་སློབ་གྲྭ་ནང་ལས་ཕར་དེ་ལས་འགལ་བ་མེདཔ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གཙོ་འཛིན་གྱི་ཧོངས་ལས་ཞུ་དེ་ཏེ་ཚིག་མཛོད་རྣམ་པ་སྣ་ཚོགས་སྦེ་བཟོ་དོ་ཟེར། ད་ཨ་ནི་བཟོ་མི་ཚུ་ལག་ལེན་ག་ཏེ་འཐབ་དོ་ཟེར་བ་ཅིན་ང་བཅས་ཀྱི་ཤེས་རིག་གི་སློབ་གྲྭ་ཚུ་ནང་ལུ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཕར་ལས་ཚིག་མཛོད་བཟོ་བ་ལྷག་ཆད་རྒྱུ་མིན་འདུག། དེ་ཏེ་ལག་ལེན་འཐབ་མི་དགོ་པས་ལགས། ཏེ་ལག་ལེན་འཐབ་མི་དེ་མ་གཞི་གི་དེ་ད་ཅི་འགོ་བཙུགསཔ་ད་ཁྱོད་ར་གིས་གསུང་དོ་བཟུམ་སྦེ་ཨིན། རྒྱལ་ཁབ་ནང་མི་སེར་ག་ར་ལུ་ཕོག་པའི་གི་འགན་ཁུར་རྫོང་ཁ་འདི་ཨིན་པས། བདག་འཛིན་འཐབ་ནི་འདི་དང་ལག་ལེན་འཐབ་ནི་འདི་ཨིན་མི་ནང་ལས་ ད་ལྟོ་གི་སློབ་ཕྲུག་མ་འོངས་པའི་གི་མི་སེར་ཚུ་ང་བཅས་ཤེས་རིག་གི་སློབ་གྲྭ་ཚུ་ནང་ཡོད་པ་ལས་བརྟེན་ཏེ་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱིས་བཟོ་མི་གི་ཡིག་ཆ་ཚུ་ཆ་མཉམ་ལག་ལེན་འདི་ང་བཅས་ཀྱིས་སློབ་གྲྭ་ནང་ལས་ཕར་འཐབ་དོ་ཟེར་ཞུ་ནི། དེ་ལས་ཅིག་ད་ཁོང་གིས་མ་འབད་མི་ང་བཅས་ཀྱིས་ཐེབས་ཅིག་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་གྱི་སྤྱིར་བཏང་ཆོས་ཚན་གྱི་སྲིད་བྱུས་ནང་ལུ་ཏེ་ད་རྫོང་ཁ་གི་ཆོས་ཚན་འདི་རྫོང་ཁ་འདི་ཆོས་ཚན་གཙོ་བོ་ཅིག་སྦེ་བཙུགས་ཞིནམ་ལས་གལ་སྲིད་ཀྱི་ཨ་ལུ་འདི་རྫོང་ཁ་གི་ཆོས་ཚན་ནང་ལུ་མཐར་མ་འཁྱོལཝ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་མཐར་མ་འཁྱོལ་བའི་གྲངས་སུ་ཚུད་དེ་ཚུད་དགོ་མི་འདི་རྫོང་ཁ་ལུ་རྒྱབ་སྐྱོར་འབད་རྫོང་ཁ་ལུ་ག་ཅི་ལོ་ང་བཅས་ཀྱི་ཧོངས་ཏོ་ལས་ངོས་ལེན་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་དེ་སྦེ་ར་འགྱོ་དོ། ཏེ་ད་ཨ་ལུ་འདི་གིས་རྫོང་ཁ་རྩ་མ་འགེངསམ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཆོས་ཚན་ཅིག་ལས་བརྟེན་ཏེ་གིས་སྦེ་ཁོ་སློབ་རིམ་གྱི་གནས་རིམ་འདི་ཡར་ད་འཛེགས་མ་ཚུགས་པའི་གི་ཉེན་ཁ་འདུག་པ་ལགས། ད་ཨ་ནི་ཚུ་ང་བཅས་ཀྱི་སྲིད་བྱུས་ནང་ལུ་ཐེབས་སྦེ་ལགས་ཨ་ནི་ཚུ་འབད་དོ་ལགས། དེ་ལས་གཉིས་ཟེརཝ་ད་ད་ང་བཅས་རྫོང་ཁ་འདི་སྔོན་མ་འབད་བ་ཅིན་ད་ཁྱོད་ར་གིས་མཁྱེན་ས་ཨིན། ང་བཅས་ཀྱི་སློབ་གྲྭ་ཁག་ལས་ཕར་རྫོང་ཁ་འདི་གལ་ཆེ་བ་ལས་བརྟེན་ཏེ་དེ་སྟོན་མི་འདི་ང་ཨིན་སྦེ་ལྕོགས་གྲུབ་ཡོད་མི་རིག་གཞུང་གི་གནམ་མེད་ས་མེད་ཞིབ་འཇམ་ཚུད་མི་འདི་ག་ཏེ་ལས་ཐོན་ཏེ་སྡོད་ཡི་ཟེར་བ་ཅིན་དེ་སྒང་སེམས་རྟོགས་ཁ་གི་སློབ་གྲྭ་འདི་ནང་ལས་ཐོན་སྡོད་ནུག་ལགས། ད་སྐབས་ཐེངས་ཅིག་ལས་སེམས་རྟོགས་ཁ་གི་སློབ་གྲྭ་འདི་སྒོ་བསྡམ་ད་པ་ལས་བརྟེན་ཏེ་ད་ང་བཅས་ལྷན་ཁག་གི་ཧོངས་ཏོ་ལས་ད་ལཱ་ཐེབས་ཅིག་ཆ་རྐྱེན་ཐེབས་ཅིག་ག་ཅི་འབད་དེ་གི་ཡོད་ཟེར་བ་ཅིན་ད་སྔོན་མ་སེམས་རྟོགས་ཁ་གི་སློབ་གྲྭ་འདི་བཟུམ་སྦེ་ད་རེས་ཨ་ནི་བཟུམ་གྱི་སློབ་ཕྲུག་ཐོན་ཚུགས་ནི་གི་དོན་ལུ་ང་བཅས་ཕར་ཀྲོང་གསར་སྟག་རྩེ་གི་སློབ་གྲྭ་ཆེ་བ་འདི་ད་2012དེ་ཅིག་ལས་ཚུར་ར་ད་ཨ་ནཱ་ལུ་རིག་གཞུང་གི་སློབ་གྲྭ་ཅིག་ལུ་བསྒྱུར་ཏེ་གི་སྦེ་ད་ཕི་ནཱ་ལུ་སློབ་རིམ་དགུ་པ་10པ་11་12འདི་སྔོན་མ་སེམས་རྟོགས་ཁ་ག་ཨིན་མི་གི་ཆོས་ཚན་ལྷབ་ནི་ཡོདཔ་བཟོ། ད་ཨ་ནཱ་ལས་ཐོན་མི་ཚུ་གིས་དེ་ལས་མཐོ་རིམ་སློབ་གྲྭ་ནང་ལུ་རིག་གཞུང་གི་ཆོས་ཚན་ཚུ་མུ་མཐུད་དེ་གི་ལྷབ་པའི་སྒང་ལས་ཏེ་རྫོང་ཁ་ལུ་རྒྱབ་སྐྱོར་འབད་ཚུགས་པའི་གི་ལཱ་ཐེབས་ཨ་ནི་བཟུམ་ཚུ་འབད་དོ་ཟེར་ཏེ་ད་ལྟོ་དཔེ་ར་བཏང་མི་ཅིག་ཨ་ནི་ལགས་སོ་ལགས་སོ། རྫོང་ཁ་གོང་འཕེལ་གྱི་ཁ་ཐུག་ལས་གོང་འཕེལ་དང་རྒྱུན་སྐྱོང་གི་ཕྱག་ལཱ་མ་བཏུབ་བཏུབ་སྦེ་གནང་མི་ཚུ་དར་ཁྱབ་དང་ལག་ལེན་འདི་ཨིན་པ་ཅིན་ཤེས་རིག་གི་ཁ་ཐུག་ལས་ཕྱག་ཞུ་དོ་ལྷན་ཐབས་འབད་དོ་ཟེར་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ནཱ་སྒེར་སྡེ་གི་ཁ་ཐུག་ལས་ན་ཧིང་ར་འབད་རུང་ང་ར་གིས་ནཱ་འབོ་འགོ་བཙུགསཔ་ད་ལུ་ཚར་གཅིག་དེ་ལས་བར་ན་ཀོམ་ཅིག་ཁར་ལུ་ལས་རིམ་ཚར་གཅིག་འགོ་འདྲེན་འཐབ་འབདཝ་ད་ཏེ་ཞུ་བཏུབ་མ་བཏུབ་སྦེ་ལེ་ཤ་ཞུ་དགོཔ་ཐོན་སོ་ཡི། སྐྱོན་བརྗོད་ཡང་ལེ་ཤ་ཐོན་སོ་ཡི་ཟེར། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་གིས་ཨ་ནེ་སྦེ་བལྟཝ་ད་ལུ་མཐོང་སྣང་ནང་ལུ་ཏེ་དར་ཁྱབ་དང་ལག་ལེན་འདི་ཚུ་གཅིག་དང་མ་འདྲཝ་ཅིག་སྦེ་འགྱོ་ས་མཇལ་འབདཝ་ད་ལུ་ཨེ་ཌུ་ཀེར་གྱི་ཁ་ཐུག་ལས་ཕན་ཐོགས་ཅིག་ག་ཅི་ར་བྱུང་དོ་ག་ཟེར། ཏེ་ང་བཅས་ཨ་ནེམ་ཅིག་བྱུང་ནུག་ཟེར་མི་འདི་ང་བཅས་ཞུ་ནི་མེད་ལགས། ཨ་ནེམ་ཅིག་ག་དེ་སྦེ་བྱུང་ཡི་ག་ག་ཏེ་ལས་ཕར་འགྱོ་དོ་ག་ལག་ལེན་དང་དར་ཁྱབ་ཚུ་ཕན་ཐོགས་ག་དེ་སྦེ་བྱུང་དོ་ག་འདི་ང་ནཱ་ལུ་ཞུ་དགོ་འདྲས་ཟེར། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ལྷག་པར་དུ་ལས་ཕུན་ཚོགས་ཁྱོད་ར་ལུ་ཏེ་ད་རིས་ནཱ་རྒྱསཔ་སྦེ་འབོ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁ་གསལ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་སློབ་དཔོན་གཉིས་བཟུམ་སྦེ་ང་རྫོང་ཁ་གི་མཁས་མཆོག་མེན་ལགས། ལགས། ཏེ་ད་ང་ར་འདི་ད་འཕྲུལ་རིག་གི་སྤེལ་ཁང་ཅིག་ད་ལས་སྡེ་ཨའི་བེསི་ཟེར་མི་ད་ང་བཅས་ར་འཕྲུལ་རིག་སྨོ་ལགས་ཊེཀ་ནོ་ལོ་ཇི་གི་ད་ལས་སྡེ་ཅིག་འབདཝ་ལས་འདི་གི་ནང་ལུ་ད་ང་བཅས་ཀྱི་ལས་འགུལ་ཅིག་ཨེ་ཌུ་ཀེར་ཟེར་རྫོང་ཁ་འདི་ལྷབ་ཐངས་ཀྱི་ད་རིམ་ལུགས་ཅིག་ང་བཅས་ཀྱིས་བཟོ་སྦེ་ཡོད་མི་འདི་ཏེ་ད་ལྟོ་ང་བཅས་ཡར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་ད་མཉམ་འབྲེལ་འབད་སྦེ་ལཱ་འབད་བའི་སྒང་ཡོད། ཏེ་ཨ་ནི་སྦེ་འབད་ནི་འདི་གིས་ད་རེས་ང་ར་ད་མང་ཤོས་ཅིག་ད་ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་རྫོང་ཁ་འདི་ད་དར་ཁྱབ་བཏང་ནི་ལུ་ག་དེ་སྦེ་འབད་དོ་ག་ཟེར་བའི་གི་ད་ཨ་ནི་གི་ད་ང་ར་གི་ཁ་ཐུག་ལས་ད་ནཱ་ལུ་གོ་བརྡ་ཅིག་སྤེལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ཏེ་ད་ང་བཅས་ཀྱི་ཨེ་ཌུ་ཀེར་སི་ཀིལ་གྱི་སྨོ་ལགས། ད་རིམ་ལུགས་འདི་གིས་ག་དེ་སྦེ་ཕན་ཐོགས་དོ་ཟེར་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། ཏེ་ད་ང་བཅས་རའི་གི་སློབ་ཕྲུག་ཚུ་གིས་ཕམ་ཚུ་གིས་སློབ་དཔོན་ཚུ་གིས་ཏེ་ཨ་ནི་བཟུམ་སྦེ་ང་བཅས་ད་གནས་ཚུལ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཡང་དེ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ང་བཅས་ར་གི་རྒྱལ་ཁབ་ནང་ལས་རིམ་ལུགས་ཨ་ནི་བཟུམ་ཅིག་ག་གིས་ཡང་ད་བཟོ་ནི་གི་དཔའ་ཡང་མ་རྐྱབ་མས། ཏེ་བཟོ་ཡང་མ་ཚུགས་པས་ཟེར་ད་ཐད་ཀར་དུ་སྦེ་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་རིམ་ལུགས་བཟོ་སྦེ་འབདཝ་ད་ལུ་ད་རེས་ནངས་པ་ན་གཞོན་ཚུ་གིས་ད་རྫོང་ཁ་འདི་ལྷབ་སྦྱང་འབད་སའི་གི་ས་གོ་ཅིག་སྦེ་ལགས། དེ་ལས་ད་སྲུང་འབད་བ་ཅིན་འདི་ནང་ལུ་སྲུང་མ་ཧེ་བཟུམ་ཅིག་ང་བཅས་ཀྱིས་བཙུགས་ཏེ་ཡོད་ལགས། སྲུང་འབད་རུང་འདི་ནང་ལས་སྦེ་ཨ་ལུ་ཚུ་གིས་ད་ན་གཞོན་ཚུ་གིས་ན་ཆུང་ཚུ་གིས་སྲུང་ལྷམ་པ་འདྲཝ་མ་འདྲཝ་ཚུ་ག་ར་འདི་ནང་བལྟ་ཚུགས་པས་ལགས། རྩེདམོ་འབད་བ་ཅིན་འདི་རྫོང་ཁ་ཀ་ཁ་ག་ང་ལས་འགོ་བཟུང་སྟེ་སྦེ་འདི་ནང་ལུ་ལྷབ་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཡུ་ཊུབ་ཟེར་ལགས་ང་བཅས་ཀྱི་མི་སྡེ་བརྡ་བརྒྱུད། ཏེ་ཨ་ནི་འདི་ཚུ་ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ ད་ཨིང་སྐད་འདི་དར་ཁྱབ་འགྱོ་མི་འདི་གཅིག་ཡུ་ཊུབ་ལས་བརྟེན་ཏེ་མས་པ་ལགས། ད་རྫོང་ཁ་འདི་དར་ཁྱབ་འགྱོ་དགོ་པ་ཅིན་ཨེ་ཌུ་ཀེར་འདི་ལག་ལེན་འཐབ་པས་ལགས། ཏེ་ཨེ་ཌུ་ཀེར་གྱིས་ཏེ་རྫོང་ཁ་འདི་དར་ཁྱབ་བཏང་ཚུགས་ར་ཚུགས་ཟེར། ཏེ་ད་ལྟོ་ང་བཅས་ར་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ཨེ་ཌུ་ཀེར་ལས་བརྟེན་ཏེ་སྦེ་ན་གཞོན་མང་ཤོས་ཅིག་གིས་ཏེ་རྫོང་ཁ་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ད་ཆོས་རྒྱུགས་ནང་ལས་ཕར་ཆོས་རྒྱུགས་འདི་ཚུ་ལེགས་ཤོམ་སྦེ་བཀལ་བའི་གི་ད་གནས་ཚད་གོ་ཡི་ལགས། ཏེ་ད་རེས་འབད་བ་ཅིན་ཏེ་ན་ཧིང་ང་བཅས་ར་རྒྱལ་ཡོངས་ཀྱི་ད་ང་བཅས་ར་སློབ་རིམ་དྲུག་པ་གི་ཨང་དང་པ་འདི་ཏེ་ཨེ་ཌུ་ཀེར་ལག་ལེན་འཐབ་སྟེ་སྦེ་ཏེ་ཨང་དང་པ་འདི་ཨིན་ཟེར། ཨ་ནི་གི་གནས་ཚད་ཅིག་ང་བཅས་ར་ཡང་སྦེ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར། ཏེ་ང་བཅས་ར་ཡང་གནམ་མེད་ས་མེད་སེམས་དཔའ་ཉམས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨེ་ཌུ་ཀེར་ཅིག་འགོ་བཙུགས་འབདཝ་ད་ལུ་མཉམ་འབྲེལ་འདི་ད་ཁ་ཐུག་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གནངམ་ཨིན་པས་ཟེར། ད་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ཨེ་ཌུ་ཀེར་གྱི་ཟེར་མི་གི་འདི་ཏེ་རྫོང་ཁ་གོང་འཕེལ་ལུ་ཕན་པས་ཟེར། རྫོང་ཁ་དར་ཁྱབ་ལུ་ཕན་པས་ཟེར། ལག་ལེན་དང་རྒྱུན་སྐྱོང་འཐབ་ནི་ལུ་ཕན་པས་ཟེར་གྱི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཅི་ག་ཟེར། ད་མཉམ་འབྲེལ་འབད་དེ་གིས་སྦེ་དུས་ད་རེས་ལྟོ་བ་ལོ་ཡང་ལྷགཔ་མས་ཟེར་ལགས། ཨོ་ལགས་སོ་ལགས། ཏེ་འདི་ཨ་ནི་ང་བཅས་ཨེ་ཌུ་ཀེར་དང་གཅིག་ཁར་མཉམ་འབྲེལ་འབད་ནི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་ད་ལས་ཁུངས་ཀྱི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་རྫོང་ཁ་གོང་འཕེལ་སྡེ་ཚན་གྱི་ལོ་ལྔ་གི་འཆར་གཞི་ནང་ར་ཚུད་དེ་ཡོད་པས་ལགས། ཏེ་གློག་རིག་གི་ཐོག་ལས་ཡོངས་འབྲེལ་ཐོག་ལས་ཏེ་མཐུན་རྐྱེན་འདི་ཚུ་ག་དེ་མང་མང་བཟོ་ནི་གི་ཏེ་འདི་ལུ་མ་དངུལ་ཅིག་ར་ལོགས་སུ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡོངས་འབྲེལ་ཐོག་གི་གློག་ཐོག་སློབ་སྦྱོང་འདི་ཚུ་བཟོ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ར་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འཆར་གཞི་ནང་འབད་ས་ཚུད་ད་སྦེ་ཏེ་ང་བཅས་ཀྱིས་འཆར་གཞི་དང་འཁྲིལ་ཏེ་སྦེ་ལཱ་འདི་འབད་ནི་འབད་བའི་སྒང་ལས་ཏེ་རྩ་ལས་ར་སྤྲོ་བ་ཆེ་ཏོག་ཏོ་ཅིག་ཏེ་ང་བཅས་ཀྱིས་བཟོ་མ་ཚུགས་ཟེར་ཞུ་ནི་ལགས། ཏེ་བཟོ་མ་ཚུགས་མེན་པར་ང་བཅས་ད་ཟླཝ་དག་པ་ཅིག་ཟེར་ལགས། ཏེ་བཟོ་ནི་གི་ཐབས་ཤེས་གནས་སྐབས་གཅིག་གིས་གཅིག་བསམ་འཆར་བརྗེ་སོར་འབད་དེ་བཟོ་ནི་གི་རྩ་འགེངས་ཏེ་གིས་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་ཏེ་དེ་བཟུམ་གྱི་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ད་འགུལ་བརྙན་གྱི་རིགས་འདི་བཟོ་ནི་ལུ་ཁྱད་ཆོས་དགོ་པས་པ་ལགས། ཏེ་འདི་ང་བཅས་ཀྱི་སྡེ་ཚན་ལས་ཁུངས་ནང་མེད་ལགས། དེ་ལས་ང་བཅས་ལུ་འདི་ཡོདཔ་འདི་ག་ཅི་སྨོ་ཟེར་བ་ཅིན་སྐད་ཡིག་གི་བརྡ་སྦྱོར་གྱི་རྣམ་གཞག་འདི་ཚུ་སྒྲིང་སྒྲི་སྦེ་བཟོ་ནི་འདི་སྤུས་ཚད་ནོར་བ་འཁྲུལ་བ་མེདཔ་སྦེ་བཟོ་ནི་འདི་ང་བཅས་ཀྱི་ནང་ལུ་ལྕོགས་གྲུབ་འདི་ཨ་ནི་འདི་ཡོད་པ་ལགས། ཏེ་དེ་འབདཝ་ད་ལུ་ཕར་ལུ་ཨ་ལུ་འདི་ཚུ་ལུ་ན་གཞོན་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་མཐུན་རྐྱེན་འདི་ཚུ་གནམ་མེད་ས་མེད་འདི་འགུལ་བརྙན་འདི་ཚུ་ཏེ་འདྲཝ་མ་འདྲཝ་སྦེ་ཏེ་སྤྲོ་བ་ཆེ་ཏོག་ཏོ་སྔོན་མ་ལས་ཡོད་པའི་གི་མེན་པར་འབད་ཞིནམ་ད་ད་རེས་ཏེ་ཨ་ནི་སྦེ་བཟོ་དགོཔ་འདི་ཁག་ཆེ་ལགས། ཏེ་མ་པ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་འདི་ཚུ་ཡང་ང་བཅས་ར་གིས་བཟོཝ་མེན། ཏེ་ང་བཅས་ཀྱི་སྒེར་གྱི་ལས་སྡེ་འདི་ཚུ་ལུ་སྤྲོད་དེ་གིས་སྦེ་ར་བཟོཝ་ཨིན། ཏེ་དེ་འབདཝ་ད་ཏེ་ལོག་ང་བཅས་ཀྱིས་འཆར་གཞི་བརྩམས་ཏེ་ལཱ་འདི་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གོ་ཡི་ལགས། ཏེ་ཨེ་ཌུ་ཀེར་གྱིས་ཏེ་མར་ལུ་ཏེ་ཨ་ནི་སྦེ་བཟོ་དོ་ཡོད་པའི་གི་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་འགྱོ་སྦེ་བལྟ་བའི་སྒང་ལས་ང་བཅས་ཀྱི་འཆར་གཞི་ནང་ཡོད་པའི་གི་ལས་སྣ་ག་ར་ཁོང་གིས་སྦེ་ད་ཨ་ནི་སྦེ་བཟོ་ས་མཐོང་ཡི་ཟེར་ཞུ་ནི་ལགས། ཏེ་དེ་གིས་འབད་ཞིནམ་ད་ལས་ཡ་ཏེ་ང་བཅས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་དེ་ནང་ལུ་ང་བཅས་ཀྱིས་སྐྱོན་ག་ཅི་མཐོངམ་ཟེར་བ་ཅིན་ཁ་ལས་སླབ་པའི་གི་ངག་ཐོག་གི་བརྗོད་སྒྲ་འདི་ཚུ་ཡིག་ཐོག་ལུ་ཡོད་པའི་གི་གསུང་དང་གཏམ་འདི་གཙང་མོ་ག་ཅི་ར་ཨིན་ཏེ་འབད་ཞིནམ་འདི་ནང་ལུ་བཀོད་དེ་ཡོད་པའི་གི་ཡི་གུ་སྡེབ་སྦྱོར་འདི་ཚུ་ང་བཅས་ཀྱིས་འཛོལ་བ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་དང་གཅིག་ཁར་མཉམ་འབྲེལ་འབད་ད་པ་ཅིན་ཏེ་ང་བཅས་ཀྱི་འགན་ཁུར་འདི་ག་ཅི་འབག་ནི་སྨོ། ཨ་ནི་བཟུམ་ནོར་བཅོས་འབད་ནི་འདི་ཞུན་དག་འབད་ནི་འདི་ང་བཅས་ཀྱིས་འབད། སྐད་ཡིག་གི་ཐོག་ལས་ལགས། དེ་ལས་གཞན་རིག་རྩལ་མཁས་རིག་དང་འབྲེལ་བའི་གི་ཏེ་མི་ག་དེམ་ཅིག་ཁོང་ར་ནང་འདུག་ལགས་བཟོ་མི། ཏེ་འདི་ཁོང་གིས་སྦེ་འབད་ད་པ་ཅིན་རྒྱལ་ཡོངས་ལུ་ཕན་པའི་གི་ཏེ་མཐུན་རྐྱེན་གློག་ཐོག་གི་སློབ་སྦྱོང་གི་མཐུན་རྐྱེན་ལེགས་ཤོམ་ཅིག་ར་ནི་འོང་ནི་མས་མནོ་སྟེ་གིས་སྦེ་ཏེ་དེ་ལས་ང་བཅས་ཁོང་དང་གཅིག་ཁར་མཉམ་འབྲེལ་འབད་ནི་གི་བསྟུན་གྲོས་འབད་སྦེ་ཏེ་འགོ་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མཉམ་འབྲེལ་འདི་ག་དེ་སྦེ་འགོ་བཙུགས་ཡི་ག། ཨེ་ཌུ་ཀེར་ལུ་འཕྲུལ་རིག་གི་ཁྱད་ཆོས་ག་དེ་སྦེ་འདུག་ག། ལྕོགས་གྲུབ་ག་དེ་སྦེ་འདུག་ག། མ་བཏུབ་བཏུབ་སྦེ་གསལ་གསུངས་ཏེ་ཟེར། ནང་དོན་གྱི་ཐད་ཁར་ལྷོད་པ་ཅིན་སྐྱོན་དུམ་གྲ་རེ་ཐོན་མི་འབད་རུང་བཅོ་ཁ་འདི་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་གནང་དོ་འོང་ནི་མས། ལོགས་གཅིག་ཁ་ལས་ནང་དོན་གྱི་ཁྱད་ཆོས་ཀྱི་ངོས་ལེན་དང་ཡིད་ཆེས་འདུག་ལགས། ལོགས་གཅིག་ཁ་ལས་འཕྲུལ་རིག་གི་ལྕོགས་གྲུབ་དང་མཁས་རིག་བཏོན་ཏེ་གིས་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་འབདཝ་ད་ད་ལྷན་ཁག་གི་ཁ་ཐུག་ལས་ཟེར་ཡང་མེན་ལགས། སློབ་དཔོན་ཁྱོད་ར་སློབ་དཔོན་སྲིད་དཔོན་ཁྱོད་ར་ཧེ་མ་ལས་རྫོང་ཁ་ནང་ལུ་གནམ་མེད་ས་མེད་ཤ་ཞེན་བསྐྱེད་དེ་གིས་སྦེ་མི་ཚེ་གཅིག་གི་རིང་ལུ་རྫོང་ཁ་དང་འབྲེལ་བ་ཡོད་པའི་ཕྱག་ཞུ་མི་གི་མི་ངོམ་ཅིག་འབདཝ་ད་ད་རེས་མཉམ་འབྲེལ་གྱི་ཐོག་ལས་གྲུབ་འབྲས་ཨ་ནི་བཟུམ་ཐོན་ཏེ་ང་བཅས་ར་གིས་ལྟ་ནི་ཐོབ། ཨ་ལུ་ཚུ་གིས་ལག་ལེན་འཐབ་འབདཝ་ད་ལུ་ཤེས་རིག་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་ཚུགསཔ་ཅིག་བྱུང་པ་ཅིན་དེ་གིས་ཕན་ཐོགས་ཅིག་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། ད་ཨ་ནི་ད་རུང་ཁོང་གིས་བཟོ་མི་བཟུམ་གྱི་རིམ་ལུགས་འདི་གིས་ཕན་བདེ་ཐོབ་མི་གི་མཐོང་ས་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་དུས་དང་འཁྲིལཝ་ད་ལུ་ད་དུས་སུ་བབས་པའི་ཆརཔ་ཨིན་པས་པ། ད་སྔོན་མ་ང་བཅས་ར་གི་ངོ་དགའ་ལུ་དཔེ་ཆ་ལྟ་བའི་གི་དུས་ཚོད་དང་ད་རེས་ནངས་པ་གི་དུས་རབས་21པའི་གི་ཨ་ལུ་གི་དཔེ་ཆ་ལྟ་བའི་གནས་སྟངས་འདི་ཏེ་ས་དང་གནམ་གྱི་ཁྱད་པར་ཞུགས་ཏེ་ཡར་སོང་འདུག་པ། ད་ཨ་ནི་འབད་བའི་སྒང་ལས་ ད་དཔེ་ཅིག་འབད་བ་ཅིན་ང་བཅས་ར་ཨ་ནི་འགྲུལ་འཕྲིན་ཕོན་ཨ་ནི་ལག་པར་བཤེད་ཞིནམ་ད་ལས་ཨ་ལུ་ཚུ་གིས་རྩེདམོ་རྩེཝ་ད་ལུ་ཡང་དེ་གི་ཤོག་ཁ་ལུ་སྟོན་མི་ག་ཡང་མེད་པར་ཏེ་ཨ་ལུ་ཕར་ཨ་ལུ་གཅེས་སྐྱོང་ལྟེ་བ་ནང་ར་མ་འཛུལ་བའི་ཨ་ལུ་གིས་ཨིང་སྐད་ཀྱི་མིང་ཚིག་སླབ་ཤེསཔ་འགྱོཝ་མས་པ། དེ་ག་ཅི་ལས་བརྟེན་ཏེ་སྨོ། ཨ་ནཱ་བརྒྱུད་འཕྲིན་ནང་གི་རིམ་ལུགས་འདི་ཚུ་ལས་བརྟེན་ཏེ་བྱུངམ་མས། ཏེ་གཞི་ཨ་ནི་ཚུ་ལུ་བཞག་སྟེ་འབདཝ་ད་རུང་ད་རེས་ནཱ་ཨའི་བི་ཨེསི་གི་ཧོངས་ལས་བཟོ་མི་འདི་གིས་འདི་ཏེ་ད་ང་བཅས་ལུ་ཕན་ཐོགས་ར་ཐོགས་ནི་མས་ཟེར། ཨ་ལུ་ཚུ་ལུ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི། ད་དེ་ཁར་ལུ་ཅིག་ང་ར་ཤེས་རིག་ལྷན་ཁག་ནང་ལཱ་འབད་མི་ཅིག་འབདཝ་ལས་བརྟེན་ཡར་གྱི་གནས་སྟངས་ཅིག་ཞུ་བ་ཅིན་ང་བཅས་ཧོངས་ལས་མ་པ་ད་རེས་རུང་ཨ་ནི་གནས་སྟངས་དང་ལྷབ་ས་གི་ས་གོ་མང་སུ་སྦེ་ཁྱད་མིན་འདུག་པ་ལགས། ཏེ་ང་བཅས་ཤེས་རིག་ལྷན་ཁག་གི་རྩ་གཞུང་ལེ་ཚན་གྱི་ཧོངས་ལས་རྩ་གཞུང་སྡེ་ཚན་གྱི་ཧོངས་ལས་མ་པ་ཨ་ནི་བཟུམ་རིམ་ལུགས་འདི་ཚུ་ཨོན་ལའིན་སྦེ་བརྡ་བརྒྱུད་ཀྱི་ཐོག་ལས་སྦེ་ལྷབ་ནི་གི་སློབ་ཚན་འདི་ཚུ་ཡུན་རིངམོ་འདི་མ་འགྱོ། བཟོ་སྟེ་གིས་ཧ་ལམ་ཅིག་ཏེ་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལས་ཕར་བཙུགས་ཏེ་ཡོད་ལགས། ཝེབ་སའིཊ་ནང་ལས་ཕར་ཡོད། ཏེ་ཨ་ནི་ཚུ་ད་གནམ་མེད་ས་མེད་ཅིག་རུང་ནཱ་ཨའི་བི་ཨེསི་གི་བཟུམ་སྦེ་ང་བཅས་ཚོང་འབྲེལ་གྱི་ཐོག་ལས་མེད་ནི་འདི་གིས་དར་ཁྱབ་འགྱོ་མ་ཚུགས་པར་དེ་སྦེ་ལུས་སོཔ་མས། ཏེ་མ་པ་ཧ་ལམ་བརྡ་རྐྱབ་ས་འབད་བ་ཅིན་ཨའི་བི་ཨེསི་གིས་མཛད་མི་འདི་དང་ང་བཅས་རྩ་གཞུང་སྡེ་ཚན་གྱིས་མཛད་མི་གཉིས་ཀུ་འབའ་འདི་གཅིག་ར་ཨིན་མས་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས། ད་མ་འཕྲོ་མཐུད་དེ་གིས་སྦེ་ལོག་ནཱ་འོང་དགོ་ནི་མས་ཟེར། ད་ལྟོ་གི་ནང་ལུ་ད་ཅི་ནཱ་གིས་གསུངས་དེས་པ་ལགས། ད་འཕྲུལ་རིག་གི་ནང་ལུ་འབདཝ་ད་ལུ་ལྕོགས་གྲུབ་ལེ་ཤ་དགོ་པས་ཟེར། ནཱ་སྐད་ཡིག་གཙོ་འཛིན་གྱིས་འདི་གསུངས་མི་སྦེ་བཟོ་དགོ་པའི་གི་ལྕོགས་གྲུབ་མི་སྟོབས་ཀྱི་ཁྱད་རིག་ལེ་ཤ་ཚང་དགོ་པས་ཟེར། ཨ་ནི་འབདཝ་ད་ཁྱད་རིག་དང་འཕྲུལ་རིག་གི་ཐད་ཁར་འབད་བ་ཅིན་ནཱ་བུ་ལུ་ལྕོགས་གྲུབ་འདུག་ཟེར། ཏེ་ང་ར་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་འོང་ཟེར། དེ་འབདཝ་ད་ལུ་ནཱ་བུ་བཟུམ་སྦེ་བཟོ་ཚུགས་མི་འདི་ང་བཅས་ར་ནཱ་མེད་ག་ཟེར་ཨ་ནི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཨ་ནི་བཟུམ་སྦེ་ད་དྲི་བ་བཀོད་མི་ནཱ་རྐྱངམ་ཅིག་མེན་ལགས། ཏེ་ང་བཅས་མི་དག་པ་ཅིག་གིས་ར་ཨ་ནི་སྦེ་དྲི་བ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཐད་ཀར་སྦེ་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་ད་ད་རེས་ནཱ་ལུ་ཏེ་མེད་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ཀྱིས་ནང་དོན་འདི་ཚུ་བཟོ་བའི་སྒང་ལས་ཨ་ནི་མི་གཅིག་དང་གཉིས་ཀྱིས་འབད་ནི་གི་ལཱ་མེན་པས་པ་ལགས། ཏེ་ད་ང་བཅས་ལས་སྡེ་འདི་འབད་བ་ཅིན་འདི་ང་བཅས་ཀྱིས་དབྱིན་ལོ་2016ལས་འགོ་བཙུགས་ཏེ་ད་འཕྲུལ་རིག་དང་ཏེ་ད་བཟུམ་སྦེ་འགུལ་བརྙན་གྱི་ནང་ལུ་ལཱ་འབད་ནི་གི་གློག་བརྙན་འདི་ཚུ་འགུལ་བརྙན་གྱི་གློག་བརྙན་འདི་ཚུ་འགོ་དང་པ་སྦེ་བཟོ། ད་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་འདི་2016ལས་ར་འཆར་གཞི་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཟོ་སྟེ་དེ་བར་ན་ར་ད་ང་བཅས་2019ལུ་ཏེ་ང་བཅས་ཀྱིས་ཏེ་ཐད་རི་བ་རི་སྦེ་ར་ད་online learning platform ཟེར་སྨོ་ལགས། ཏེ་ང་བཅས་ཀྱིས་ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་རིམ་ལུགས་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ལོ་ལྔ་དེམ་ཅིག་འགྱོཝ་མས་ལགས། ཏེ་ཨ་ནི་སྦེ་འགོ་བཙུགས་སྦེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་འགོ་བཙུགསཔ་ཅིག་འདི་ནང་ལུ་ནང་དོན་འདི་ཚུ་ང་བཅས་ཀྱིས་བཙུགས་ཚུགསཔ་སྦེ་དགོ་པས་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱིས་ཧེ་མ་ར་ནང་དོན་འདི་ཚུ་བཟོ་ནི་གི་འགོ་བཙུགས་ཡི་ལགས། ཏེ་ནང་དོན་འདི་ཚུ་འགོ་བཙུགས་དེ་ལས་རིམ་ལུགས་འདི་ཚུ་འགོ་བཙུགསཔ་ད་ལུ་ཏེ་ལོ་མ་ཧེ་བཟུམ་ཅིག་འགོརཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལུ་ད་ཤེས་རིག་ལྷན་ཁག་ནང་ལས་ནཱ་ལས་སྦེ་གིས་གསུང་དོ་བཟུམ་སྦེ་ད་ཤེས་རིག་ལྷན་ཁག་གིས་ཨ་ནེམ་ཅིག་ད་ལྟོ་ང་བཅས་ད་གྲུབ་འབྲས་སྟོན་མ་ཚུགས་མི་འདི་ཡང་ཏེ་ང་འབད་བ་ཅིན་འདི་ད་ང་བཅས་ར་གི་འདི་ནང་ལུ་ཁྱད་ཆོས་འདྲཝ་མ་འདྲཝ་ལེ་ཤ་ཚང་དགོ་ལགས། ཏེ་ཨ་ནི་འདྲཝ་མ་འདྲཝ་ལེ་ཤ་ཚང་སྟེ་ང་བཅས་ནཱ་འབད་བ་ཅིན་ཏེ་ད་ན་གཞོན་ཚུ་ལཱ་འབད་མི་100ལྷགཔ་ཅིག་བཙུགས་དགོ་པས་ལགས། ལགས་སོ་ལགས་སོ། ཏེ་འདི་ཚུ་ལུ་ཧེ་མ་ར་ཁོང་ལུ་སྦྱོང་བརྡར་བྱིན་དགོ་པས་ལགས། ཏེ་སྦྱོང་བརྡར་བྱིན་ཞིནམ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ཐད་རི་བ་རི་སྟོན་ཚུགསཔ་སྦེ་མིན་འདུག་ལགས། ཏེ་ལས་འགུལ་ལས་འགུལ་ང་བཅས་ཀྱིས་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་ནང་ལུ་ཏེ་དུས་ཡུན་ཨ་ནེམ་ཅིག་དགོ་པས་ཟེར། ཏེ་ཨ་ནི་འབད་ནི་འདི་ད་ལྟོ་ཐད་ཀར་དུ་ཏེ་ད་ང་བཅས་བཟུམ་སྦེ་བཟོ་ཚུགས་མི་མེད་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་བཟོ་ཚུགས་མི་ཡོད་པ་ཅིན་འདི་ཏེ་ད་ལྟོ་ཚུན་ཚོད་ཏེ་ད་བཟུམ་སྦེ་འགུལ་བརྙན་གྱི་ཨ་ནི་བཟུམ་སྦེ་ད་ང་བཅས་ར་གི་ནང་དོན་འདི་ཚུ་ཡུ་ཊུབ་ནང་ལས་ཕར་སྨོ་ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ལེ་ཤ་ཐོན་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མེད་ལགས། ལགས་སོ། ཏེ་ཨ་ནི་སྦེ་མེདཔ་ཤེས་བཞིན་དུ་ར་ང་བཅས་ར་གིས་ཞིབ་འཚོལ་འབད་དེ་ད་མ་འོངས་པ་འདི་ད་ལྟོ་ང་བཅས་དུས་རབས་21ནང་ལུ་འཕྲུལ་རིག་གི་ནང་ལས་དཔེ་ཆ་འདི་ག་དེ་སྦེ་སྟོན་ཚུགས་ག་ཟེར་ལགས། Online learning platform ཟེར། ཏེ་ནད་ཡམས་ད་ཀོ་བིཌ་19གི་སྒང་ལུ་འདི་ང་བཅས་ཀྱིས་ད་ཆོས་ཚན་འདི་ཚུ་སྟོན་མི་སྒང་ལུ་འདི་ད་ཆོས་ཚན་མང་རབས་ཅིག་ང་བཅས་ཀྱིས་སྦེ་བཟོ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟོ་བའི་སྒང་ལུ་ང་བཅས་ཀྱིས་ག་ཅི་ཅིག་ཤེས་ཅི་ཟེར་བ་ཅིན་ད་ང་བཅས་ཀྱི་ཆོས་ཚན་འདི་ཚུ་ད་ང་བཅས་ར་གི་རིམ་ལུགས་ཀྱི་ཐོག་ལས་ལགས་ཨེཔ་གི་ཐོག་ཁ་ལས་སྦེ་ལགས་བཟོ་སྦེ་སྟོན་པ་ཅིན་འདི་ད་ཤེས་རིག་ལྷན་ཁག་ནང་ལས་ཕར་འབད་བ་ཅིན་ང་བཅས་ལས་སྦེ་མ་ལང་པའི་གི་ དཀའ་ངལ་སྨོ་ལགས། ཁེ་ཆོ་མ་ལང་པའི་དཀའ་ངལ་འདུག། ད་ཨ་ནི་བཟུམ་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར། ལགས་སོ། ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་བཟོ་ཡི་ཟེར་ཞུ་ནི། དམིགས་ཡུལ་འདི་ལོག་ང་སོ་སོ་སྦེ་ར་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ནཱ་བུ་བཟུམ་སྦེ་བཟོ་ཚུགས་མི་ཡོད་ག་ཟེརཝ་ད་ནཱ་གིས་མེད་ཟེར་གསུངས་དེས་པ་སྨོ་ལགས། མེད་ཟེར་གསུངམ་ད་ལུ་མེད་ཨ་ནི་ཨ་ནེམ་ཅིག་མིན་འདུག་ཟེར་མི་ཅིག་ནཱ་བུ་གིས་མཁྱེན་དགོ་ཡོདཔ་ལགས། ག་ཅི་ལས་བརྟེན་ཏེ་གིས་སྦེ་མེད་ཟེར་གསུང་ཚུགས་པའི་གི་བློ་སྟོབས་ཅིག་བྱུང་ཡི་ག་ཟེར། ད་ང་བཅས་ཀྱིས་མེད་ཟེར་ཨ་ནི་ཞུ་དགོ་མི་འདི་ལགས། ད་ལྟོ་ང་བཅས་ཨེ་ཌུ་ཀེར་གྱི་རིམ་ལུགས་ཀྱིས་སྦེ་འགོ་བཙུགསཔ་མེན་ལགས། ལགས། ཏེ་ཧེ་མ་འབད་བ་ཅིན་ང་བཅས་2016ལས་འགོ་བཙུགས་ཏེ་ར་ང་བཅས་ཀྱིས་འགུལ་བརྙན་གྱི་ད་གློག་བརྙན་བཟོ་ནི་འགོ་བཙུགས་ཡི་ལགས། ད་འགུལ་བརྙན་གྱི་གློག་བརྙན་འབད་བ་ཅིན་ང་བཅས་ཀྱིས་ད་པདྨ་ཚེ་དབང་བཀྲ་ཤིས་ཟེར་སྨོ་ལགས། ཨ་ནི་འགུལ་བརྙན་གྱི་གློག་བརྙན་འདི་བཟོཝ་ད་ལུ་འབྲུག་རྒྱལ་ཁབ་ནང་ལུ་འགུལ་བརྙན་གྱི་ཨེ་ནི་མེ་ཤཱན་ཟེར་སླབ་མས་པ་ལགས། ཨ་ནི་ཨེ་ནི་མེ་ཊརསི་ག་ར་བསྡོམས་སྦེ་ཏེ་ང་བཅས་ཀྱི་སི་ཊུ་ཌིའོ་སྨོ་ལགས། ཏེ་མ་འདྲཝ་མ་འདྲཝ་ནང་ལུ་འགྱོ་སྦེ་ཁོང་དང་གཅིག་ཁར་སླབ་ཅི་ལགས། ལགས། དག་པ་ཅིག་ལས་མིན་འདུག་ལགས། ཏེ་ཡོད་མི་ཡང་རུང་རེ་རེ་གཉིས་རེ་ཁོང་ར་གིས་བཟུང་སྟེ་ལཱ་འབད་མི་ཨིན་མས་པ་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་བཟུམ་གྱི་ནང་དོན་བཟོ་དགོ་པ་ཅིན་མི་ལེ་ཤ་དགོ་པས་ལགས། ཏེ་ཁོང་རེ་རེ་གཉིས་རེ་གིས་ལཱ་འབད་འབད་ཨ་ནི་སྦེ་འབདཝ་ད་ལུ་འདི་གིས་ང་བཅས་མགུ་འཐོམ་མེད་དེ་ནི་མས་ཟེར་སླབ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་གཉིས་གསུམ་དེ་ཅིག་ལས་ལྷག་མིན་འདུག་ལགས། ཏེ་འདི་ཡང་ཏེ་ཁོང་ར་རེ་རེ་གཉིས་རེ་གིས་སྦེ་ཏེ་མགུ་འཐོམ་སྦེ་ལཱ་འབད་འབདཝ་ད་ལུ་ཏེ་འགུལ་བརྙན་གྱི་ཨ་ནི་བཟུམ་སྦེ་ལས་འགུལ་སྦོམ་སྦེ་ཏེ་བཟོ་མི་ཚུགས་ནི་མས་ཟེར་མི་འདི་ང་བཅས་ཀྱིས་ཨ་ནི་ནང་ལས་ར་ད་ང་བཅས་ཀྱིས་ཐད་རི་བ་རི་སྦེ་བཤད་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་གོ་སྐབས་ལྟ་མ་དམིགས་ཡུལ་གྱི་ཐད་ཁར་ནཱ་འཕྲོ་བཅད་དགོཔ་ཐོན་སོང་ལགས། ང་ལྟ་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་དགོ་ཟེར། ད་ནཱ་འཕྲུལ་རིག་གི་ཐད་ཁར་ལས་ཨེ་ཌུ་ཀེར་ནང་ལུ་མ་བཏུབ་བཏུབ་སྦེ་འདུག་ལགས། ལྕོགས་གྲུབ་དང་ཁྱད་རིག་མི་སྟོབས་ག་ཅི་ཐད་ཁར་ལས་འབད་རུང་ནང་དོན་གྱི་ཐད་ཁར་ཨིན་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཁོངས་ཀྱི་ཁ་ཐུག་ལས་བཅོ་ཁ་རྐྱབ་དགོཔ་ཚུ་རྐྱབ་ལེགས་བཅོས་འབད་དགོཔ་ཚུ་འབད་དེ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་གནང་དོ་ཡོད་ཟེར་གནང་དོ་ཟེར་ནཱ་ཤ་མི་རྗེ་བློན་པོ་གིས་ར་གསུངས་ཡི་ཟེར། ཨ་ནི་འབདཝ་ད་ད་ལྷན་ཁག་གི་ཁ་ཐུག་ལས་ནཱ་སྐད་ཡིག་གི་གཙོ་འཛིན་ཅིག་འབདཝ་ད་ལག་ལེན་དང་དར་ཁྱབ་རྒྱ་ཆེ་ཏོག་ཏོ་སྦེ་འཐབ་ནི་ཨིན་པ་ཨིན་འགྱོ་དགོ་པ་ཅིན་ལག་ལེན་འདི་ཕར་སློབ་གྲྭ་གི་ཁ་ཐུག་ལུ་ར་ཤུགས་རྐྱབ་དགོ་པས་ཟེར། ཤེས་རིག་ལྷན་ཁག་དང་སྲོལ་འཛིན་ནང་སྲིད་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་གནང་བའི་གི་དུས་སྐབས་རེ་ག་དེ་སྦེ་ཤར་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ད་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་དམིགས་པ་འདི་ཡང་ཏེ་ད་ན་གཞོན་ཚུ་ལུ་དམིགས་པ་བསྐྱེད་དེ་ར་འབད་དོ་བ་ལགས། ང་བཅས་ར་གི་ལོ་ལྔ་གི་འཆར་གཞི་ནང་བཙུགས་མི་འདི་ཡང་ལགས། གློག་ཐོག་སློབ་སྦྱོང་གི་མཐུན་རྐྱེན་འདི་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ལགས། ན་གཞོན་ཚུ་ལུ་དམིགས་པ་གཏད་དེ། ཏེ་ན་གཞོན་ཚུ་ལུ་འབད་བའི་སྒང་ལས་ཏེ་སློབ་ཕྲུག་ཚུ་ལུ་ར་ཐུགཔ་མས་ལགས། ད་དེ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ལས་ཨེ་ཌུ་ཀེར་དང་གཅིག་ཁར་ང་བཅས་མཉམ་འབྲེལ་འབད་ནི་ཏེ་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཏེ་ཤེས་རིག་དང་གཅིག་ཁར་མཉམ་འབྲེལ་འབད་ཡི་ཞུ་ནི་ལགས། ཏེ་ད་དེ་ནང་ལུ་ཏེ་ད་ཁོང་གི་མཐུན་རྐྱེན་འདི་ཚུ་ནང་ཡོད་པའི་གི་ཏེ་མཐུན་རྐྱེན་འདི་ཚུ་ནང་ལས་ཡང་ཏེ་སློབ་རིམ་རེ་རེ་བཞིན་དུ་སྦེ་བློ་གསར་ལས་འགོ་བཙུགས་ཏེ་སྦེ་བཟོ་བཅུག་པའི་སྒང་ལས་ཏེ་འདི་ཚུ་ཏེ་ད་རྩ་གཞུང་དང་འགལ་བ་ཡོད་མི་ཏེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེམ་ཅིག་སྦེ་རྩ་གཞུང་ལས་རྒྱབ་འགལ་ཡོདཔ་འདྲཝ་ཅིག་འབད་བ་ཅིན་འདི་མ་མི་བཏུབ་པས་པ་སྨོ་ལགས། ལགས། ཏེ་འདི་གི་ཁྱད་ཆོས་འདི་ག་སྨོ་རོགས་ཤེས་རིག་ར་འབད་དོ་བ་ལགས། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ལས་ཤེས་རིག་ལས་ལས་ཁུངས་ནང་ལས་ཏེ་ད་འབྲེལ་བ་ཡོད་པའི་གི་གཙོ་འཛིན་འགོ་དཔོན་དང་ཁྱད་ཆོས་འདི་ཚུ་ཏེ་མར་ང་བཅས་ཀྱི་ད་ལས་ཁུངས་ནང་ཞུ་སྟེ་གིས་སྦེ་ར་ཏེ་ད་ཁོང་ར་ཨེ་ཌུ་ཀེར་གྱི་ཁ་ཐུག་ལས་གསལ་ཞུ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ཁ་གསལ་གྱི་གསལ་ཞུ་འདི་ཚུ། ད་ཨ་ནི་སྐབས་ལུ་ཏེ་ཁོང་ར་ཡང་འགོ་དཔོན་ཚུ་གིས་ཡང་ཏེ་རྩ་གཞུང་ལས་ཏེ་རྒྱབ་འགལ་མེད་པའི་གི་ནང་སྦེ་ར་གསུངས། ཏེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཡིད་ཆེས་ཐེབས་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དེ་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་མཉམ་འབྲེལ་འབད་ནི་ལུ་འདི་ཏེ་ད་སྟབས་མ་བདེཝ་ག་ནི་མིན་འདུག་མནོ་སྟེ། དེ་ལས་ལཱ་འདི་འགོ་བཙུགས་ཡི་ལགས། ལགས། ཡར་ལས་ཡར་ཏེ་ད་ངོས་ལེན་གནང་འབད་ཞིནམ་ད་ལས་ཤེས་རིག་ལས་ཡར་ལགས། དེ་ལས་ཏེ་ལོག་ལཱ་འདི་འབད་ད་འོང་དག་པ་ཅིག་གི་རྒྱབ་ལས་དོ་རུང་ཡང་ཚར་གཅིག་བསྐྱར་ཞིབ་ཀྱི་དོན་ལུ་ཏེ་ང་བཅས་ཀྱི་ཤེས་རིག་ལས་ཁྱད་ཆོས་ཅིག་ལོགས་སུ་སྦེ་ར་ཞུ་སྟེ་ཞུ། ཏེ་ང་བཅས་ར་གི་སྡེ་ཚན་ནང་ལས་ཡང་ཏེ་ང་བཅས་སྡེ་ཚན་གྱི་མི་ངོམ་ག་ར་འབད་ཞིནམ་ད་ལས་ཏེ་མར་ཨེ་ཌུ་ཀེར་གྱི་ལས་སྡེ་ནང་འགྱོ་སྟེ་གིས་སྦེ་ར་དོ་རུང་ཚར་གཅིག་མི་ནང་ལུ་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་ཧེ་མ་གཟིགས་མ་ཚུགས་པའི་གི་མཐུན་རྐྱེན་འདི་ཚུ་གསརཔ་བཙུགས་མི་འདི་ཚུ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་མིན་འདུག་ག་ཟེར། ད་ཨ་ནི་སྐབས་ལུ་ཡང་ཏེ་ཤེས་རིག་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ལེགས་ཤོམ་འདུག། ཏེ་འདི་ཚུ་ཏེ་རྩ་གཞུང་ལས་རྒྱབ་འགལ་ཡོད་པའི་གི་ནེམ་ཅིག་ག་ནི་ཡང་མ་གསུངས། ཏེ་ལེགས་ཤོམ་འདུག་ཟེར་ཡར་ལས་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཤེས་རིག་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ར་འབད་དོ་ཟེར་ལགས། ཐད་ཀར་དུ་སློབ་གྲྭ་ཁག་ལས་ཕར་ད་ཨེ་ཌུ་ཀེར་གྱི་རིམ་ལུགས་ཚུ་ལག་ལེན་འཐབ་དགོ་པའི་གི་གོ་སྐབས་ཤར་དགོ་ཡོདཔ་ལགས། ད་མཉམ་འབྲེལ་འབད་འབདཝ་གི་གྲུབ་འབྲས་འདི། ཨ་ནི་གྲུབ་འབྲས་འབྱུང་ནི་གི་དོན་ལུ་ཨིན་པ་ཅིན་ལྷན་ཁག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཕྱག་ལཱ་གནང་། ཏེ་མཉམ་གཅིག་སྡོད་རུང་ཁ་མ་ཕྱེ་བ་ཅིན་བརྗེད་མི་འདུག་པ་སྨོ་ལགས། བརྗེད་མི་འདུག་ཟེར། ཨ་ནི་འབདཝ་ད་ལུ་གཅིག་ཁར་སྦེ་སྡོད་ཞིནམ་ད་བློ་མཐུན་སེམས་མཐུན་གྱི་སྒོ་ལས་སྦེ་འབད་དགོ་པས་ཟེར་ང་གིས་ཞུ་མི་འདི་ཨ་ནི་ཨིན་ལགས། ཨ་ནི་འདི་ནཱ་ནང་སྲིད་ལྷན་ཁག་གིས་ཞུ་མི་འདི་ཤེས་རིག་ལྷན་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་ཡི་ག་ཟེར། འདི་ལུ་སྟབས་བདེཝ་ཡོད་པའི་སྟབས་མ་བདེཝ་ཡོད་པའི་ནེམ་ག་ནི་ཡང་མེད་ལགས། ད་ག་ཅི་སྨོ་ཟེར་བ་ཅིན་རྩ་གཞུང་གི་ཐད་ལས་ཨིན་པ་ལགས། ཁོང་གི་འགན་ཁུར་འདི་ལགས། ཤེས་རིག་གི། ཏེ་རྩ་གཞུང་ལས་རྒྱབ་འགལ་ཡོད་པ་ཅིན་ཁོང་གིས་གསུང་དགོ་པ་ལགས། ལགས། ཏེ་དེ་ལས་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མེན་སྨོ་ལགས། ང་བཅས་ར་གི་འགན་དབང་ཡོད་པ་ལགས། ཏེ་ང་བཅས་ཀྱི་འགན་དབང་འདི་ག་ཅི་སྨོ་ཡི་གུ་གི་དེབ་དང་སྦྱར་བ་འདི་ཚུ་ཏེ་སྤུས་ཚད་ཅན་སྦེ་བཟོ་དགོཔ་འདི་ང་བཅས་ཀྱི་འགན་ཁུར་ཨིན་པས་ལགས། ཏེ་ང་བཅས་ཀྱི་འགན་ཁུར་འདི་ཕར་རྩ་གཞུང་དང་འབྲེལ་བའི་གི་འགན་ཁུར་འདི་ཁོང་གིས་སྦེ་བཞེས་པའི་སྒང་ལས་ཏེ་ཁོང་གིས་གཟིགས་དགོཔ་འདི་ར་གཙོ་བོ་ཨ་ནི་ལགས། ལགས་སོ། དེ་ནང་ལས་རྩ་གཞུང་ལས་རྒྱབ་སྐྱོར་ཧེ་མ་གྲོས་བསྟུན་འདི་འབད་ཡི་ཟེར། གྲོས་བསྟུན་འབདཝ་ད་རྩ་གཞུང་དང་རྒྱབ་འགལ་མིན་འདུག་ཟེར། ཨིན་ལགས། ལགས་སོ། ཉམས་མྱོང་ག་ནི་ཡང་མ་ཐོན་མས། ད་སློབ་དཔོན་སྲིད་དཔལ་འབྱོར་ང་ད་ཅི་ངོ་སྤྲོད་ནང་ར་ཞུ་ཡི་ལགས། སློབ་དཔོན་ཁྱོད་ར་ཏེ་རྫོང་ཁ་གི་མཁས་མཆོག་ཅིག་ར་ཨིན་ཟེར། ཨ་ནི་འབདཝ་ད་ད་རེས་ཨེ་ཌུ་ཀེར་དང་སྲོལ་འཛིན་དང་རྫོང་ཁ་གོང་འཕེལ་གཉིས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་རྫོང་ཁ་གོང་འཕེལ་དར་ཁྱབ་ལག་ལེན་འདི་ཚུ་གཅིག་མཚུངས་སྦེ་བཟོ་ནི་གི་དམིགས་ཡུལ་སྦོམ་ཅིག་ཨིན་པས་ཟེར། ཨ་ནི་འབདཝ་ད་སློབ་དཔོན་གྱིས་གཟིགས་འབདཝ་ད་ཨ་ནི་འདི་ང་བཅས་སློབ་གྲྭ་ནང་ཨེ་ཌུ་ཀེར་གྱིས་བཟོ་མི་འདི་ཡོངས་སུ་རྫོགསཔ་སྦེ་ལག་ལེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ཨ་ནི་འོང་ནི་མས། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཨ་ནི་སྦེ་འབྱུང་ནི་མས་ཟེར་གྱི་ཐུགས་ཀྱི་ས་ཆ་རེ་ཡང་ཅིན་དེ་དང་བསྟུན་ཏེ་སྦེ་གི་གནས་སྟངས་འདྲཝ་མ་འདྲཝ་ཅིག་ག་ཅི་ཤར་དོ་ག་ཟེར། ད་ཨ་ནི་གུ་ལྷོདཔ་ད་ད་རུང་ཨེ་ཌུ་ཀེར་གྱིས་འབད་མི་འདི་ཏེ་ད་ཚོང་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཏེ་ད་མནོ་བསམ་བཏང་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྤྱིར་བཏང་གི་སློབ་གྲྭ་ནང་ལས་ཕར་ནི་ད་རྩ་གཞུང་ཆོས་ཚན་རྩ་གཞུང་འདི་ལོ་གཅིག་ལུ་ཆུ་ཚོད་ལས་བཀག་སྟེ་གིས་སྦེ་ཉིནམ་མེན་ལགས། དུས་ཡུན་ཆུ་ཚོད་ལས་བཀག་སྟེ་གིས་སྦེ་ལོ་ཐེངས་གཅིག་ནང་ལུ་ཀྲིག་ཀྲི་ཕར་ཨ་ལུ་ལུ་ཤེས་ཡོན་བྱིན་ཚར་བའི་གི་རྩ་གཞུང་སློབ་དཔོན་གྱིས་དལ་ཁོམ་རྩ་ལས་མེད་པར་བཏོན་ཏེ་གིས་ཀྲིག་ཀྲི་མཇུག་བསྡུ་ནི་གི་རྩ་གཞུང་པ་ཁ་པང་འདི་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་དང་ལས་ཚན་ལ་ལུ་གིས་སློབ་གྲྭ་ནང་ལས་ཕར་གནད་དོན་ཨ་ནི་གུ་ལུ་གསལ་བཤད་འབད་དགོ་པས་ལོ། གནད་དོན་ཨ་ནི་གི་སྐོར་ལས་ད་ཅི་ལྟ་སྐོར་འབད་དགོ་པས་ལོ། ཨ་ལུ་ཚུ་དང་ཕྱད་དགོ་པས་ལོ་ཟེར་ཐོན་ནི་འདུག་པ་ལགས། ལགས། ཨ་ནི་ཚུ་ཐོནམ་ད་ང་བཅས་ཀྱིས་ག་ཅི་ཞུ་བཏང་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་གཟའ་ཉིམ་འདི་སློབ་ཁང་མེད་པ་སྨོ་ཤིག་ལགས། དེ་འབདཝ་ལས་བརྟེན་བདུན་ཕྲག་གཅིག་ནང་ཉིནམ་ལྔ་གི་རིང་ཁར་ལུ་ཤ་ར་ར་དཔེ་ཆ་བཏོན་ཏེ་འགྱོཝ་ད་ལུ་ཡར་ཆོས་ཚན་རྩ་གཞུང་འདི་ཡོངས་སུ་རྫོགསཔ་སྦེ་གྲུབ་ཚུགས་པའི་གི་དུས་ཚོད་རྐྱངམ་ཅིག་ལས་བརྒལ་མེད་ནི་འདི་གིས་ཨ་ནི་སློབ་གྲྭ་ལྟ་སྐོར་འགྱོ་དགོ་པས་ལོ་ཟེར་མི་ཚུ་ང་བཅས་ཀྱིས་བཏང་ནི་མེད་ལགས། ཅི་ཨ་ནི་བཟུམ་སྦེ་ད་རུང་ཨེ་ཌུ་ཀེར་གྱི་ཧོངས་ལས་བཟོ་མི་འདི་ལྷན་ཐབས་ཅིག་མེན་པ། ཏེ་ཟུར་ཁ་ལས་ད་རུང་ང་བཅས་དཔྱེ་མ་ཤེས་ད་དཔེ་མཛོད་སྦོམ་ཚུ་ནང་ལས་ཕར་འགྱོ་ཨ་ལུ་ཚུ་གིས་ཕར་དཔེ་མཛོད་ཀྱི་ཀི་དེབ་ལྷོག་སྟེ་བལྟ་དོ་བཟུམ་སྦེ་ཨ་ནི་ཨེ་ཌུ་ཀེར་གྱི་རིམ་ལུགས་འདི་སྤྱོད་ད་པ་འདི་དེ་གིས་ཕན་ཐོགས་མ་གཏོགས་ཅིག་པ་ལུ་གནོད་པ་རྩ་ལས་མེད་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ཁྱོད་ར་གིས་དྲི་དོ་བཟུམ་སྦེ་སློབ་གྲྭ་གི་རིམ་ལུགས་ནང་བཙུགས་ནི་གི་འདི་ད་ལྟོ་ད་མནོ་བསམ་བཏང་བལྟ་སྦེ་མེད། ག་ཅི་སྨོ་ཟེར་བ་ཅིན་ཕར་ཆོས་ཚན་རྩ་གཞུང་ཁ་པ་ཁ་པང་འདི་སྦེ་བཟོ་མི་འདི་ར་ལྟ་ས་བཀལ་དགོཔ་འདི་གཙོ་བོ་ཨ་ནི་གུ་བཀལ་ཏེ་གི་ར་ཡོད། ཏེ་ད་ལྟོ་ཚུན་ཚོད་ཏེ་ང་བཅས་རའི་རྒྱལ་ཁབ་ནང་གྲུབ་འབྲས་ཐོན་ཏེ་ཡོད་མི་འདི་ག་ར་ཨ་ནི་རྩ་གཞུང་འདི་མར་བརྡ་སྤྲོད་སྦེ་སྤྲོདཔ་ད་ལུ་དེ་གི་གྲུབ་འབྲས་སྦེ་སྡོད་ཡོད་པ་ལགས། ལགས། ཨ་ནི་སྦེ་ཨིན་ཞུ་ནི། ལགས་སོ། བཅུད་བསྡུ་སྟེ་གི་སྦེ་མཇུག་ཅིག་ང་གོ་སྐབས་ནཱ་ཨའི་བི་ཨེསི་ལུ་ཕུལ་དགོ་ནི་མས་ཟེར། ད་རྩ་གཞུང་གི་ཐད་ཁར་ལུ་ཏེ་སྟབས་བདེཝ་དང་མ་བདེཝ་རེ་ཐོན་པ་ཅིན་ཟེར་ཤེས་རིག་གི་ཚ་གྱང་བཞེས་དགོཔ་ཏན་ཏན་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཅིག་འབདཝ་ད་རྩིས་བདའ་བཏང་དགོ་རུང་དེ་ནང་ལུ་ག་ཅི་ལེགས་བཅོས་འབད་རུང་ཤེས་རིག་ལྷན་ཁག་གིས་སྦེ་འགན་ཁུར་བཞེས་དགོ་ཡོདཔ། ད་འབདཝ་ད་ནཱ་བུ་གིས་ཨ་ནི་རིམ་ལུགས་འདི་བཟོཝ་ད་ལུ་ནང་དོན་འདི་ཚུ་བཙུགསཔ་ད་ལུ་གཞི་བཞག་ས་ཅིག་ཕར་རྩ་གཞུང་གུ་བཞག་སྟེ་གི་སྦེ་མཛད་དོ་ག་ཟེར་མི་ཅིག། ད་ང་བཅས་ཀྱིས་འདི་གཙོ་བོ་ར་ཕན་ཐབས་ཀྱི་ལྷན་ཐབས་ཀྱི་ནང་དོན་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་གཞུང་ལས་འགལ་བ་མེདཔ་ཅིག། ལགས། ཏེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་གིས་འབད་བ་ཅིན་རང་གི་ཁྱིམ་ནང་ལུ་ཡང་འཇམ་ཏོང་ཏོ་སྦེ་རིམ་ལུགས་ཀྱི་ཐོག་ཁ་ལས་ལྷབ་ཚུགསཔ་ཅིག་སྦེ། ཏེ་ད་ལྟོ་འབད་བ་ཅིན་འདི་ང་བཅས་ཏེ་ད་རེས་ནངས་པ་ན་གཞོན་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨིང་སྐད་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལྷབ་མས་པ་ལགས། ལགས། ཏེ་ཕམ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་ང་བཅས་རྫོང་ཁ་ཤེས་པ་ཨ་ལུ་ཚུ་གིས་ཤེས་པ་ག་ཅི་ཤེས་ནི་ཟེར། ཏེ་རྫོང་ཁ་གི་ནང་དོན་ག་ཏེ་ལས་མི་ཐོབ་པས་ཟེར་མས་པ་ལགས། ཏེ་ཨེ་ཌུ་ཀེར་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ཀྱིས་ད་ཐད་ཀར་དུ་སྦེ་ར་ད་ནང་དོན་འདི་ཚུ་འདི་ནང་ལུ་བཙུགས་སྦེ་ཡོད་ནི་འདི་གིས་ཏེ་ཁོང་གིས་དེ་འཕྲོ་ལས་སྦྱང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་དགོ་ནི་མས་ཟེར། ད་མ་གི་ནང་ནང་དོན་འདི་ཚུ་གི་སྟབས་བདེཝ་དང་མ་བདེཝ་གི་སྤྱིར་བཏང་གི་བསམ་འཆར་གུ་ང་བཅས་ར་གྲོས་བསྡུར་འཕྲོ་མཐུད་དེ་གི་སྦེ་འབད་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཐོ་བཀོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་ཕྲུག་ཚུ་གིས་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་བརྩི་སྲུང་ཞུ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལས་གཙུག་ལག་གཙོ་འཛིན་གྱི་ཡིག་ཚང་ནང་ལས་དུས་སྟོན་གྱི་ དོན་ལུ་གའོན་ལེན་གནང་ཟེར་ཨིན་མས། གའོན་ལེན་པའི་སྐབས་དངུལ་ཀྲམ་1500སྤྲོད་དགོཔ་ཨིན་རུང་དངུལ་ཀྲམ་300ཐམ་པ་དེ་གའོན་ལག་ལེན་འཐབ་པའི་འཐུས་སྦེ་བཞག་སྟེ་ལོག་དངུལ་ཀྲམ་1200ཐོབ་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་11དྲོ་པ་ཆུ་ཚོད་9ལས་ངེས་པར་དུ་སྦྱང་བ་འབད་བར་འོང་དགོ་ཟེར་ཨིནམ་ད་འབྲེལ་ཡོད་ཡིག་ཚང་ཚུ་གིས་དུས་སྟོན་དེ་གི་དོན་ལུ་དགོས་མཁོའི་ངལ་གསོ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་བྱང་གླིང་མི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་བྱང་གླིང་མི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་རྟ་སྡིང་དང་ཕུན་ཚོགས་དཔལ་རི་ལུ་སྦེ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moenr.gov.bt དང་www.dgm.gov.bt ཡང་ན་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁ་གསལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་16ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་འགན་ལེན་དང་ཕྱིར་གསལ་འབྲུག་མི་གི་མིང་ཐོ་ཚུ་www.bdfl.bt ནང་ལུ་འཁོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་17656997གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་དག་པ་ཅིག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལས་ལམ་ལུགས་ལྟར་གནང་བ་མེད་པར་གནས་སྡུད་བསྡུ་ལེན་གྱི་ལྟ་བཤལཔ་ཚུ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིནམ་ད་དེ་ལས་བརྟེན་ཏེ་སྟབས་མ་བདེཝ་ཚུ་ཐོན་དོ་ཟེར་ཨིན་མས། དེ་འབདཝ་ལས་ལྷན་ཁག་ལས་ཁུངས་གཞུང་མིན་དང་མི་སྡེ་ལས་ཚོགས་དེ་ལས་ལས་སྡེ་ཚུ་གིས་ལྟ་བཤལཔ་གི་ལཱ་མ་འབད་བའི་སྔོན་མ་གནང་བ་ལེན་དགོ་ཟེར་ཨིནམ་ད་ག་དེ་ཅིག་སྦེ་གནང་བ་མེད་པའི་ཐོག་ལས་ལྟ་བཤལཔ་འབད་ཡོད་མི་གནས་སྡུད་དང་གྲུབ་འབྲས་ཚུ་གཞུང་འབྲེལ་ཡང་ན་སྲིད་བྱུས་བཟོ་ནི་ལུ་ཆ་བཞག་བཀལ་མི་ཚུགས་ཟེར་ ཟེར་ཨིན་མས། ཁ་གསལ་གྱི་དོན་ལུ་www.nsb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་མི་དབང་རྒྱལཔོ་ཀཱརལ་ད་སིགསི་ཊིནཐ་གུས་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་ལས་ས་ཡི་ཇོ་བདག་200ལྷགཔ་ཅིག་སྤོ་འགྱོ་དགོཔ་ཐོན་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་སི་ཊོག་ཧོམ་ལུ་བཞུགས་པའི་རྒྱལ་པོའི་ཕོ་བྲང་ནང་སྦེ་སུའི་ཌེན་གྱི་མི་དབང་རྒྱལཔོ་ཀཱརལ་ད་སིགསི་ཊིནཐ་གུས་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། ཏེ་མི་དབང་མཆོག་ལོ་ལྟར་བཞིན་དུ་སི་ཊོག་ཧོམ་ལུ་འཛམ་གླིང་འགྱུར་བ་འགྱུར་བའི་སྒང་བཞུགས་མི་ཐབས་ཤེས་ཚུ་གི་སྐོར་ལས་རིག་རྩལ་ཅན་གྱི་མི་ཚུ་འཛོམས་སར་དམིགས་བསལ་གྱི་སྐུ་མགྲོན་སྦེ་བྱོན་ཡོདཔ་ཨིན་མས། གནམ་གྲུ་ཐང་བརྒྱུད་དེ་སྨྱོ་རྫས་ནག་ཚོང་འཐབ་མི་ཡར་སེང་འགྱོ་མི་དང་བསྟུན་ཏེ་རྒྱལ་ཡོངས་ཚོགས་སྡེ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཞིབ་དཔྱད་འབད་ནི་གི་ཨེགསི་རེ་དང་སི་ཀེ་ནར་ལེགས་ཤོམ་ཚུ་བཙུགས་དགོ་པའི་ཞུ་བ་ཕུལ་ནུག། ཏེ་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གིས་འབྲུག་རྒྱལ་ཁབ་འདི་སྨྱོ་རྫས་ནག་ཚོང་འཐབ་སའི་གི་ལམ་སྦེ་ལག་ལེན་འཐབ་མས་ཟེར་ཨིན་མས། ཏེ་ད་རུང་ཚོགས་ཆུང་གིས་ཞིབ་དཔྱད་འབད་མི་རོ་ཁྱི་གི་སྦྱོང་བརྡར་འདི་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། སི་ཀེ་ནར་གྱི་འཕྲུལ་ཆས་འདི་ཚུ་ཡང་ཏེ་ད་སྔོན་མ་ལས་ཡོད་པའི་གི་རྙིངམ་སྦེ་དེ་ལས་ད་ལྟོ་དེ་བཟུམ་མའི་གི་སྨྱོ་རྫས་འདི་ཚུ་གསརཔ་ཐོན་སྦེ་འབདཝ་ད་ལུ་འདི་ཚུ་ངོས་འཛིན་ཅིག་འབད་མ་ཚུགས་པ་དེ་ལས་བརྟེན་ཏེ་གིས་སྦེ་ཨིན་པས་ཟེར། ཏེ་དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་ཨ་ནི་སི་ཀེ་ནར་འདི་ཚུ་ཡང་ཏེ་གསརཔ་གཞི་བཙུགས་འབད་ནི་འདི་གུ་ལུ་ང་བཅས་ཁ་ཐུག་ལས་དེ་ནང་ལུ་གྲོས་འདེབས་ཕུལ་ཏེ་གིས་སྦེ་ཡོད་ཟེར་ལགས། དེ་ལས་གཅིག་འདི་ད་ཀེ་ནའིན་ཌོགསི་ད་ཨ་ནི་རོ་ཁྱི་འདི་ཚུ་འབད་དེ་འབད་རུང་ཡང་ཏེ་ད་ལྟོ་ཚུན་ཚོད་ཀྱི་ལུ་འདི་རོ་ཁྱི་འདི་ཚུ་ད་ཁོང་གི་སྦྱོང་བརྡར་འདི་ག་ཅི་ནང་ཐོབ་ནུག་ཟེར་བ་ཅིན་སྨྱོ་རྫས་ཏེ་གྱངས་ཁ་ཆེ་ཆེ་ཅིག་ལས་བརྒལ་མིན་ནུག་ཟེར། ད་ང་བཅས་ཀྱིས་དྲི་བཀོད་འབད་དེ་གིས་སྦེ་བལྟཝ་ད་ལུ་ད་ད་ལས་ཕར་ལུ་སྨྱོ་རྫས་གསརཔ་ཐོན་མི་འདི་ཚུ་ལུ་ཁོང་ལུ་སྦྱོང་བརྡར་སྤྲོད་དེ་གིས་སྦེ་ཁོང་གིས་འདི་ཚུ་ཡང་བདག་བཟུང་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་ཞལ་འདོན་འདི་དེ་སྦེ་ཚོགས་ཅི་ཟེར་ཞུ་ནི་ལགས། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱིའི་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡན་པའི་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་ལས་ས་ཡི་ཇོ་བདག་200ལྷགཔ་ཅིག་ཏེ་སྤོ་འགྱོ་དགོཔ་ཐོན་ནི་ཨིན་མས། དེ་གིས་སྦེ་ཁོང་མི་སེར་ཚུ་མགུ་འཐོམ་དགོཔ་ཐོན་ཏེ་འདུག། ཏེ་གནད་དོན་དེ་གི་ཐད་ཁར་ལམ་གོང་དབང་ཆ་གི་འཐུས་མི་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ལས་འགུལ་དེ་གི་ཐད་ཁར་དུས་མཐུན་སྙན་ཞུ་གནང་དགོ་པའི་གི་སྐོར་ལས་ཡིག་ཐོག་གི་དྲི་བ་ཕུལ་ནུག། ད་རེས་གནམ་གྲུ་ཐང་འདི་ནང་གནམ་གྲུ་བཞག་སའི་ས་གོ་ག་དང་གནམ་གྲུ་འཕུར་ནི་གི་ལམ་གྱི་རྒྱ་ཚད་འདི་མི་ཊར་45ལས་བརྒལ་མེདཔ་ལས་རྒྱལ་སྤྱིའི་ཞི་བའི་མཁའ་འགྲུལ་ལས་ཚོགས་ཀྱི་དགོས་མཁོ་དང་འཁྲིལཝ་ད་མི་ཊར་75དགོཔ་སྦེ་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་འབད་བ་ཅིན་གནམ་གྲུ་འཕུར་འགྲུལ་གྱི་གྱངས་ཁ་ཡར་སེང་འགྱོ་མི་དང་ཉེན་སྲུང་ཡར་དྲག་གཏང་ནི་གི་དོན་ལས་གནམ་གྲུ་ཐང་རྒྱ་སྐྱེད་འབད་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་ཨིན་མས། དེ་གིས་སྦེ་བོན་སྡེ་དང་ལྕང་དུང་དཀར་དེ་ལས་ཁང་ཁོག་དང་སྤ་རོ་ཁྲོམ་གྱི་ཉེ་འདབས་ལས་ཕར་སྡོད་མི་ཚུ་སྤོ་འགྱོ་དགོ་ནི་ཨིན་མས། ཏེ་ལས་འགུལ་དེ་གི་དོན་ལས་སྒེར་གྱི་ས་ཆ་ཨེ་ཀར་90མ་ལངམ་ཅིག་ཚུད་ནི་ཨིནམ་ལས་ས་ཆ་400དེ་ཅིག་ལུ་ཐོ་ཕོག་ནི་ཨིནམ་ད་ས་ཆ་ལེན་ནི་གི་གོ་རིམ་དང་པ་འདི་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ནི་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་གནམ་གྲུ་ཐང་རྒྱ་སྐྱེད་འབད་ནི་གི་སྐོར་ལས་ལོ་ལེ་ཤ་ཅིག་གི་ཧེ་མ་ལོ་རྒྱུས་ཚུ་གོ་ཡོདཔ་མ་གཏོགས་དེ་གི་ཤུལ་ལས་ལོ་རྒྱུས་ཚུ་གོ་ར་མ་གོ་ཟེར་བཤད་ཅི། གཞུང་གིས་གཞིས་ས་སྤོ་ནི་གི་དོན་ལས་དབང་ཆ་རྒེད་འོག་ནང་དབུ་མ་ཟ་ཁང་གི་སྦོ་ལོགས་ཁར་ས་ཆ་ཨེ་ཀར་74དེ་ཅིག་དང་རྟ་རྒྱུག་གི་ལྟག་ལུ་ས་ཆ་ཨེ་ཀར་15དེ་ཅིག་ངོས་འཛིན་འབད་དེ་འདུག། ཏེ་གནམ་གྲུ་ཐང་གི་དོན་ལས་ཡུན་རིང་གི་འཆར་གཞི་ཨམ་འདི་སིང་ག་པོར་ལུ་ཡོད་པའི་སྤྱང་ཀི་རྒྱལ་སྤྱིའི་གནམ་གྲུ་ཐང་གི་བཟོ་བའི་སྒང་ར་ཡོདཔ་ལས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ཐག་བཅད་བཟོ་ཚར་བའི་རེ་བ་འདུག། དེ་གིས་སྦེ་མཐའ་དཔྱད་ཀྱི་ས་ཆ་དགོཔ་ཡོད་མི་དང་རྒྱ་སྐྱེད་ཀྱི་ཁ་གསལ་ཚུ་འཆར་གཞི་ཨམ་ལུ་གཞི་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རིས་བིམ་སི་ཊེཀ་གི་ཉེས་འགེལ་གནད་དོན་ནང་ཕན་ཚུན་ཁྲིམས་ཀྱི་གྲོགས་རམ་མཐུན་གྲོས་འདི་མོས་མཐུན་གྱི་ཐོག་ལས་རྒྱབ་སྣོན་ཆ་འཇོག་གནང་ཡི། ཏེ་དེ་གིས་འབྲུག་གི་ཁ་ཐུག་ལས་ལུང་ཕྱོགས་ནང་དྲག་ཐོག་དབང་བཙོང་དང་བྱ་ངན་དེ་ལས་དངུལ་འཛོལ་དང་ཡོངས་འབྲེལ་དང་འབྲེལ་བའི་གི་བྱ་ངན་ཚུ་ནང་ཁྲིམས་ཀྱི་ཞིབ་དཔྱད་དང་རྩོད་གཞི་ཚུ་འབད་ནི་ནང་ལུ་འཐུས་མི་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་ནི་ཟེར་བའི་གི་ཁས་ལེན་འབདཝ་ཨིན་མས། ཏེ་མཐུན་གྲོས་དེ་ཡང་ཚོགས་ཁང་ནང་བཞུགས་མི་འཐུས་མི་ག་ར་གིས་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ཏེ་ཆ་འཇོག་གནང་ནུག། ཏེ་འཐུས་མི་རྒྱལ་ཁབ་ཚུ་གི་གྲས་ལས་མཐུན་གྲོས་དེ་ཆ་འཇོག་འབད་མི་རྒྱལ་ཁབ་11འབྲུག་རྒྱལ་ཁབ་ཨིནམ་ད་ཏེ་མཐུན་གྲོས་དེ་གིས་ས་མཚམས་བདའ་སྟེ་ཁྲིམས་དོན་མཉམ་འབྲེལ་དང་ཏེ་ཕན་ཚུན་འབྲེལ་བ་འཐབ་དགོཔ་དེ་ཁག་ཆེ་ཟེར་ཨིན་མས། ཆརཔ་ཤུགས་སྦེ་རྐྱབ་མི་ལུ་བརྟེན་སྤུ་ན་ཁ་དང་མགར་ས་གི་གཞུང་ལམ་གྱི་ས་གནས་ཁག་གསུམ་ནང་ཏེ་འཁོར་ལམ་ཆག་འབག་སྟེ་ཡོདཔ་ལས་མགར་ས་གི་མི་སེར་ཚུ་ས་གནས་གཞན་ཁར་རྒྱུན་འགྲུལ་འཐབ་མ་ཚུགས་པར་འདུག། ཏེ་སྤུ་ན་ཁ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལ་བ་ཅིན་ལམ་འདི་སེལ་ཚར་ཚར་བདུན་ཕྲག་གཉིས་དེ་ཅིག་འགོར་ནི་མས་ཟེར་བཤད་ཅི། གཟའ་མིག་དམར་གྱི་ཕྱི་རུ་མགར་ས་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ས་གནས་ལེ་ཤ་ཅིག་ནང་ས་རུད་ཆད་ནུག། དེ་བཟུམ་སྦེ་དམ་སྦྱིས་དང་ཚ་ཆུ་གི་བར་ན་རྒྱལ་རྩ་ཆུ་ར་ལུངམ་དང་རྡོ་མེད་ལུངམ་དེ་ལས་རྟ་མགོ་ལུངམ་གི་ས་གནས་ཁག་གསུམ་ནང་ཡང་འཁོར་ལམ་ཚུ་ཆག་འབག་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་ཆག་འབག་ས་ལུ་གནས་སྐབས་ཀྱི་ལམ་བཏོན་ནི་སྦེ་ཡོདཔ་ལས་དེ་གི་དོན་ལུ་བདུན་ཕྲག་གཉིས་དེ་ཅིག་འགོར་ནི་མས་ཟེར་ཨིན་མས། དེ་དང་གཅིག་ཁར་ལམ་གྱི་གནས་སྟངས་དེ་བཟུམ་སྦེ་ཡོད་མི་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཚ་གྱང་ཡོདཔ་སྦེ་བཤད་ཅི། ད་མ་པ་ག་དེམ་ཅིག་སྦེ་ཡུན་རིངམོ་ད་ཟླཝ་སྦེ་ཧབ་ཏ་སྦེ་ལུས་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་མི་སེར་ཚུ་ལུ་འདི་བཟའ་འཐུང་དཀའ་ངལ་ཡོད་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་ནདཔ་ཅིག་ཚབས་ཆེན་ཚབས་ཆེན་སྦེ་ར་ཏེ་ད་ཐོནམ་འདྲཝ་བཟུམ་ཅིག་འབད་བ་ཅིན་ཏེ་དེ་འཕྲོ་འགྲོ་འགྲུལ་འབད་ནི་ལུ་དཀའ་ངལ་འདུག་ལགས། ད་འགྲོ་འགྲུལ་འབད་ནི་ལུ་དཀའ་ངལ་ག་དེ་སྦེ་སྨོ་ཟེར་བ་ཅིན་མི་གིས་འབག་འགྱོ་ནི་ལུ་ཡང་ད་རུང་ཏེ་འདི་ནང་ས་གོ་འདི་ནང་ལས་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ད་ད་ལྟོ་གི་གནས་སྟངས་ནང་འདི་ཐབས་ཆག་སི་སི་ཅིག་སྦེ་ར་ཏེ་འདུག་ཟེར་ཞུ་ནི་སྦེ་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་རྫོང་ཁག་ནང་བཟའ་འཐུང་གི་དབྱེ་ཞིབ་ཅིག་འབད་དེ་ཡོདཔ་ད་དེ་ཁར་མི་ཚུ་ལུ་ཁག་ཆེ་བའི་བཟའ་འཐུང་གི་རིགས་ཚུ་ལངམ་སྦེ་འདུག་ཟེར་ཨིན་མས། ཨིན་རུང་ལམ་འདི་བདུན་ཕྲག་གཅིག་གི་ནང་འཁོད་སེལ་མ་ཚུགས་པ་ཅིན་ས་སྣུམ་ཌི་ཟེལ་འདི་རྫོགས་ནི་མས་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་ཚུ་གིས་ཆརཔ་མ་ཆད་པར་རྐྱབ་སྟེ་ས་བརྟན་ཏོག་ཏོ་མེད་མི་དང་ས་རུད་ཆད་ནི་གི་ཉེན་ཁ་ཡོདཔ་ལས་མི་ཚུ་གཞུང་ལམ་འདི་དང་རྒྱུན་འགྲུལ་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། སྤྱིར་བཏང་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་མགར་ས་དང་སྤུ་ན་ཁའི་གཞུང་ལམ་བདའ་སྟེ་གིས་སྦེ་ཏེ་ཆུ་རུད་དང་ས་རུད་ཆམ་ཆེམ་རེ་ཐོན་དོ་ར་སྡོད་དོ་ཡོདཔ་ཨིན་པས་ཟེར་ཞུ་ནི། ཨིན་རུང་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ཨ་ནི་བཟུམ་མའི་གི་ཆུ་རུད་སྦོམ་སྦེ་ཐོན་ནི་འདི་ཏེ་ད་ཡུདཔ་ཅིག་འགོ་དང་པ་མཚམས་སུ་ཅིག་ཨིན་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་གནམ་མེད་ས་མེད་ཁག་ཆེ་བའི་གི་གནད་དོན་རེ་ཡོད་ན་མ་གཏོགས་དེ་མེན་པ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་མགར་ས་དང་སྤུ་ན་ཁ་གི་གཞུང་ལམ་བདའ་སྟེ་གིས་སྦེ་ཏེ་རྒྱུན་འགྲུལ་འཐབ་ནི་འདི་དུམ་གྲ་ཅིག་འཛེམ་གནང་དགོཔ་འདུག་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འོག་ལུ་ཡོད་པའི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གཟའ་ཕུར་བུའི་ཚེ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་རྩེདམོ་གཉིས་སྒོ་འབྱེད་འབད་ནུག། ཏེ་རྩེདམོ་འདི་གིས་སློབ་ཕྲུག་ཚུ་གི་རིག་རྩལ་ཡར་དྲག་གཏང་ནི་དང་ཤུལ་ལས་ལཱ་གཡོག་གི་ལམ་སྟོན་ཚུ་འབད་ནི་ལུ་ཕན་ཐོགས་ནི་ཨིན་མས། རྩེདམོ་དང་པམ་འདི་ལཱ་གཡོག་འཚོལ་ཞིབ་དང་མི་ངོམ་མཐུན་སྒྲིལ་ཟེར་ཤོག་བྱང་གི་རྩེདམོ་ཅིག་ཨིནམ་ད་འདི་ནང་སློབ་ཕྲུག་ཚུ་གིས་ཁོང་རའི་ཁྱད་ཆོས་ཚུ་ཁྱད་རིག་སོ་སོ་ཚུ་དང་མཐུན་སྒྲིལ་འབད་དོ་ཡོདཔ་ཨིན་མས། དེ་ཁར་རྩེདམོ་རྩེ་མི་ཚུ་གིས་ཁྱད་ཆོས་དང་རིག་རྩལ་གྱི་ཤོག་བྱང་ཚུ་བསྡུ་ལེན་འབད་དེ་ཁོང་རའི་ཁྱད་ཆོས་དང་རིག་རྩལ་ཐོབ་མི་དེ་གིས་ལཱ་གཡོག་གི་གདམ་ཁ་མ་འདྲཝ་ཚུ་ག་དེ་སྦེ་ཕྱེ་ཚུགསཔ་ཨིན་ན་ཧ་གོ་ཚུགས་དོ་ཡོདཔ་ཨིན་མས། དེ་ལས་རྩེདམོ་གཉིས་པམ་འདི་མ་འོངས་པའི་རིག་རྩལ་འཚོལ་ནི་འདི་ཨིནམ་ད་འདི་ནང་རྩེད་འགྲན་འབད་མི་ཚུ་གིས་ཤུལ་མའི་ལཱ་གཡོག་གི་གོ་སྐབས་ཚུ་ཐབས་བྱུས་ཀྱི་སྒོ་ལས་རང་དང་ཁྱད་ཆོས་མཐུནམ་སྦེ་འཚོལ་ཚུགས་ནི་ཨིན་མས། རྩེདམོ་འདི་ཚུ་རྩེ་སྦེ་སྡོདཔ་ད་ལུ་ང་ག་ཅི་མཐོང་ཡི་ཟེར་བ་ཅིན་མངམ་ར་རྩེདམོ་ཨ་ནི་བཟུམ་བཟོཝ་ད་ལུ་ཨ་ལུ་འདི་ཚུ་ཧ་གོ་བཅུག་ནི་གུ་གཙོ་བོ་བཏོནམ་མས་པ་ལགས། སྤྲོ་བ་སྟོན་ནི་གི་དོན་ལས་མེན་མས། ཏེ་ཨ་ལུ་འདི་ཚུ་སྤྲོ་བ་སྐྱེ་མི་བཏུབ་པས་ལགས་མེན་ནི། ད་ང་བཅས་ཀྱིས་བཟོ་མི་གི་རྩེདམོ་འདི་ཚུ་འདི་ག་ར་དང་པ་དང་པ་ར་སྤྲོ་བ་ཡོད་ལགས། ཏེ་སྤྲོ་བ་ཨ་ཙི་ཙི་སྤྲོ་བ་ལེན་ཚར་བའི་སྒང་ལས་དེ་ལས་ལེགས་ཤོམ་སྦེ་མནོ་བསམ་ཅིག་བཏང་སྦེ་བལྟ་བ་ཅིན་དེ་ལས་འབདན་ཏེ་ཧ་གོ་དགོཔ་འདི་ཚུ་ཧ་གོ་དགོ་པའི་ལེ་ཤ་ཐོན་ནི་ཡོད་ལགས། ཏེ་རྩེདམོ་འདི་སྒོ་འབྱེད་མ་འབད་བའི་ཧེ་མ་ཐིམ་ཕུག་དང་རྩི་རང་གི་སློབ་གྲྭ་གཉིས་ནང་མོ་བཏབ་འབད་ནུག། རྩེདམོ་རྩེ་ནི་ཐོབ་སྦེ་ང་བཅས་ཀྱི་མི་ཚེ་ནང་ག་དེ་སྦེ་ལཱ་འབད་ཐངས་དང་སྦོམ་འགྱོ་ད་ག་ཅི་འབད་ན་ཨ་ནི་ཚུ་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཨ་ལུ་མང་ཤོས་ཚུ་རང་གི་མི་ཚེ་ནང་ལུ་ལཱ་ག་ཅི་འབད་ན་འབད་ནི་ཨིན་ན་མ་ཤེསཔ་ལས་བརྟེན་ཨ་ནི་སྦེ་ར་ལུས་དོ་ནི་མས། དེ་འབད་ནི་དེ་གིས་ཨ་ནི་རྩེདམོ་འདི་རྩེཝ་ད་ལུ་རང་ལུ་སྤྲོ་བ་བྱུངམ་མ་ཚད་མི་ཚེ་ནང་ལུ་ལཱ་ག་ཅི་འབད་ནི་ཨིན་ན་ཡང་ཤེས་ཚུགས་པས། རྩེདམོ་འདི་སློབ་གྲྭ་ཁག་ནང་སྟོན་ནི་གི་དོན་ལས་སློབ་གྲྭའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་ནི་སྦེ་འདུག། ང་བཅས་ཀྱི་སློབ་གྲྭ་ནང་འབད་བ་ཅིན་ད་ལྟོ་ཀ་རི་ཡར་གྱི་སྐོར་ལས་ཊོ་པིགསི་འདི་ཚུ་སྟོན་དོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཨ་ལུ་འདི་ཚུ་གིས་ཨ་ནི་སྐོར་ལས་ཧ་གོཝ་མས་ག་ཟེར་བ་ཅིན་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ལགས། ཏེ་ད་རིས་ཀྱི་གེམ་གྱི་ཐོག་ཁ་ལས་ཁོང་འདི་ཚུ་གིས་ཨ་ནི་རྩེདམོ་འདི་རྩེ་བའི་སྒང་ལས་ཁོང་ར་གི་སྐོར་ལས་ཧ་གོ་ནི་མས། དེ་རྐྱངམ་ཅིག་མེན་པར་ཁོང་ར་ཤུལ་ལས་ག་ཅི་འབད་ནི་ན་ཨ་ནི་འདི་ཚུ་ཡང་ཨ་ནི་ལེགས་ཤོམ་སྦེ་འགྱོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སློབ་ཕྲུག་ཚུ་གིས་སླབ་མི་ནང་སློབ་གྲྭ་ནང་ཡོད་མི་ལཱ་གཡོག་གི་ལམ་སྟོན་ལས་རིམ་འདི་སྟབས་བདེ་ཏོག་ཏོ་ཅིག་མིན་ནུག་ཟེར་ཨིན་མས། སློབ་ཕྲུག་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་མི་ལེན་མས་འདི་ནང་ལུ། ག་ཅི་སྦེ་ཟེར་བ་ཅིན་ང་བཅས་ཡར་འགྱོ་ཡར་མར་ལེག་ཅར་ཅིག་བཏང་། དེ་ལས་འདི་ནང་ལུ་ཁྱོད་ཀྱིས་ཤུལ་ལས་ཁྱོད་ཆོས་ལྟ་ཚརཝ་ད་ལུ་ཁྱོད་ལུ་གོ་སྐབས་འདི་བཟུམ་ཡོད་ཟེར་ང་བཅས་ཁ་གིས་སླབ་ད་ལུ་ཁོང་གནམ་མེད་ས་མེད་སྤྲོ་བ་ཅིག་ལེན་ས་མ་མཐོང་། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་སློབ་ཕྲུག་འདི་ཚུ་གནམ་མེད་ས་མེད་སྤྲོ་བ་ཤུགས་སྦེ་སྟོན་ཐབས་ཀྱི་དོན་ལས་དེ་ལས་སྤྲོ་བ་སྟོནམ་རྐྱངམ་ཅིག་མི་བཏུབ་པས། འདི་ནང་ལུ་ཁོང་ལེགས་ཤོམ་སྦེ་ཧ་གོ་དགོ་པས། ཏེ་ཨ་ནི་གི་དོན་ལས་ང་བཅས་ཀྱིས་རྩེདམོ་ཅིག་བཟོ་སྦེ་ཁོང་ལུ་སྟོན་བྱིན་པ་ཅིན་དེ་ལས་རྩེདམོ་ཅིག་ཞོར་ཁ་ལུ། ཏེ་ག་དེ་ཅིག་སྦེ་ལཱ་གཡོག་གི་གདམ་ཁ་རྐྱབ་ནི་ནང་ལཱ་ཁག་བཏང་པ་ཅིན་རྩེདམོ་འདི་གིས་ལམ་སྟོན་འབད་ནི་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་མི་དབང་རྒྱལཔོ་ཀཱརལ་ད་སིགསི་ཊིནཐ་གུས་ཏབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྒྱ་སྐྱེད་འབད་ནིའི་འཆར་གཞི་ཡོདཔ་ལས་སའི་ཇོ་བདག་200ལྷགཔ་ཅིག་སྤོ་འགྱོ་དགོཔ་ཐོན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་11ལྷག་པའི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནང་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཨ་ལུའི་རྩིས་སྟོན་འབད་ནི་དེ་ལས་བ་དན་ནུབ་ལས་དར་འཕྱར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རི་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་། ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་བཟའ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་གསུང་ཨེ་ཀ་ཛ་ཏི་ཚོགས་འབུམ་གསར་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་ལི་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱི་ཚུལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱི་ཚུལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33-788དེ་ལས་33-787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར། དེ་གསུངམ་དང་བཅས་པ་ལུ་དེ་དང་བསྟུན་བསྟུན་པའི་གི་ལག་ལེན་དང་གོང་འཕེལ་ དེ་གི་གནས་ཚད་ཚུ་ཡང་ག་དེ་སྦེ་སྒྲིང་སྒྲིང་ཐལ་དོ་ག་གུ་གཞི་བཟུང་སྟེ་གིས་སྦེ་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ཡོད་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སྦེ་འགོ་བཙུགས་དགོ་ནི་མས་ཟེར། ད་སྐད་ཡིག་གོང་འཕེལ་གྱི་དོན་ལུ་མ་མཛད་ག་ཟེར་བ་ཅིན་གཙུག་སྡེ་ཁག་གིས་འདྲ་མི་འདྲ་ལེ་ཤ་མཛདཔ་ཨིན་པས་ཟེར། ད་ཅི་ནཱ་ལས་རིམ་པ་བསྒྲིགས་ཏེ་གིས་སྦེ་ཁག་ལྔ་དེ་ཅིག་གསུངས་གནང་ཡི་ལགས། དེ་འབདཝ་ད་ལུ་ལག་ལེན་དང་དར་ཁྱབ་ཀྱི་གནས་སྟངས་ཅིག་བལྟ་འབད་བ་ཅིན་བཏུབ་མ་བཏུབ་ཚུ་འདི་ཐང་ཐིག་ཅིག་སྦེ་ར་སྡོད་དོ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་རེ་བྱུངམ་ཨིན་པས་ཟེར། ན་ཧིང་ཕྱི་ཉིན་ཨ་ནི་སྦེ་སྟབས་མ་བདེཝ་ཨ་ནི་སྦེ་ཡོད་ཟེར་མི་ཚུ་ད་རེས་ཀྱི་བར་ན་ཡང་ལོ་རྒྱུས་སླབ་འབདཝ་ད་སྟབས་མ་བདེཝ་ཚུ་དེ་སྦེ་ར་འདུག་ཟེར་བའི་གི་ལོ་རྒྱུས་རེ་ཐོན་འབདཝ་ད་འགྱུར་བཅོས་ཅིག་འདི་མི་འགྱོ་ནི་མས། ཐང་ཐིག་ཅིག་ར་སྡོདཔ་འདྲས་ཟེར་བའི་གི་དོགས་པ་རེ་ཆགསཔ་མས་ལགས། དེ་གི་དོགས་སེལ་ཅིག་ག་ཅི་གནང་ནི་ཡོད་ག་ཟེར། ལགས་སོ། ཏེ་མ་གཞི་ནཱ་གིས་གསུང་དོ་བཟུམ་སྦེ་ཏེ་ད་ལག་ལེན་ལུ་ཅིག་སྦེ་མེད་པའི་གི་དཀའ་ངལ་ལུ་གཞི་བཞག་སྟེ་སྦེ་གསུངམ་མས་པ་སྨོ་ལགས། ཏེ་ད་མ་པ་ཏེ་ད་ང་བཅས་རའི་ཁ་ཐུག་ལས་ཨིན་པ་ཅིན་འདི་ཏེ་ཡོངས་རྫོགས་སྦེ་ར་ཏེ་ལག་ལེན་ལུ་ཅིག་སྦེ་འགྱོ་འགྱོ་བའི་གི་ནེམ་ཨིན་ཟེར་ཞུ་ནི་ལགས། ཏེ་ཧེ་མ་བཟུམ་ཅིག་ཨིན་པ་ཅིན་ཡི་གུ་གི་དེབ་དང་སྦྱོར་བ་འདི་ཚུ་ལུ་དུམ་གྲ་རེ་དེ་ལས་འདི་ལ་ལུ་ཅིག་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་དང་གཅིག་ཁར་རྟགས་མ་ཐོན་པའི་གི་དེབ་འདི་ཚུ་ལག་ལེན་འཐབ་སྟེ་སྡོད་པའི་གི་དཀའ་ངལ་འདི་ཡོདཔ་ལགས། དེ་ལས་ལོག་ཤུལ་ལས་ཏེ་ང་བཅས་ཀྱི་ཏེ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་མཉམ་འབྲེལ་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས། དེ་ལས་ཏེ་མཐའ་མཇུག་ལུ་ཏེ་ད་ལག་ལེན་ལུ་ཅིག་གུ་གནས་ནི་དགོ་པས། དེ་ཡང་ཏེ་ད་རྫོང་ཁ་གོང་སྐད་ཡིག་གི་རྒྱལ་ནང་འཛིན་མི་འདི་ཏེ་འབྲུག་རྒྱལ་ཁབ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་མས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཟེར་མི་གི་འདས་པའི་གི་ལོ་གསུམ་བཞི་དེ་ཅིག་གི་ཧེ་མ་ལས་ར་ཆ་འཇོག་གྲུབ་སྟེ་ཡོད་ལགས། ཏེ་དེ་གིས་སྦེ་འབད་ཞིནམ་ད་ལས་ཏེ་ང་བཅས་ར་ལས་འབད་བ་ཅིན་འདི་ཏེ་ད་ལག་ལེན་ལུ་ཅིག་སྦེ་ཡོད་པའི་གི་སྣང་བ་ར་ཨིན་ཟེར་ཞུ་ནི་ལགས། ཏེ་ད་སྐད་ཡིག་དང་འབྲེལ་བའི་གི་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་ཞིནམ་ལས་སེལ་ཚར་ཡི། ད་ང་བཅས་ཀྱི་ཏེ་འགན་ཁུར་ངོ་མ་ར་ག་ཅི་སྨོ། ད་ནཱ་ལས་ཕར་ཏེ་ད་མིང་ཚིག་རྒྱ་སྐྱེད་བཏང་ནི་དང་དེ་ལས་དུམ་གྲ་རེ་སྟབས་མ་བདེཝ་ཡོད་མི་འདི་ཚུ་གོ་བརྡ་སྤེལ་ནི་གི་མནོ་བསམ་ཅིག་མ་གཏོགས་ཅིག་ཏེ་ལག་ལེན་ལུ་ཅིག་ད་ལྟོ་གི་བར་ན་ཡང་ཏེ་ལག་ལེན་ལུ་ཅིག་གུ་མ་གནས་པར་ཡོད་པའི་གི་ནེམ་འདི་ཏེ་ང་བཅས་ར་ལས་དོགས་པ་མེད་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ད་ལྟོ་ཡང་གནས་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། རྒྱལ་ཁབ་ཅིག་ལུ་སྐད་ཡིག་ཅིག་མས། སྐད་ཡིག་ཅིག་གི་ཏེ་ད་གནས་ཚད་བཟུང་མི་འདི་རྒྱལ་ནང་འཛིན་མི་ཅིག་འབྲུག་རྒྱལ་ཁབ་ནང་མེན་པས་ལགས། སྤྱིར་བཏང་རྒྱལ་ཁབ་ག་ཏེ་ར་འབད་རུང་འདི་དེ་སྦེ་ར་འདུག་པ་ལགས། ཏེ་འདི་ལུ་ཆ་འཇོག་དང་ཆ་འཇོག་མཛད་དེ་གིས་སྦེ་ཕྱག་ལཱ་འདི་མ་གནངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་འདི་ལྟ་མ་ཏེ་ག་ལུ་ཐོ་ཕོག་ནི་ན་སྨོ་ལགས། ཏེ་འདི་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ལས་དཔྱད་པ་ཅིག་འདི་ར་ཨིན་ལགས། ད་ང་བཅས་ཀྱིས་ཆ་འཇོག་གྲུབ་སྟེ་ཡོད། ང་བཅས་ལུ་གནས་ནི་ཟེར་མི་འདི་གུ་ཏེ་ང་བཅས་ར་གིས་ཏེ་གོ་བརྡ་ཡང་གནས་པ་ར་སྤེལ་དོ་ལགས། ཏེ་དུམ་གྲ་རེ་ད་ཨ་ཙི་རེ་ཧེ་མ་གི་འདི་ལུ་ཤུམ་ཚུད་དེ་ཡོདཔ་འོང་མནོ་སྟེ་གིས་སྦེ་ཐབས་ཤེས་གནས་སྐབས་སྦེ་ཏེ་བྲིས་དང་འབྲི་བཞིན་དུ་ར་ཡོད་ལགས། ཐ་ན་ཏེ་རྒྱང་མཐོང་གི་ཐོག་ལས་སྦེ་ཡང་ང་བཅས་ཀྱིས་ཏེ་ད་མཐོང་ཐོས་ཀྱི་ལས་རིམ་འདི་བཟོ་སྟེ་གིས་སྦེ་ཡི་གུ་གི་སྡེབ་སྦྱོར་ལུ་ཨིནམ་འདྲཝ་ཅིག་འབད་བ་ཅིན་མ་འདྲཝ་ག་ཅི་ག་ཅི་ཡོདཔ་ཨིན་ན། ག་ཅི་གུ་གནས་དགོཔ་ཨིན་ན་འདི་ཚུ་ཏེ་ང་བཅས་ཀྱིས་ཏེ་ཟླཝ་སྦེ་ར་ཏེ་ནཱ་རྒྱང་མཐོང་ནང་ལས་ཡང་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ལུ་འདི་ཏེ་ད་ག་ར་ལག་ལེན་ལུ་ཅིག་སྦེ་ར་ཡོད་པའི་སྣང་བ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་གནས་ཚད་ཅིག་བལྟ་བ་གནས་ཚད་ཟེརཝ་ད་ལུ་དར་ཁྱབ་ཀྱི་གནས་ཚད་འབད་རུང་ལག་ལེན་གྱི་གནས་ཚད་ཚུ་བལྟ་བ་ད་ལྷན་ཁག་འདི་བསམ་རྫོགས་པས་ག་ཟེར་ལགས། ནཱ་ལས་ཕར་འབད་དགོཔ་བཅའ་དགོཔ་ཚུ་གཞན་ག་ནི་མེདཔ་བཟུམ་སྦེ་གཟིགསཔ་མས་ག་ཟེར། ཏེ་ད་ཧེ་མ་དང་ཕྱད་པ་ཅིན་ཏེ་ང་བཅས་ཀྱི་ཏེ་ད་སྐད་ཡིག་གི་གནས་ཚད་འདི་སྒྲིང་སྒྲིང་ཡོད་པའི་གི་ནེམ་ར་ཨིན་ལགས། ལགས། ད་ལག་ལེན་འཐབ་དང་མི་འཐབ་འདི་སྨོ་ལགས། ཏེ་འདི་མི་ངོ་རེ་རེ་བཞིན་ལུ་རག་ལས་དགོ་ལགས། ཏེ་གོ་བརྡ་སྤེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་ལགས། ཁག་ཆེ་བའི་གི་ཁུངས་སྐྱེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་མས་པ་ལགས། ཏེ་སྐད་ཡིག་གི་གནས་ཚད་བཟུང་ནི་གི་འགན་ཁུར་འདི་ང་བཅས་ཀྱིས་ར་འབག་སྡོདཔ་ཨིན་ལགས། ཏེ་འདི་དང་འབྲེལ་བའི་གི་གོ་བ་བརྡ་སྤྲོད་ཡང་གནས་པ་ར་སྤེལ་དོ་ལགས། ཏེ་དེ་སྦེ་འབད་ཞིནམ་ལས་ཏེ་ད་ལག་ལེན་ལུ་མནོ་བསམ་མེད་ཀྱི་རྒྱ་ཆེ་དྲགས་སྦེ་འཐབ་མི་མེདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཚྭ་དང་ཚོད་ལྟོ་བཟུམ་སྦེ་སྨོ་ལགས། ཚོདམ་འདི་ཞིམ་ཏོང་ཏོ་འོང་དགོ་པ་ཅིན་ཏེ་ཚོད་ལྟོ་རྐྱངམ་ཅིག་བླུགས་པ་གིས་ཚོདམ་འདི་མི་ཞིམ་པ་ལགས། ཏེ་འདི་ཚྭ་དང་ཚོད་ལྟོ་དང་ཨེ་མ་དང་རྫས་སྦྱོར་ཚང་དགོ་པའི་རིགས་ག་ར་ཚང་དགོ་ལགས། ཏེ་འདི་གསུམ་གྱི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཨིནམ་འོང་ཟེར་ཞུ་ནི་ལགས། གནམ་མེད་ས་མེད་གོང་འཕེལ་རྒྱ་ཆེ་དྲགས་སྦེ་མ་འགྱོ་མི་འདི། ཏེ་ང་བཅས་ར་གི་རྒྱལ་ནང་འཛིན་མི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་གནས་པ་ར་སྤེལ་ཏེ་ཡོད་ཟེར། ལགས་ལགས། སློབ་དཔོན་ཚེ་རིང་དཔལ་འབྱོར་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་རྫོང་ཁ་གི་ལོ་རྒྱུས་སླབ་འབདཝ་ད་སློབ་གྲྭ་ནང་ལུ་རྫོང་ཁ་གི་ཆོས་ཚན་ཉུང་སུ་ཅིག་བ་གིས་མེད་པའི་ཁར་ལུ་ན་གཞོན་ཚུ་གིས་འདི་ལུ་སྤྲོ་བ་ཆེམ་ཅིག་མེད་གེ་ཟེར་མི་གི་ལོ་རྒྱུས་འདི་དེ་སྦེ་ར་ཐོན་སྡོདཔ་ཨིན་ཟེར། ཏེ་ད་རིས་བཟུམ་ཅིག་འབད་རུང་ཡང་ཆོས་ཚན་ཐེབས་ཡང་བཙུགས་ཚུགས་མེད་པ་སྨོ་ལགས། ཆོད་སེམས་ཐེབས་ཡང་བཙུགས་ས་མེད་པའི་གི་ཁར་ལུ་ད་རེས་འདི་རྒྱལ་ཁབ་ཚར་གཅིག་བ་ཚར་གཅིག་གོང་འཕེལ་ཐལ་འབདཝ་ད་འཕྲུལ་རིག་དང་ཚན་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་ད་ང་བཅས་ར་གི་རྫོང་ཁ་འདི་ད་རེས་བཟུམ་ཅིག་སྦེ་ར་ལུས་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རེས་བ་སྐྱོ་བོ་སྦེ་ཐལ་ནི་གི་ཉེན་ཁ་རེ་མི་གཟིགས་པས་ག་ཟེར། ཡང་ཅིན་དུས་ཚོད་དང་བསྟུན་རོགས་གོང་འཕེལ་ཐལ་བ་ཅིན་ང་བཅས་ར་གིས་གོང་འཕེལ་འདྲ་འདྲ་གཏང་དགོ་ཟེར་གི་གོ་སྐབས་རེ་གཟིགསཔ་མས་ག་ཟེར། ད་ཨ་ནི་འདི་སློབ་གྲྭ་ནང་ལུ་རྫོང་ཁ་སྟོན་ནི་གི་ཐུན་ཚོད་གྱངས་ཁ་ཡར་སེང་རྐྱབ་དགོ་པས་ཟེར་མི་འདི་ཏེ་ཁྱོད་ར་གསུང་དོ་བཟུམ་སྦེ་ང་བཅས་ཀྱི་རྣ་བ་གིས་གོ་ཡི། ང་བཅས་ར་གིས་དོན་བཟང་འདི་དེ་སྐོར་ལས་སླབ་ཅི་ལགས། ཏེ་དེ་འབདཝ་ད་ད་ཆོས་ཚན་རྩ་གཞུང་དང་འཁྲིལཝ་ད་ལུ་རྫོང་ཁ་ཟེར་མི་འདི་དང་ཨིང་ལིཤ་ཟེར་མི་འདི་སྐད་ཡིག་གི་ཆོས་ཚན་སྦེ་གཉིས་ཆ་ར། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ཀབ་ཟེརཝ་ད་གནགཔོ་ཅིག་བལྟ་དགོ་པས། ཏེ་ཨིང་ལིཤ་གི་ཆོས་ཚན་འདི་དང་རྫོང་ཁ་འདི་གཉིས་ཆ་ར་སྐད་ཡིག་ཨིནམ་ལས་བརྟེན་ཏེ་ཨ་ཕི་ནང་ལུ་ཐུན་ཚོད་ག་དེམ་ཅིག་བྱིན་དེས་ག་ཨ་ནེམ་ཅིག་སྒྲ་དག་སྤུས་དག་སྦེ་ནཱ་རྫོང་ཁ་ནང་ཡང་བྱིན་ཏེ་ཡོདཔ་ལགས། སྐད་ཡིག་གཉིས་ཆ་ར་ཅོག་འཐདཔ་སྦེ། ལགས། ཨ་ནི་འབདཝ་ལས་བརྟེན་སྐད་ཡིག་གི་ཆོས་ཚན་སྟོན་ནི་གི་དོན་ལས་ད་ཆོས་ཚན་གྱི་ཐུན་ཚོད་ཐེབས་སྦེ་བྱིན་ནི་ཟེར་མི་འདི་ཏེ་ད་ཨ་ནི་རྩ་གཞུང་གི་སྲིད་བྱུས་ནང་ར་ཏེ་ཐབས་ཤེས་ཅིག་མིན་འདུག་པ་ལགས། ད་འདི་ནང་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་རྫོང་ཁ་གི་ཆོས་ཚན་འདི་སྟོན་མི་གི་སྐབས་འདི་ལུ་ད་ཐ་ན་ལུ་གཞན་འདི་ཕར་བཞག་ད་སློབ་སྟོན་འཆར་གཞི་ལས་འགོ་བཟུང་སྟེ་ང་བཅས་ཡོངས་འབྲེལ་ནང་ཡོད་ལགས། སློབ་དཔོན་ཚུ་ཡང་ཏེ་མ་པ་ཕྱག་ལཱ་འདི་གནམ་མེད་ས་མེད་ཁག་དྲགས་ཡོད། ཏེ་ཨིན་རུང་སློབ་སྟོན་འཆར་གཞི་ལྷག་དེབ་དེ་ལས་རྒྱབ་སྐྱོར་གྱི་ཡིག་ཆ་ཆ་ཚང་སྦེ་ཡོད། དེ་ལས་ད་རུང་ནཱ་ཨེ་ཌུ་ཀེཊ་གི་ཧོངས་ལས་ཏེ་དེ་གི་རྒྱབ་སྣོན་ལྷན་ཐབས་ལེ་ཤ་ཅིག་ར་བརྩམས་གནང་སྟེ་འདུག་པ། ཏེ་ཨ་ནི་སྦེ་འབདཝ་ད་སྔོན་མ་ང་བཅས་ཀྱིས་ཐུན་ཚོད་ཡར་སེང་རྐྱབ་དགོ་པས་ཟེར་མི་གི་འདི་ད་ཡོདཔ་ཅིག་གྲོས་བྱང་སུ་ཅིག་སྦེ་འགྱོ་ཡང་འགྱོ་དོ། དེ་ཨིན་ཅི་མིན་ཅི་ར་ཐུན་ཚོད་ཡར་སེང་རྐྱབ་དགོ་པས་འདི་མི་མཐོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨིང་སྐད་དང་རྫོང་ཁ་འདི་གཉིས་ཆ་ར་སྐད་ཡིག་འབདཝ་ལས་བརྟེན་ཐུན་ཚོད་འདྲ་མཉམ་སྦེ་ནཱ་ཏེ་ར་ཞིབ་འཚོལ་གུ་གཞི་བཞག་སྟེ་ར་བྱིན་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ནཱ་འཕྲོ་ནེམ་འདི་ར་སློབ་དཔོན་ལུ་ར་ཞུ་ད་ནི་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་དབང་འཛིན་མཐོ་ཤོས་ར་ནང་སྲིད་ལྷན་ཁག་སྦེ་ང་བཅས་ཀྱིས་ཡིད་ཆེས་དང་ངོས་ལེན་གནང་ནི་སྦེ་ཕུལ་དོ་ཟེར། ད་ལྷན་ཁག་གི་ཁ་ཐུག་ལས་གནས་ཚད་སྒྲིང་སྒྲིང་བཟོ་མི་དེ་ལས་བཏུབ་མ་བཏུབ་ཚུ་ལེགས་བཅོས་གནང་མི་ལས་བརྟེན་ཏེ་གི་སྦེ་རྫོང་ཁ་ནང་ལུ་ཁེ་ཕན་ཐེབས་ཅིག་བྱུང་དོ་ཟེར་གི་ཡིད་ཆེས་ངོས་ལེན་ཅིག་ཤེས་རིག་གིས་ག་དེ་སྦེ་འདྲོངས་དོ་ག་ཟེར་ལགས། ད་རྫོང་ཁ་ནང་ལུ་ཁེ་ཕན་ཟེར་རུང་ད་ལོ་གཅིག་ཁ་ཐུག་ལས་བལྟ་བ་ཅིན་ད་ང་བཅས་ར་གོང་མ་ཚུ་གིས་བཀའ་ཡི་གནང་བ་ཡར་ལས་ཀྱི་ཐུགས་ཀྱི་དགོངས་བཞེད། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་གི་ད་ལྟོ་གཞུང་སྐྱོང་གི་མི་རྗེ་བློན་ཆེན་གྱི་བཀའ་ཤོག་ཅིག་ནང་དཔེ་འབད་མི་ཚུ་ལུ་གཞི་བཞག་སྟེ་འབདཝ་ད་ད་མ་གཞི་གི་རུང་ཕྲང་སྟེ་ར་ཞུ་དགོ། ང་བཅས་ར་འབྲུག་པའི་མི་གི་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་མེདཔ་དང་དང་སྣང་མེདཔ་འདི་མེན་ལགས། ཨིན་རུང་དུས་ཀྱི་འགྱུར་བ་དུས་ཀྱི་གནས་སྟངས་དང་འཁྲིལ་ཏེ་ད་ཁྱིམ་ཚང་གི་ག་ཅི་བཟུམ་འབད་དེ་ག་ཕར་ལོགས་མི་གི་གྲོས་དང་འཁྲིལ་ཏེ་གི་སྦེ་འགྱོཝ་ད་ལུ་ཏེ་ཨ་ཙི་ཅིག་རྫོང་ཁ་ལུ་རྒྱབ་བཤུད་རྐྱབ་སུ་ཅིག་སྦེ་འགྱོཝ་མེན་ན་ཟེར་མནོཝ་མས། ཨིན་རུང་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རུང་སྐུ་གོང་མ་ཚུ་གི་བཀའ་ཤོག་དང་དགོངས་བཞེད་རྣམ་པ་སྣ་ཚོགས་སྦེ་གནངམ་ལས་བརྟེན་ཏེ་ད་ང་བཅས་ར་གི་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་ལྷན་ཁག་ལྟེ་བ་ནང་ཟེར་མ་ཟེར་མི་སློབ་གྲྭ་ནང་ཟེར་མ་ཟེར་མི་ད་རྫོང་ཁ་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་དང་བརྩི་མཐོང་བསྐྱེད་ནི་གི་ཆེད་དུ་ལུ་ཞལ་འཛོམས་མའི་ཚོགས་རེ་ཚོགས་ཚད་ཅིག་འདི་ད་བརྒྱ་ཆ་ལས་100་ཟེར་ང་ཞུ་ནི་མེད། དེ་འབདཝ་ད་བརྒྱ་ཆ་ལས་90་གོ་གྲངས་ཅིག་གི་རྩིས་འདི་ད་ང་བཅས་ར་རྒྱལ་ཡོངས་ཁ་སྐད་ནང་ར་ཞལ་འཛོམས་མའི་དེ་སྦེ་ར་ཚོགས་དོ། ཏེ་ད་ལྷན་ཁག་ནང་ང་ནཱ་ལཱ་འབད་ས་ལྷན་ཁག་ནང་ཨིན། ང་བཅས་ནཱ་ལྷན་ཁག་ནང་འབད་རུང་ཏེ་ཞལ་འཛོམས་འདི་མང་ཆེ་བ་རྫོང་ཁ་གི་ཐོག་ལུ་སྦེ་ར་ཏེ་དེ་སྦེ་འགོ་འདྲེན་འཐབ་དོ། ད་ཨ་ནི་འབད་བའི་སྒང་ལས་ང་བཅས་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཛུམ་མི་ཊིང་ཟེར་ཡོངས་འབྲེལ་གྱི་ཞལ་འཛོམས་ཚོགས་འབདཝ་ད་ལྷན་ཁག་གི་ཧོངས་ཐོག་ལས་ཏེ་རྫོང་ཁ་གི་ཐོག་ལས་བཏང་མི་སྒང་ལས་ང་བཅས་མར་ས་གནས་ནང་ལས་མར་ཡོད་མི་གི་སློབ་གྲྭ་གི་སློབ་དཔོན་དང་དབུ་འཛིན་ཚུ་ཡང་ག་ར་དེ་ལུ་ཡིད་ཆེས་འདྲོངས་སྦེ་སྦེ་ཏེ་རྫོང་ཁ་ལུ་རྒྱབ་སྐྱོར་ཕུལ་བའི་གི་རྩིས་སྦེ་ར་ཨིན་ཟེར། ཏེ་དེ་སྦེ་ཕུལ་ཟེརཝ་ད་ཏེ་རྫོང་ཁ་དེ་ལུ་རྒྱབ་སྐྱོར་ཕུལཝ་ད་ལུ་ང་བཅས་ལུ་མི་ངོམ་རང་རང་སོ་སོ་ལུ་ཁེ་ཕན་ཨ་ནི་སྦེ་འདུག་ཟེར་བའི་གི་དམིགས་གཏད་སྦེ་མེན་པར་ཞིནམ་ད་ཏེ་རྒྱལ་ཡོངས་ཀྱི་གཞི་རྩ་ཅིག་སྦེ་རྒྱལ་ཡོངས་ཀྱི་ང་བཅས་ར་ག་ཅི་སྨོ་ད་རྒྱལ་ཁབ་གོང་འཕེལ་གྱི་གཞི་རྩ་ཟེར་རུང་འདྲ། ཏེ་རྒྱལ་ཁབ་རང་བཙན་གྱི་གཞི་འགྱམ་ཟེར་རུང་འདྲ། སྲོག་རྩ་བཟུམ་ཅིག་དེ་འབདཝ་ལས་བརྟེན་ཨ་ནི་ལུ་ཕན་ཐོགས་མནོཝ་མ་གཏོགས་ཅིག་འབདཝ་ལུ་ཏེ་ང་བཅས་ཨ་ནི་འབདཝ་ད་དེ་ནང་ལས་ཁེབ་ས་ཨ་ནི་བཟུམ་ཅིག་གོང་མའི་གི་ཐུགས་མཉེས་ནི་གི་རིམ་པ་ཨ་ནི་སྦེ་ཡོད་ཟེར་བའི་གི་རྣམ་རྟོག་སྦེ་མེན་ལགས། ལགས། རང་རང་སོ་སོ་འབྲུག་པའི་གི་མི་ཁུངས་ངོ་སྤྲོད་ལག་ཁྱེར་ཟེར་མི་ཅིག་འབག་ཡོད་པ་ལས་བརྟེན་ཏེ་ཨ་ནི་སེམས་ཁར་བཞག་སྟེ་གི་ཝའི་ང་རའི་རྒྱལ་ཁབ་ཀྱི་ལཱ་ལམ་ལུགས་འདི་ང་རའི་རྒྱལ་ཁབ་ཀྱི་འགྲོ་ལུགས་སྡོད་ལུགས་འདི་ང་རའི་རྒྱལ་ཁབ་ཀྱི་ཁ་སྐད་འདི་ཟེར་བའི་གི་ཚ་གྱང་ཅིག་འབག་སྟེ་སྦེ་ཏེ་ག་དེ་དྲག་དྲག་རྩ་འགེངས་ཏེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཨེ་ཌུ་ཀེར་གྱི་ཁ་ཐུག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་འཕྲུལ་རིག་གི་གོང་འཕེལ་འགྱོ་བའི་ནམ་དུས་དང་བསྟུན་སྦེ་ནཱ་བུ་གིས་ཨ་ནི་བཟུམ་མའི་གི་རིམ་ལུགས་བཟོ་མི་ལས་བརྟེན་ཏེ་གི་སྦེ་ཕན་གནམ་མེད་ས་མེད་ཕན་ཐོགས་པས་ཟེར་ནཱ་ལྷན་ཁག་གཉིས་ཆ་ར་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཕུལཝ་ཨིན་པས་ཟེར། དེ་འབདཝ་ད་ཁ་བཤད་ཆུ་ཡི་བ་གང་ནུབ་རྒྱ་མཚོའི་གཏིང་ལུ་མི་འཛུལ་ཟེར་གྱི་དཔྱེ་ཡོདཔ་སྨོ་ལགས། ཞལ་ལས་སྦེ་ཟེར་གསུངས་ད་པའི་དོན་ངོ་མ་ལུ་འདི་ཨེ་ཌུ་ཀེར་འདི་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་སྦེ་ལག་ལེན་འཐབ། རྫོང་ཁ་གོང་འཕེལ་ནང་ལུ་འདི་གིས་ཐད་ཀར་དུ་ཕན་རླབས་ཅིག་འབྱུང་དགོ་ག་ཅི་མཐོངམ་མས་ཟེར་བ་ཅིན་ལག་ལེན་འདི་ཡོད་ཚད་ཅིག་པ་གིས་འཐབ་ནི་འདི་ལུ་ར་རག་ལས་མས་ཟེར། ད་ལག་ལེན་དར་ཁྱབ་ཆེ་ཏོག་ཏོ་སྦེ་འཐབ་ནི་གི་དོན་ལུ་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཚུ་དགོཔ་ཏན་ཏན་ཚུ་ཐོབ་ཚུགས་པས་ག་ཟེར་མི་ཅིག། ད་ཨེ་ཌུ་ཀེར་འདི་ང་བཅས་འགོ་བཙུགསཔ་ད་ལུ་ཡང་ནང་སྲིད་ལྷན་ཁག་ནང་ལུ་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དེ་ལས་ཤེས་རིག་ལྷན་ཁག་གི་ད་ང་བཅས་ཀྱི་རྩ་གཞུང་ནང་ལུ་འབྲེལ་བ་ཡོད་པའི་གི་ད་ང་བཅས་འགོ་དཔོན་འདི་ཚུ་དེ་ལས་ང་བཅས་ཨེ་ཌུ་ཀེར་གྱི་ཁ་ཐུག་ལས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ལགས། ད་རེས་དུས་རབས་21པ་གི་ནང་ལུ་ད་ང་བཅས་ཀྱིས་ད་གོམ་ཐེངས་མདུན་དུ་སྤོ་སྟེ་འགྱོ་དགོ་པ་ཅིན་འདི་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་ད་མེད་ཐབས་མེད་པའི་ཅིག་འདི་ད་ཨིན་ཅི་མིན་ཅི་འཕྲུལ་རིག་གི་ཐོག་ཁ་ལས་ད་ང་བཅས་ཀྱིས་ད་རིམ་ལུགས་ཀྱི་ཐོག་ཁ་ལས་སྦེ་ད་ཆོས་ཚན་འདི་ཚུ་ག་ཅི་ར་འབད་རུང་ཨ་ནི་སྦེ་ར་བསྟེན་དགོ་ཟེར། ང་བཅས་ཀྱི་ཁ་ཐུག་ལས་འདི་འཕྲུལ་རིག་གི་རྒྱབ་སྐྱོར་འདི་ཕུལ་ནི་ཨིན། འདི་དགོཔ་འདུག་ག་མིན་འདུག་ག་ཟེར་ལགས། ནང་དོན་འདི་ག་དེ་སྦེ་བཟོ་ནི་ན་འདི་ནཱ་བུ་གིས་གསུང་གནང་ཟེར། ད་མི་དགོ་པས་ཟེར་བ་ཅིན་ད་རིས་ང་བཅས་ཀྱིས་ཐག་བཅད་པའི་ཟེར་སྨོ་ལགས། ད་ང་བཅས་ཀྱི་རིམ་ལུགས་འདི་དགོཔ་མིན་འདུག་ཟེར། ཨ་ནི་སྦེ་ད་ང་བཅས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ཤེས་རིག་ལྷན་ཁག་ནང་ལུ་འདི་དགོ་པས། ཕན་ཐོགས་ཅིག་འབྱུང་ནི་མས་ཟེར། ཏེ་ང་བཅས་ར་རྫོང་ཁ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ལས་ཁུངས་ནང་ལས་ཡང་འདི་ད་གནམ་མེད་ས་མེད་ཕན་ཐོགས་ནི་མས་ཟེར། ང་བཅས་ཀྱིས་འབད་མ་ཚུགས་མི་ཨེ་ཌུ་ཀེར་གྱིས་འབད་ནི་མས་ཟེར། ཤེས་རིག་ལྷན་ཁག་ལས་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་མི་འདི་ང་བཅས་ལྷན་ཁག་ནང་ལུ་ད་མི་སྟོབས་མེདཔ་ལས་བརྟེན་ཏེ་སྦེ་ནཱ་བུ་གིས་འབད་ཚུགས་པ་ཅིན་འདི་ད་ང་བཅས་གཅིག་གིས་གཅིག་གི་གནམ་མེད་ས་མེད་མཉམ་འབྲེལ་འབད་དེ་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ཨ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ལཱ་འབད་དེ་འགྱོ་བའི་སྒང་ཏེ་ང་བཅས་ཀྱིས་ད་ཨ་ཙི་རེ་གདོང་ལེན་བྱུང་ཡི་ལགས། ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འགྱོ་སྟེ་སློབ་གྲྭ་ནང་གི་ད་ང་བཅས་ཀྱིས་ད་གཙོ་བོ་ར་འདི་ད་རིམ་ལུགས་འདི་ལག་ལེན་འཐབ་དགོ་པ་ཅིན་ང་བཅས་ཀྱིས་རེ་ཇིས་ཊེ་ཤཱན་ཟེར་ལགས། ཏེ་ཨ་ནི་ནང་ལུ་ད་ཨ་ལུ་ཚུ་གིས་ད་ཁོང་ར་གི་འདི་ནང་ལུ་ཐོ་བཀོད་འབདཝ་ད་ལུ་ཨ་ཙི་ཅིག་གདོང་ལེན་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ད་ང་བཅས་ར་གི་ད་ང་བཅས་ཀྱི་ད་རེས་ང་ར་གི་ཁ་ཐུག་ལས་ད་ག་ཅི་ཅིག་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་ནང་ལུ་བཞུགས་མི་གི་ད་ང་བཅས་ར་གི་གཙོ་བོ་ར་ད་རྫོང་ཁག་གི་ཤེས་རིག་འགོ་དཔོན་དེ་ལས་སློབ་གྲྭ་གི་དབུ་འཛིན་དེ་ལས་སློབ་དཔོན་ཕམ་དེ་ལས་ཨ་ལུ་ཚུ་གིས་རྒྱབ་སྐྱོར་འབད་དེ་ཏེ་ད་རེས་ནངས་པ་ནང་བཞིན་མང་ཤོས་ཅིག་གིས་ར་ད་ང་བཅས་ར་གི་རིམ་ལུགས་འདི་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ཡང་དེ་འབདཝ་ད་ལུ་ད་རྒྱབ་སྐྱོར་འདི་ང་བཅས་ལུ་ཧྲིལ་བུམ་སྦེ་ཐོབ་ཅི་ག་ཟེར་བ་ཅིན་ཏེ་རྒྱབ་སྐྱོར་འདི་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་ཏེ་ནུས་པ་དྲག་སྦེ་ང་བཅས་ལུ་རྒྱབ་སྐྱོར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ལྟོ་ནཱ་ལས་ཞུ་མི་འདི་ཡང་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་འདི་ད་ད་ཅི་ནཱ་ལས་སྦེ་གིས་གསུང་དོ་བཟུམ་སྦེ་ལགས། ང་བཅས་ར་གི་ད་ཐུན་ཚད་ཟེར་མས་པ་ལགས། ཨིང་སྐད་དང་ཨིང་ལིཤ་དང་རྫོང་ཁ་གི་ཐུན་ཚད་འདི་འདྲན་འདྲ་བགོ་བཤའ་རྐྱབ་སྟེ་ཟེར་མས་པ་ལགས། ད་ང་ར་གིས་ནཱ་མི་མང་ལུ་དེ་ལས་ནཱ་བུ་མཁས་མཆོག་ཚུ་ལུ་དྲི་བ་འདི་ད་ཐུན་ཚད་འདི་འདྲན་འདྲ་འབད་བ་ཅིན་ག་ཅི་སྦེ་ང་བཅས་ཨ་ལུ་ཚུ་གིས་ཨིང་སྐད་འདི་ཤུགས་བཏོན་འགྱོཝ་སྨོ་ཟེར། ཨིང་སྐད་འདི་མཁས་མཆོག་བཏོན་སྦེ་ཏེ་ཀི་ལཱསི་པི་པི་ནང་ལས་ར་ཨིང་སྐད་འདི་མཁས་མཆོག་སྦྱང་སྦེ་འགྱོཝ་སྨོ་ཟེར་སྨོ་ཤིག་ལགས། ཏེ་རྫོང་ཁ་འདི་འབད་བ་ཅིན་ཏེ་སློབ་རིམ་15མཐར་འཁྱོལ་ད་རུང་ལེགས་ཤོམ་ཅིག་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་ར་གིས་འབད་བ་ཅིན་ཏེ་འདི་ནང་ལུ་ག་ཅི་ཅིག་མཐོངམ་མས་ཟེར་བ་ཅིན་ཏེ་གཙོ་བོ་ར་མཐུན་རྐྱེན་ནང་དོན་འདི་ཚུ་ད་ཨིང་སྐད་འདི་འབད་བ་ཅིན་ག་ཏེ་ལས་ཡང་ཐོབ་ཚུགས་པས་ལགས། ལགས། ལྷབ་ནི་གི་ཨ་ནི་ལྷབ་སྦྱང་འབད་སའི་ས་གོ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ང་བཅས་ར་གི་རྫོང་ཁ་གི་འདི་མིན་འདུག་ཟེར་ཨིན་ལགས། ཨ་ནི་དམིགས་པ་བསྐྱེད་དེ་གིས་སྦེ་ད་ལྟོ་ང་བཅས་ཀྱིས་ད་ཨེ་ཌུ་ཀེར་གྱིས་སྦེ་ཨ་ནི་སྦེ་འོང་དོ། ད་ད་ལྟོ་འདི་འགོ་བཙུགས་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་ལྷན་ཁག་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་འདི་ད་ལྟོ་ཡང་གནང་བ་གནང་བཞིན་དུ་ར་ཨིན། འདི་བ་ལྷག་སྦེ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཕུལ་ནི་ལགས། ཆུ་འགྱོ་བའི་ཞོར་ཁར་རང་འཐག་འདྲུད་དགོ་པས་ཟེར། ད་ནཱ་བུ་ སྒེར་གྱི་འཕྲུལ་རིག་གི་སྤེལ་ཁང་ཅིག་འབདཝ་ད་ལོགས་ཅིག་ཁ་ལས་ཚོང་གི་དམིགས་ཡུལ་ལས་བལྟ་ར་བལྟ་འོང་ཟེར། འདི་མི་བལྟ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཡིད་ཆེས་ཕུལ་མི་ཚུགས་འོང་ཟེར། ཨིནམ་ད་ལུ་དེ་བ་ལྷག་སྦེ་ད་རེས་འདི་ག་ཅི་མཛདཔ་སྨོ་ཟེར་བ་ཅིན་སྐད་ཡིག་གོང་འཕེལ་ནང་ལུ་ང་བཅས་ཕྱག་ཞུ་དོ་ཟེར། ང་བཅས་ཀྱིས་ལྷན་ཐབས་འབད་དོ་ཟེར། ཏེ་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་ང་བཅས་མི་མང་གི་ཁ་ཐུག་ལས་འབད་རུང་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་གཙུག་སྡེ་ཁག་གིས་འབད་རུང་འབྲེལ་བ་ཡོད་པའི་གི་མི་ངོམ་ཚུ་གིས་འབད་རུང་ནཱ་བུ་ལུ་ཡིད་ཆེས་ཅིག་ག་ཅི་དགོ་པས་ཟེར་བ་ཅིན་ད་རེས་ཨེ་ཌུ་ཀེར་གྱིས་འབད་མི་འདི་ཨིན་རུང་གི་མ་པ་ཁོང་ར་ཚོང་གི་དོན་ལུ་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེ་བ་འདི་སྐད་ཡིག་གི་དོན་ལུ་འདི་ཁོང་གིས་ཅིག་དང་མ་འདྲཝ་ཅིག་སྦེ་ར་འབདཝ་མས་ཟེར་གི་ཡ་མཚན་ཆེ་ས་གི་གཞི་ཅིག་དགོ་ཡོདཔ་ལགས། ང་བཅས་ཀྱིས་ག་ཅི་ལུ་བློ་གཏད་དེ་གིས་སྦེ་ཨེ་ཌུ་ཀེར་འདི་ལག་ལེན་འཐབ་ཟེར་མི་ལུ་སླབ་ནི་ཨིན་ན་ཟེར་མི་ཅིག། ལགས་སོ་ལགས། ད་ང་བཅས་ཀྱི་ཨེ་ཌུ་ཀེར་འདི་ད་ང་བཅས་ཀྱི་ན་གཞོན་ཚུ་ན་ཆུང་ཚུ་ཨ་ལུ་འདི་ཚུ་དེ་ལས་ང་བཅས་ར་མི་རྒན་ཤོས་འབད་དེ་འབད་རུང་ཡང་ད་ཨེ་ཌུ་ཀེར་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་འདི་ད་ད་ཅི་ནཱ་ལས་གསུང་དོ་བཟུམ་སྦེ་རྫོང་ཁ་འདི་ང་བཅས་འབྲུག་མི་གི་ད་ངོ་རྟགས་ངོ་མ་ཨིན་མས་པ་ལགས། ཏེ་འབྲུག་མི་གི་ངོ་རྟགས་འདི་ཏེ་ད་རྫོང་ཁ་སླབ་ཤེསཔ་དེ་ལས་གོ་གྱོན་རྫོང་ཁ་སླབ་ཤེསཔ་འབད་བ་ཅིན་ང་བཅས་ད་འབྲུག་མི་གི་ངོ་རྟགས་ཨིན་མས་པ་ལགས། ཏེ་ཨ་ནི་འདི་ད་རྫོང་ཁ་སླབ་ཤེས་དགོ་པ་ཅིན་འདི་ད་ཨ་ནི་བཟུམ་གྱི་ད་ང་བཅས་ཀྱི་ཆོས་ཚན་ལས་ཏེ་ང་བཅས་ཀྱིས་མ་དོ་བར་ད་རུང་ཕན་ཐབས་ཀྱི་ཨ་ནི་བཟུམ་གྱི་ནང་དོན་འདི་ཚུ་ལེ་ཤ་དགོ་པས་པ་ལགས། ཏེ་མ་པ་ཨིན་ནི་འདི་ད་ང་བཅས་སྒེར་སྡེ་གི་ལས་འཛིན་ཅིག་འབད་བའི་སྒང་ལས་ཚོང་འབྲེལ་འདི་ཡོད་ལགས། ད་མེད་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཤོབ་ཨིན། ཚོང་འབྲེལ་བ་ལྷག་པའི་གི་ད་ལྟོ་ང་བཅས་ཀྱི་ད་དམིགས་གཏད་འདི་ཏེ་རྫོང་ཁ་འདི་དར་ཁྱབ་བཏང་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ཅིག་མ་འོངས་པ་ཅིན་ད་ཐད་རི་བ་རི་འདི་ཚོང་འབྲེལ་ཨིན་ཟེར་སླབ་པ་ཅིན་འདི་ཚོང་འབྲེལ་གྱི་གོ་སྐབས་གནམ་མེད་ས་མེད་སྦོམ་སྦེ་ཡོད་ཟེར་བ་ཅིན་འདི་ཏེ་ད་ལྟོ་ཚུན་ཚོད་ག་གིས་ཡང་འདི་གོ་སྐབས་མ་ལེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་འབྲེལ་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཡོད་པ་ཅིན་འདི་མི་སྐབས་ཐོག་རྐྱབ་སྦེ་བཟོ་བཟོ་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཚོང་འབྲེལ་བ་ལྷག་སྦེ་ད་འདི་ནང་ལུ་ང་བཅས་ཀྱིས་ག་ཅི་ཅིག་ཡོད་ཟེར་བ་ཅིན་འདི་གཙོ་བོ་ར་ཕན་ཐོགས་ཀྱི་ཏེ་ཨ་ནི་ནང་ལུ་དམིགས་གཏད་སྦོམ་ར་ཕན་ག་དེ་སྦེ་ཐོགས་ནི་མས་ག་ཟེར། ད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ད་ང་བཅས་ཀྱིས་འབད་དེ་ད་རེས་ནཱ་ལུ་འོང་སྦེ་ཏེ་ང་བཅས་ཨ་ནེམ་ཅིག་འགྱོ་མི་འདི་གཙོ་བོ་ར་ཤེས་རིག་གི་ལགས་ལགས། ཁ་ཐུག་ལས་སྦེ་སྨོ་ལགས། རྒྱབ་སྐྱོར་གནང་། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཤེས་རིག་སྟོང་པ་སྦེ་གནང་། ཏེ་ཨ་ནི་བཟུམ་གྱི་སྦེ་འབདཝ་ད་ལུ་ཤེས་རིག་འདི་ཁག་ཆེ་བས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཤེས་རིག་འདི་ད་ང་བཅས་ར་ཡང་རིན་མེད་སྟོང་པ་སྦེ་ཤེས་རིག་ནང་ལས་ད་ཨ་ནི་སྦེ་འོང་སྦེ་འབད་ནི་འདི་གིས་ད་རྫོང་ཁ་འདི་ཡང་ཡར་རྒྱས་གཏང་དགོ་པ་ཅིན་ང་བཅས་ཁ་ཐུག་ལས་འདི་ཨིན་མས་པ་ལགས། ཨ་ནི་བཟུམ་སྦེ་ལགས། ད་ཚོང་གི་འབད་བ་ཅིན་ང་བཅས་ཚོང་འབྲེལ་པ་ཅིག་འབད་ནི་གནས་སྐབས་བརྒྱ་དང་སྟོང་ཡོད་ལགས། དེ་འབདཝ་ད་ལུ་ད་རེས་ནཱ་ལུ་རྫོང་ཁ་གི་ད་ཨ་ནི་གི་ནང་ལུ་འདི་ང་བཅས་ད་ཕྲང་སྟེ་ར་ཞུ་བ་ཅིན་འདི་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་སྦེ་སྡོད་པའི་གི་བར་ན་ར་ང་བཅས་ར་ནཱ་ལུ་ཌི་སི་སི་ཌི་ཟེར་ལགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ད་ཁྱེད་ཀྱིས་ང་བཅས་ཀྱི་འཆར་གཞི་ཨ་ནེམ་ཅིག་ཡོད་ཟེར། ཨ་ནི་ཅིག་ནང་ལུ་ཚུད་ཚུགས་པ་ཅིན་འདི་ཁྱེད་ཀྱིས་ཨ་ནེམ་ཅིག་བཟོ་བྱིན་ཚུགས་ག་ཟེར། ཏེ་ལགས། ཞལ་འཛོམས་མ་ཧེ་བཟུམ་ཅིག་ཚོགས་ཅི་ལགས། ཏེ་ང་བཅས་ཀྱི་ཆིངས་ཡིག་གུ་ཏེ་མཚན་རྟགས་བཀོད་ནི་གི་ར་ཡོདཔ་ཅིག་ལོ་གཅིག་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ཕར་འབད་ཚུར་འབད་ཏེ་ག་ར་འབད་ཞིནམ་ལས་དེ་ལས་ཙམ་ཅིག་ང་བཅས་གྲོས་ཐག་བཅད་སྦེ་དེ་ལས་ལཱ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། སློབ་དཔོན་ཚེ་རིང་དཔལ་འབྱོར་ལུ་ད་ཅི་འགོ་བཙུགསཔ་ད་ལུ་ཧེ་མ་ག་དེ་སྦེ་སྡོད་ཡི་ག་གི་གནས་སྟངས་ཡང་མ་བཏུབ་བཏུབ་སྦེ་གསུངས་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ག་དེ་སྦེ་འགྱོ་དོ་ག་ཡང་ནཱ་ལས་གསུངས་ཡི་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་མ་འོངས་པའི་ནང་ལུ་ཡང་ད་རེས་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཌུ་ཀེར་གཉིས་མཉམ་འབྲེལ་གྱི་ཐོག་ལས་སྦེ་རིམ་ལུགས་ཨ་ནི་བཟུམ་སྦེ་བཏོན་འབད་མི་དེ་གིས་སྐད་ཡིག་གོང་འཕེལ་ནང་ལུ་ཡུན་བརྟན་གྱི་ཐབས་ལམ་དྲག་ཤོས་ཅིག་ཨིན་པས་ཟེར་གྱི་བློ་སྟོབས་རེ་བྱུང་ཚུགས་པས་ག་ཟེར། ག་དེམ་ཅིག་སྦེ་ཅ་ཁ་ཅོ་ཁ་སླབ་རྐྱབ་དགོཔ་རེ་ཡོད་རུང་སློབ་དཔོན་རྒན་ཤོས་ཅིག་ཨིན་པའི་གི་ཆ་ལས་རྫོང་ཁ་ལུ་ཤ་ཞེན་སྐྱེ་མི་ཅིག་ཨིན་པའི་གི་ཆ་ལས་ལམ་སྟོན་རེ་རྐྱབ་དགོ་རུང་ག་ཅི་རྐྱབ་ནི་ཡོད་ག་ཟེར་མི་ཅིག། ད་སྔོན་མ་དང་ད་ལྟོ་གི་གནས་སྟངས་འདི་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ད་ཅི་ཁ་ཡང་སླབ་ཅི་སྨོ་ལགས། ད་མ་འོངས་པའི་གི་གནས་སྟངས་འདི་ད་ལྟོ་ཨ་ནི་སྦེ་མནོ་བསམ་བཏང་བ་ཅིན་མ་གཞི་གི་ད་ཅི་འདི་ང་ད་ལྷན་ཁག་ནང་ལཱ་འབད་མི་ཅིག་འབད་ནི་འདི་གིས་ང་བཅས་ལྷན་ཁག་གི་རྩ་གཞུང་འདི་གུ་ར་གཞི་བཞག་སྟེ་གིས་ཞུ་དགོ་པས་ལགས། ལགས། ང་བཅས་ལྷན་ཁག་ནང་གི་རྩ་གཞུང་འདི་མི་གཅིག་དང་གཉིས་ཀྱི་པུས་མོ་གུ་ལས་འཐུ་སྦེ་སྦེ་ཞག་གཅིག་དང་གཉིས་ནང་ལུ་བཟོ་བཟོ་བའི་གི་རྩ་གཞུང་སྦེ་རྩ་ལས་མེན། མཁས་མཆོག་མ་ཧེ་བཟུམ་ཅིག་གཅིག་ཁར་འཛོམས། དེ་ལས་རོགས་འཛམ་བུ་གླིང་ནང་གི་མཁས་པ་འདི་ཚུ་གིས་བརྩམས་ཡོད་པའི་གི་ཡིག་ཆ་ཚུ་ལུ་གཞི་བཞག་སྦེ་སྦེ་སྒྲིག་སྒྲིགཔ་ཅིག་འབད་དེ་གིས་ཐོན་སོངམ་ད་ལུ་ང་བཅས་ཀྱི་རྩ་གཞུང་འདི་ད་རྒྱལ་ཡོངས་ཁ་སྐད་འདི་ཞིབ་འཇམ་ངོ་མ་འདི་ཨ་ནི་རྩ་གཞུང་འདི་གིས་ཏེ་བཙུགས་ར་བཙུགས་ཚུགས་ཟེར་ཞུ་ནི། ད་དཔྱེ་ཅིག་སྦེ་ཞུ་བ་ཅིན་ད་ལྟོ་ཚུན་ཚོད་ང་བཅས་དཔྱེ་ག་ཏེ་བལྟ་དགོཔ་མིན་འདུག། སྔོན་མ་ང་བཟུམ་ཅིག་འབད་བ་ཅིན་ང་ཆུང་ཀུ་སྦེ་སྡོདཔ་ད་ལུ་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལུ་མར་ལས་སྤྱི་མི་འདི་ཚུ་གིས་ཏེ་རང་སོ་གི་ལུང་ཕྱོགས་ཀྱི་ཁ་སྐད་ནང་ལུ་མར་ལས་གསལ་བཤད་དེ་སྦེ་ཕུལ་སྡོད་ནུག། ཏེ་ཟུར་ཁ་ལས་རྡོར་ཁ་འགྱོ་མི་དགོ་པས་ལགས། རྫོང་ཁ་ནང་སྦེ། ད་གོ་ལེ་གོ་ལེ་སྦེ་ང་བཅས་སློབ་གྲྭ་ནང་གི་གྲུབ་འབྲས་འདི་ག་དེ་སྦེ་ཐོན་དེས་ཟེར་བ་ཅིན་ད་རེས་ནངས་པ་གི་ཆེ་བསྟོད་ཅན་གྱི་འཐུས་མི་ཚུ་གིས་མར་ལས་ཁོང་ར་འཁྲུངས་ཡུལ་ས་གོ་ག་ལས་ཨིན་རུང་ཨིན། ཚོགས་ཁང་ནང་ལུ་རྫོང་ཁ་གི་ཐོག་ལུ་ཞུ་མ་ཚུགས་མི་ག་ཡང་མེད། ཟིན་བྲིས་རྫོང་ཁ་ནང་ལུ་བཏབ་མ་ཚུགས་མི་ག་ཡང་མིན་འདུག། ཨ་ནི་ཚུ་མནོ་བསམ་ཅིག་བཏང་བལྟ་བ་ཅིན་ཤེས་རིག་གི་སློབ་གྲྭ་གི་གྲུབ་འབྲས་ཅིག་ཨིན་མས་ཟེར་མནོཝ་མས་ལགས། ཏེ་ད་ནཱ་ལས་ཕར་ད་འདི་དེ་བ་དྲག་སྦེ་རྩ་གཞུང་ཚུ་གོང་མའི་གི་དགོངས་བཞེད་ད་ང་བཅས་ལོ་རིམ་བཞིན་དུ་རྩ་གཞུང་ལེགས་བསྒྱུར་འབད་ཡི་ར་འགྱོ་དོ། ད་ཨ་ནི་གོང་མའི་གི་དགོངས་བཞེད་ཚུ་དེ་ནང་བཙུགས་ཏེ་གི་སྦེ་ལེགས་བསྒྱུར་འབད་ཡི་ར་འགྱོ་བའི་སྒང་ལས་ཨ་ནི་རྩ་གཞུང་འདི་གིས་ཡང་བཞོ་རྐྱབ་པའི་སྒང་ལས་ཆང་དང་འདྲཝ་སྦེ་བཅུད་ལོ་གཅིག་བ་ལོ་གཅིག་ཆེཝ་སྦེ་ཐོན་འགྱོཝ་ད་དེ་ལས་ང་བཅས་ཀྱི་སློབ་ཕྲུག་ཨ་ལུ་ཚུ་ཡང་ཏེ་ལས་ཀྱི་ར་ལྕོགས་གྲུབ་ཡོདཔ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་དེ་གུ་ལུ་ཁ་སྐོང་འདི་ལྷན་ཐབས་འདི་ད་ཅི་རུང་ནཱ་ཁོ་རའི་ཧོངས་ལས་ཞུ་ཡང་ཞུ་སྟེ་ཨེ་ཌུ་ཀེར་གྱི་འདི་ལྷན་ཐབས་ཨིན་ཟེར། ཏེ་ལྷན་ཐབས་འདི་ད་དཔྱེ་ཅིག་འབད་བ་ཅིན་ཨིང་སྐད་ཀྱི་ཐོག་ལུ་ང་བཅས་ཀྱིས་ལྷན་ཐབས་ག་ཏེ་ལས་ཐོབ་པས་ཟེར་བ་ཅིན་གུ་གཱལ་རྐྱབ་སྦེ་འབདཝ་ད་ཡོངས་འབྲེལ་གྱི་ཐོག་ལས་ག་ཅི་བཟུམ་མའི་གི་གནས་སྟངས་ཡང་ཐོབ་ཡོད་པ་ལགས། ད་ང་བཅས་རྫོང་ཁ་གི་འདི་རོགས་ནཱ་ཨེ་ཌུ་ཀེར་གྱི་བཟོ་མི་བཟུམ་ཚུ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ཐོབ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་མ་འོངས་པའི་ནང་ལུ་འདི་ང་བཅས་ཀྱི་ཨ་ལུ་ཚུ་སྤྱིར་བཏང་རྒྱལ་ཡོངས་ཁ་སྐད་འདི་ཏེ་ད་མནོ་ཁ་ར་བྱུང་ཚུགས་པ་ཅིན་ད་ཅིག་ཨ་ནི་ཡོད་མས་ལགས། ང་བཅས་ཀྱིས་མནོ་བསམ་བཏང་དགོཔ་ཅིག་འདི་མི་སྡེ་གི་སྤྱིར་བཏང་གི་ལ་ལུ་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་རྫོང་ཁ་གི་ཆོས་ཚན་སྟོན་མི་སློབ་དཔོན་འདི་ཁོ་ར་རིག་གཞུང་གི་ཆོས་ཚན་ཅིག་བལྟ་འོངམ་ཅིག་འབད་འབདཝ་ད་ཨ་ནི་སློབ་དཔོན་འདི་ང་བཟུམ་ཅིག་འབད་བ་ཅིན་ངེའི་འོག་ལས་སློབ་ཕྲུག་50་དེ་ཅིག་འདུག། ལགས། ཨ་ནི་སློབ་ཕྲུག་50་འདི་ག་ར་ང་བཟུམ་སྦེ་བཟོ་ཚུགས་ག་ཟེར་བ་ཅིན་འདི་བཟོ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ང་འདི་རྫོང་ཁ་གི་ཆོས་ཚན་འདི་ལུ་བརྟེན་ཏེ་གི་ལཱ་གཡོག་འབད་དེ་གི་སྦེ་ལྟོ་ཟ་མི་ཅིག་མེན་པར་ང་རིག་གཞུང་དེ་ལས་དྲག་དྲག་སྤུས་དག་སྦེ་སྦྱང་དེ་ར་བལྟ་ས་སྐྱེ་འོང་ནུག་པ་ལགས། ཨ་མ་ཡོད་མི་གི་སློབ་ཕྲུག་ག་ར་རྫོང་ཁ་གི་སློབ་དཔོན་འབད་ནི་མེན་པ་ལགས། ལ་ལུ་བཟོ་རིག་འགོ་དཔོན་སྦེ་འགྱོ་འོང་། ལ་ལུ་དྲུང་འཚོ་སྦེ་འགྱོ་འོང་། ལ་ལུ་ད་རེས་ནངས་པ་རོ་བོ་ཊིཀ་ནང་ལས་ཕར་མཁས་མཆོག་ག་དེ་སྦེ་ཐོན་འགྱོ་འོང་། གལ་ཆེ་ཤོས་ར་ག་ཅི་འདི་སྨོ་ཟེར་བ་ཅིན་འབྲུགཔ་ཅིག་ཨིན་པའི་ཆ་ལས་འབྲུག་པའི་གི་ཁ་སྐད་འདི་ཁ་ལས་སླབ་ཤེསཔ་ཅིག་རོགས་ཀྱིས་སླབ་མི་འདི་ཧ་གོཝ་ཅིག་ཨ་ནི་གུ་གནས་དགོཔ་ཨིན། ཏེ་ཨ་ནི་འདི་ང་བཅས་རྩ་གཞུང་འདི་གིས་ར་སྒྲིང་སྒྲི་སྦེ་བཟུང་ཚུགས་ཟེར་ཞུ་ནི། རང་བཞིན་གྱིས་འགན་ཁུར་འབག་ཚུགསཔ་སྦེ་བཟོ་འོང་ཟེར། བཀའ་དྲིན་ཆེ། ད་ནཱ་ཧེ་ཤིང་རྫོང་ཁ་གོང་འཕེལ་ལྷན་ཚོགས་ཟེར་སྨོ་ལགས། ཧེ་མ་འབད་བ་ཅིན་ཕྱག་ལཱ་གནང་སྟེ་གི་སྦེ་ལོ་མང་ཧེང་བཟུམ་ཅིག་འགྱོ་འབདཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ཀི་དེབ་མང་ཧེང་བཟུམ་ཅིག་བཏོན་ཏེ་ཡོདཔ་སྨོ་ལགས། ཡིག་འགྲུལ་གྱི་རྣམ་གཞག་བརྡ་སྦྱོར་གྱི་རྣམ་གཞག་ཚིག་མཛོད་ཀྱི་རྣམ་གཞག་འདྲ་མི་འདྲ་ལེ་ཤ་བཏོན་སྦེ་སྦེ། ཏེ་ན་ཧིང་གཞེས་ཧིང་ཅིག་ཁ་ལས་ང་བཅས་ར་འདི་ནང་ལུ་ལཱ་རེ་འབད་ནི་གི་གོ་སྐབས་ཐོབ། དེ་ལས་ད་རེས་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ། བསྟུན་གྲོས་རེ་འབད། ཞལ་འཛོམས་ནང་བཅའ་མར་གཏོགས་འབདཝ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ལུ་སྲིད་བྱུས་ཀྱི་རྒྱབ་སྐྱོར་ཅིག་མེདཔ་ལས་བརྟེན་ཏེ་གིས་སྦེ་ལག་ལེན་ནང་ལུ་ང་བཅས་ཀྱིས་གནམ་མེད་ས་མེད་ཤུགས་རྐྱབ་མི་ཚུགས་པས་ཟེར་ར་སླབ་དོ་ཡོད་ཟེར། ད་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་འཛིན་སྐྱོང་གི་བཀའ་རྒྱ་ཅིག་གནང་སྟེ་སྦེ་ར་ཞལ་འཛོམས་ནང་འཁོད་ཀྱི་ཞལ་འཛོམས་ཚུ་རྫོང་ཁ་གི་ཐོག་ལུ་ཡིག་འགྲུལ་གྱི་རིགས་ཚུ་རྫོང་ཁ་གི་ཐོག་ལུ་སྒྲིག་དགོ་ཟེར་བའི་གི་བཀའ་རྒྱ་གནང་འབདཝ་ད་སྲིད་བྱུས་ཀྱི་འགྱུར་བ་འདི་ཨ་ནི་སྦོམ་ཅིག་ཨིན་པས་ཟེར། སྲིད་བྱུས་ཀྱི་འགྱུར་བ་སྦོམ་ཅིག་ཨིན་པ་ཅིན་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ལག་ལེན་དང་དར་ཁྱབ་ནང་ལུ་ཐེབས་སྦེ་ར་ཤུགས་བཏོན་ཏེ་ད་རེས་འདི་ང་བཅས་ཀྱིས་གཅིག་མཚུངས་བཟོ་ནི་ལག་ལེན་དར་ཁྱབ་ཆེ་ཏོག་ཏོ་བཟོ་ནི་འདི་ང་བཅས་ཀྱིས་འབད་ཚུགས་པས་ཟེར་མི་གི་བློ་སྟོབས་རེ་ཡང་བཞག་སྦེ་ཕྱག་ལཱ་གནང་དགོ་པས་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར་སླབ་འོང་གེ། ཨོ་ལགས་སོ་ལགས། ཏེ་ཨ་ནི་ཏེ་ད་རྒྱལ་ཡོངས་ལུ་སྦེ་ར་སྨོ་ལགས། མི་རྗེ་བློན་ཆེན་གྱིས་ཏེ་བཀའ་ཤོག་གནང་སྟེ་ཡོད། ཁ་སྐད་རྒྱལ་ཡོངས་སྐད་ཡིག་ལུ་གཙོ་བོ་བཏོན་དགོ་པའི་གི། ཏེ་ད་ཨ་ནི་འབདཝ་ད་ལུ་འདི་ལུ་འདི་གིས་འདི་ཏེ་ད་ང་བཅས་ལུ་ཧེང་སྐལ་ར་སྟབས་བདེ་ཏོག་ཏོ་ཡར་སོ་ཞུ་ནི། ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་འདི་གནང་ཞིནམ་ད་ལས་ཚུར་ཏེ་ང་བཅས་ར་གིས་བལྟ་སྟེ་འབད་ས་ཅིག་རུང་ཡང་ཏེ་ད་ཧེ་མ་ལག་ལེན་མ་འཐབ་མི་འདི་ཚུ་གིས་ཡང་ཏེ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ད་ག་ར་གིས་ཏེ་རྫོང་ཁ་འདི་ད་གསལ་བཤད་དང་གསུང་བཤད་ཀྱི་སྐབས་ལུ་ལག་ལེན་ག་ར་གིས་འཐབ་དོ་ཟེར་ཏེ་ང་ཞུ་ནི་མེད་ལགས། འཐབ་མི་གིས་འཐབ་སྟེ་ར་འགྱོཝ་མས་ལགས། དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཨིན་རུང་ཧེ་མ་ལག་ལེན་འཐབ་ར་མ་འཐབ་མི་འདི་ཚུ་གིས་ཡང་ཏེ་ད་འཐབ་ས་མཐོངམ་མས་ཟེར་ཞུ་ནི་ལགས། ཡར་ལྷན་ཁག་ལས་ཁུངས་ལས་སྡེ་འདི་ཚུ་གིས། ཏེ་ད་དང་པ་ཨིང་ལིཤ་ནང་འབྲི་འབྲིཝ་ཨིན་ཏེ་འབད་ས་ཅིག་རུང་ཡང་ལོག་སྟེ་སྐད་སྒྱུར་ནང་འབད་དེ་རྫོང་ཁ་ནང་ཨིན་ཅི་མིན་ཅི་གོ་བའི་གི་སྲོལ་ལས་ཡང་ཏེ་མི་རྗེ་བློན་ཆེན་གྱི་བཀའ་རྒྱ་ལས་བཀའ་ཤོག་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་ལས་འབད་དེ་འབད་ས་ཅིག་རུང་ཡང་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཀྱི་ངོ་ཚབ་འགོ་དཔོན་འདི་ཚུ་རྫོང་ཁ་ནང་ལས་ཕར་ཡོད་པ་ལགས། ཏེ་ད་ལྷན་ཁག་ལས་ཁུངས་ལས་སྡེ་འདི་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐད་ཡིག་འགོ་དཔོན་ཚུ་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་ད་རེས་འབད་བ་ཅིན་ཨ་ནི་ངོ་ཚབ་འགོ་དཔོན་ཚུ་གི་ཚབ་འདི་ག་གིས་འབདཝ་སྨོ་ཟེར་བ་ཅིན་རྫོང་ཁག་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་གིས་འབདཝ་ཨིན་ལགས། ངོ་ཚབ་འདི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྲོལ་འཛིན་འགོ་དཔོན་འདི་ཚུ་དང་དེ་ལས་ནཱ་སྐད་ཡིག་འགོ་དཔོན་འདི་ཚུ་ག་ར་ལུ་ཏེ་ནཱ་ལས་ཁུངས་ཀྱི་ཁ་ཐུག་ལས་ཏེ་བཀའ་ཤོག་བཀྲམ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མི་རྗེ་བློན་ཆེན་གྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ད་ལག་ལེན་ངོ་མ་ལུ་ག་དེ་སྦེ་འགྱོ་དོ་ག་དེ་ཁོང་གིས་ལྟ་རྟོག་འབད་དགོ་པའི་འགན་ཁུར་སྦེ་ཡོད་ཟེར་ཞུ་ནི། རང་མི་རྩིས་མེད་སྦེ་བཞག་མ་ད་ཟེར། ཨིན་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་ར་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་རྫོང་ཁག་གི་ང་བཅས་སྡེ་ཚན་གཉིས་ཡོད་པས་ལགས། སྡེ་ཚན་གཉིས་ཡོད་པའི་ནང་ལས་ཏེ་ཞིབ་འཚོལ་སྡེ་ཚན་གྱིས་སྦེ་ལྟ་རྟོག་དང་དེ་ལས་ཏེ་དེ་བཟུམ་སྦེ་ད་ལྟ་རྟོག་འབད་ནི་གི་འགན་ཁུར་དེ་ཚུ་ཞིབ་འཚོལ་སྡེ་ཚན་གྱིས་འབག་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གིས་ག་དེ་འབད་དོ་གོ་ཟེར་བ་ཅིན་ད་ལྟོ་ད་རེས་ཀྱི་ཤུལ་མ་གི་ཟླཝ་ནང་ར་ཏེ་ད་ཨ་ནི་ལྟ་རྟོག་ལུ་རྫོང་ཁག་སྐོར་ར་རྐྱབ་སྟེ་སྦེ་ཏེ་སྐད་ཡིག་ལག་ལེན་ལུ་ག་དེ་སྦེ་འདུག་ག་ལྟ་རྟོག་ལུ་བྱོན་ནི་གི་འཆར་གཞི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཏེ་དེ་བཟུམ་སྦེ་ཏེ་ད་ཨ་ནི་འགན་ཁུར་འཛིན་མི་གི་སྐད་ཡིག་འགོ་དཔོན་དང་ཏེ་ངོ་ཚབ་འགོ་དཔོན་རྫོང་ཁག་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་ཨིན་པས། ཏེ་ཁོང་གིས་ལོ་ལྟར་བཞིན་དུ་དེ་འདི་སྔོན་མ་ལས་ར་ཡོད་ལགས། ཏེ་སྐད་ཡིག་ལག་ལེན་འདི་ག་དེམ་ཅིག་འཐབ་སྟེ་ཡོདཔ་ཨིན་ན་དེ་ཚུ་གི་སྙན་ཞུ་ཡང་ཏེ་ང་བཅས་ནཱ་ཞིབ་འཚོལ་སྡེ་ཚན་ལུ་ཁོང་གིས་ལོ་ལྟར་བཞིན་དུ་ཕུལ་ཏེ་ར་ཡོད། ད་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་འདི་ཏེ་ཧེ་མ་དང་ཕྱད་པ་ཅིན་ཏེ་ད་རེས་དུས་ཅི་གི་འདི་ནང་ལུ་ཏེ་བཀའ་ཤོག་གནང་ཞིནམ་ད་ལས་ཚུར་འདི་ཏེ་ཧེང་སྐལ་ར་ལག་ལེན་འཐབ་ས་མཐོང་ཡི་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཧེ་མ་ལས་རྩིས་བདའ་བཏང་ནི་གི་ལམ་ལུགས་ཡོད་པའི་ཁར་ད་རེས་འཛིན་སྐྱོང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ལྟ་རྟོག་དང་དབྱེ་ཞིབ་ཐེབས་གནང་དོ་ཟེར། རྩིས་བདའ་ར་འབད་རུང་དམ་དམ་སྦེ་འབད་དོ་ཟེར་སློབ་དཔོན་གྱིས་འདི་གསུངས་གནང་ཡི། དེ་དང་བསྟུན་ཏེ་སྦེ་གི་གྲུབ་འབྲས་ཚུ་དུས་དང་དུས་སུ་ལུ་འབྱུང་ནི་མེད་པ་ཅིན་ང་བཅས་ཐུགས་ཀྱི་དྲན་གསོ་ཕུལ་འོང་ཟེར། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་གོ་སྐབས་ཅིག་ང་ནཱ་གསུམ་ཆ་ར་ལུ་ཕུལ་དགོ་ནི་མས་ཟེར། ད་ཨེ་ཌུ་ཀེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་རིམ་ལུགས་བཟོ་སྟེ་གིས་སྦེ་རྫོང་ཁ་དར་ཁྱབ་བཏང་དོ་ཟེརཝ་ད་མི་གི་མནོ་བསམ་འདི་གཉིས་སྦེ་ར་བཏང་སྡོད་ནི་ཨིན་པས་ཟེར། ང་ར་ལས་འགོ་བཙུགས་ཏེ་སྒེར་སྡེ་ཅིག་ཨིན་པས། རྫོང་ཁག་ནང་ལུ་ཤ་ཞེན་བསྐྱེད་དེ་གིས་སྦེ་ཁོང་གིས་ཕྱག་ལཱ་ཅིག་གནངམ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་མནོ་བསམ་གཉིས་བཏང་མི་ལས་བརྟེན་ཏེ་གིས་སྦེ་ལག་ལེན་འཐབ་ནི་ལ་ལུ་ཐེ་ཚོམ་ཆགས་མི་ལེ་ཤ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐེ་ཚོམ་ཆགས་མ་ད། ང་བཅས་ཀྱིས་འདི་ཧིང་སངས་ས་ཨིན། ང་བཅས་ཀྱིས་ལོ་གཉིས་གསུམ་བཞི་ལྔ་དེ་ཅིག་རྒྱབ་ཁ་ལས་ད་རེས་ཡོད་པའི་གི་དམིགས་ཡུལ་འདི་དེ་སྦེ་ར་སྡོད་འོང་ཟེར་མི་ཅིག་ནཱ་གིས་ག་ཅི་ཞུ་ཚུགས་ག་ཟེར་མི་ཅིག། ལགས་སོ་ལགས། ད་ཅི་ནཱ་གིས་ཅིག་ཨ་ནི་གསུངས་དེས་པ་ལགས། ན་ཧིང་གཞེས་ཧིང་གི་དཀའ་ངལ་འདི་ད་རེས་ནངས་པ་ཡང་དེ་སྦེ་ར་མཇལཝ་མས་ཟེར། ད་རྫོང་ཁག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་འགོ་བཙུགསཔ་ད་ལུ་ང་བཅས་ཀྱིས་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་དཀའ་ངལ་འདི་སེལ་ནི་གི་དུས་ཚོད་འདི་ད་ལྟོ་ཨིན་མས་པ་ལགས། ཏེ་སེལ་མི་འདི་ག་སྨོ་ཟེར་བ་ཅིན་ང་བཅས་ལྷན་ཁག་དང་དེ་ལས་ང་བཅས་སྒེར་སྡེ་ནང་ལས་འབད་བ་ཅིན་ང་བཅས་ཀྱི་འཕྲུལ་རིག་གི་ནང་ལས་ཨ་ནི་བཟུམ་སྦེ་བཅའ་མར་གཏོགས་སྦེ་འབདཝ་ད་ལུ་ང་བཅས་སྤྱི་རུབ་ཀྱི་ཐོག་ཁ་ལས་སེལ་དགོ་པས་ཟེར་ཞུ་ནི་སྦེ་ལགས། ད་མ་འོངས་པ་ནང་ལུ་རྫོང་ཁ་འདི་ག་ར་གིས་སླབ་ཤེསཔ་ཅིག་འབྲི་ཤེསཔ་ཅིག་དགོ་པ་ཅིན་འདི་ད་རེས་ནངས་པ་གི་ང་བཅས་ཀྱི་ན་གཞོན་ན་ཆུང་ཨ་ལུ་ཚུ་སློབ་གྲྭ་སློབ་ཕྲུག་ཚུ་ཨ་ནི་འདི་ཚུ་ཨིན་མས་པ་ལགས། ཏེ་ཁོང་འདི་ཚུ་གིས་རྫོང་ཁ་འདི་ལེགས་ཤོམ་སྦེ་ད་ད་རེས་ནངས་པ་འབད་བ་ཅིན་འདི་ད་ང་བཅས་ར་གི་བརྡ་བྱང་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ཁར་ཨིན་མས་ལགས། ལགས། ད་རྫོང་ཁ་ནང་ལས་ཕར་བརྡ་བྱང་འདི་ཚུ་བཀལ་འབད་བ་ཅིན་ཁོང་གིས་ཡར་ལྟཝ་ཅིག་ལྷབ་ཚུགསཔ་ཅིག་དེ་ལས་ཀ་ཁ་ག་ང་ངོ་ཤེསཔ་ཅིག་ད་གནམ་མེད་ས་མེད་རྫོང་ཁ་ཡང་དག་པ་སྦེ་བཞུགས་མེན་ལགས། ད་ང་ར་གིས་འབད་བ་ཅིན་ང་ར་གནམ་མེད་ས་མེད་ཅིག་རྫོང་ཁ་གི་མཁས་མཆོག་མེན། དེ་འབདཝ་ད་ལུ་ག་ཅི་ཅིག་དགོ་ནི་སྨོ་ཟེར་བ་ཅིན་མ་འོངས་པ་ན་གཞོན་ཚུ་གིས་རྫོང་ཁ་ཟེར་མི་འདི་སླབ་ཚུགསཔ་ཅིག་ཡི་གུ་འདི་ཚུ་ངོ་ཤེསཔ་ཅིག་ཨ་ནི་ཅིག་བཟོ་དགོ་པ་ཅིན་འདི་དུས་ད་ལྟོ་ང་བཅས་ཀྱི་ད་ལྷན་ཁག་འབད་དེ་འབད་རུང་འདྲ། ང་བཅས་སྒེར་སྡེ་འབད་རུང་འདྲ། ཤེས་རིག་ལྷན་ཁག་འབད་རུང་འདྲ། སློབ་དཔོན་འབད་རུང་འདྲ། ཕམ་འབད་རུང་འདྲ། ང་བཅས་ཀྱི་རྒྱ་སྐྱེད་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། དུས་ད་རེས་ང་བཅས་ཀྱིས་ག་དེ་སྦེ་ད་འགན་ཁུར་ཅིག་འབག་སྟེ་སྦེ་ལཱ་འབད་འོང་ག། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འདི་ཏེ་མ་འོངས་པ་ནང་ལུ་ཡང་ད་རྫོང་ཁ་འདི་ཡར་རྒྱས་གཏང་ནི་གི་དོན་ལུ་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་ག་དེ་དྲག་དྲག་རྩེདམོ་གི་ཐོག་ཁ་ལས་འབད་དེ་འབད་རུང་འགུལ་བརྙན་འདི་ཚུ་མ་འདྲཝ་མ་འདྲཝ་གསུང་གི་ཐོག་ཁ་ལས་འབད་རུང་ད་སྤུས་ཚད་དང་ལྡན་པའི་གི་ནང་དོན་འདི་ཚུ་གཅིག་བ་གཅིག་མ་འདྲཝ་གཅིག་བ་གཅིག་དྲག་སྦེ་ཏེ་ཕུལ་ཏེ་ར་སྡོད་འོང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ད་སློབ་དཔོན་དང་སློབ་ཕྲུག་ག་ར་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། སློབ་དཔོན་ཚེ་རིང་དཔལ་འབྱོར་དང་སློབ་དཔོན་ཨོ་རྒྱན་གཉིས་ཆ་ར་ལུ་ང་དྲི་བ་རེ་རེ་ལས་བརྒལ་མི་ཞུ་ལགས། རྫོང་ཁ་གི་ལག་ལེན་དང་དར་ཁྱབ་ཀྱི་གནས་སྟངས་འདི་ལོགས་ཅིག་ཁར་ང་བཅས་ར་གི་གྲོས་བསྡུར་འདི་ལོགས་ཅིག་ཁར་འགྱོ་ཡི་ཟེར་གྱི་བློ་འགྱོད་རེ་མ་བྱུང་ག་ལགས། བྱུང་མ་བྱུང་ཙམ་ཅིག་ལགས། མ་བྱུང་ལགས། ལགས། སློབ་དཔོན་ཨོ་རྒྱན། ད་ནེམ་ཚུལ་མཐུན་སྦེ་ར་ཡར་སོ་ཡི་ཟེར་མནོ་ཡི། ལགས་ལགས། ཨིན་པ་ཨིན་མེན་པ་མེནམ་འདི་ར་འགྱོ་བ་ཅིན་ཏེ་ལས་རིམ་བཟོ་མི་ཚུ་གིས་ཐུགས་ཁར་ངེས་དགོཔ་འདུག་མེན་ན་ཟེར་ང་ར་གི་ཁ་ཐུག་ལས་ད་སོ་ད་སྦེ་མེན་དྲན་གསོ་སྦེ་མེན་བསྟུན་གྲོས་དང་འདྲཝ་ཅིག་སྦེ་ཞུ་ནི་ཨིན་ལགས། ད་ད་རེས་ཧེ་མ་དང་ཕྱད་པ་ཅིན་མཐུན་རྐྱེན་ལས་བཅོལ་སོ་རུང་ད་ ད་རེས་འཕྲུལ་རིག་གོང་འཕེལ་འགྱོ་བའི་གི་གནས་སྟངས་ནང་རིམ་ལུགས་ལས་བྱས་རུང་ཡང་གདམ་ཁ་འདུག་ཟེར། ད་འདི་ཚུ་ལག་ལེན་འཐབ་སྟེ་གི་སྦེ་རང་གི་ཨ་ལོ་འབད་རུང་རང་ལས་ར་འགོ་བཙུགས་ཏེ་གི་སྦེ་རྫོང་ཁ་ཤེསཔ་སྦེ་རང་གིས་རྩ་མ་འགེངས་པ་ཅིན་རང་ལག་ལེན་མ་འཐབ་པའི་གི་སྐྱོན་མེན་པ་ག་ཟེར་མི་ང་བཅས་ལས་རིམ་གཟིགས་མི་ཚུ་རང་ལས་ར་འགོ་བཙུགས་ཏེ་གི་སྦེ་ཐུགས་བཞེད་གནང་དགོ་པའི་གི་དུས་ཚོད་ཁར་ལྷོད་ནུག་མེན་ན་ཟེར། ཏེ་དྲན་གསོ་འདི་ཕུལ་ནི་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཐོ་བཀོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་ཕྲུག་ཚུ་གི་སེམས་རྟོགས་ཁར་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་བརྩི་སྲུང་ཞུ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལས་གཙུག་ལག་གཙོ་འཛིན་གྱི་ཡིག་ཚང་ནང་ལས་དུས་སྟོན་གྱི་དོན་ལུ་གའུན་ལེན་གནང་ཟེར་ཨིན་མས། གའུན་ལེན་པའི་སྐབས་དངུལ་ཀྲམ་1500སྤྲོད་དགོཔ་ཨིན་རུང་དངུལ་ཀྲམ་300འདི་གའུན་ལག་ལེན་འཐབ་པའི་འཐུས་སྦེ་བཞག་སྟེ་ལོག་དངུལ་ཀྲམ་1200ཐོབ་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་11དྲོ་པ་ཆུ་ཚོད་9ལས་ངེས་པར་དུ་སྦྱང་བ་འབད་བར་འོང་དགོ་ཟེར་ཨིནམ་ད་འབྲེལ་ཡོད་ཡིག་ཚང་ཚུ་གིས་དུས་སྟོན་དེ་གི་དོན་ལུ་དགོས་མཁོའི་ངལ་གསོ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་བྱང་གླིང་མི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་བྱང་གླིང་མི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་རྟ་སྡིང་དང་ཕུན་ཚོགས་དཔལ་རི་ལུ་སྦེ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moenr.gov.bt དང་www.dgm.gov.bt ཡང་ན་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱི་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁ་གསལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་16་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་འགན་ལེན་དང་ཕྱིར་གསལ་འབྲུག་མི་གི་མིང་ཐོ་ཚུ་www.bdfl.bt ནང་ལུ་འཁོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་17656997གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་དག་པ་ཅིག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལས་ལམ་ལུགས་ལྟར་གནང་བ་མེད་པར་གནས་སྡུད་བསྡུ་ལེན་གྱི་ལྟ་བཤལཔ་ཚུ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིནམ་ད་དེ་ལས་བརྟེན་ཏེ་སྟབས་མ་བདེཝ་ཚུ་ཐོན་དོ་ཟེར་ཨིན་མས། དེ་འབདཝ་ལས་ལྷན་ཁག་ལས་ཁུངས་གཞུང་མིན་དང་མི་སྡེ་ལས་ཚོགས་དེ་ལས་ལས་སྡེ་ཚུ་གིས་ལྟ་བཤལཔ་གི་ལཱ་མ་འབད་བའི་སྔོན་མ་གནང་བ་ལེན་དགོ་ཟེར་ཨིནམ་ད་ག་དེམ་ཅིག་སྦེ་གནང་བ་མེད་པའི་ཐོག་ལས་ལྟ་བཤལཔ་འབད་ཡོད་མི་གནས་སྡུད་དང་གྲུབ་འབྲས་ཚུ་གཞུང་འབྲེལ་ཡང་ན་སྲིད་བྱུས་བཟོ་ནི་ལུ་ཆ་བཞག་བཀལ་མི་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.nsb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་མི་དབང་རྒྱལཔོ་ཀཱརལ་ད་སིགསི་ཊིནཐ་གུསི་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། རྒྱལ་གཞུང་གི་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན་མས། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་ལས་ས་ཆའི་ཇོ་བདག་200ལྷགཔ་ཅིག་སྤོ་འགྱོ་དགོཔ་ཐོན་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་སི་ཊོག་ཧོམ་ལུ་ཡོད་པའི་རྒྱལ་པོའི་ཕོ་བྲང་ནང་སྦེ་སུའི་ཌེན་གྱི་མི་དབང་རྒྱལཔོ་ཀཱརལ་ད་སིགསི་ཊིནཐ་གུསི་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། ཏེ་མི་དབང་མཆོག་ལོ་ལྟར་བཞིན་དུ་སི་ཊོག་ཧོམ་ལུ་འཛམ་གླིང་འགྱུར་བ་འགྱོ་བའི་བསྒང་ཡོད་མི་ཐབས་ཤེས་ཚུ་གི་སྐོར་ལས་རིག་རྩལ་ཅན་གྱི་མི་ཚུ་འཛོམས་སར་དམིགས་བསལ་གྱི་སྐུ་མགྲོན་སྦེ་བྱོན་ཡོདཔ་ཨིན་མས། རང་ལུགས་ཀྱི་སྲོལ་རྒྱུན་ཚུ་ཉམས་སྲུང་འབད་བཞག་ནི་གི་དོན་ལུ་NFT་ཟེར་མི་ཨང་ནི་ཅན་གྱི་ལས་འགུལ་ཅིག་སྒོ་འབྱེད་འབད་བའི་ཤུལ་ལུ་རྒྱལ་ཁབ་ནང་སྲོལ་རྒྱུན་ཚུ་འཕྲུལ་རིག་ནང་བཙུགས་དོ་ཡོདཔ་ཨིན་མས། ཏེ་སྤ་རོ་རྒྱལ་ཡོངས་འགྲེམས་སྟོན་ཁང་ནང་ཡོད་མི་དུས་རབས་18པའི་ནང་གི་ཏེ་ཞབས་དྲུང་ཕུན་སུམ་ཚོགས་པའི་གི་ཐང་ཀ་འདི་ཡང་རིམ་ལུགས་འདི་ནང་ལས་ཐོབ་ཚུགས་ནི་ཨིན་མས། ཏེ་དེ་བཟུམ་སྦེ་ཞབས་དྲུང་གི་ཐང་ཀ་འདི་བརྩིས་ཏེ་གཞན་མི་སྲོལ་རྒྱུན་གྱི་ཅ་ཆས་བརྒྱ་ཡང་བཙོང་ནི་གི་དོན་ལུ་རིམ་ལུགས་ནང་ལུ་བཙུགས་ནུག། ཏེ་NFT་ཟེར་མི་ཨང་ནི་ཅན་འདི་ཏེ་མི་ཚུ་གིས་ཁོང་ར་གི་རང་དབང་གི་ཅ་ཆས་མ་འདྲཝ་ཚུ་ཡོངས་འབྲེལ་གྱི་ཐོག་ལུ་ཚོང་འབྲེལ་འཐབ་མི་གི་རིམ་ལུགས་ཅིག་ལུ་སླབ་ཨིན་མས། རིམ་ལུགས་ནང་བཙུགས་མི་ཅ་ཆས་རེ་ལུ་གོང་ཚད་དངུལ་ཀྲམ་60,000་ལས་150,000་དེ་ཅིག་སྦེ་བཙོང་དོ་ཡོདཔ་ཨིན་མས། ཏེ་མི་ཚུ་གིས་ཅ་ཆས་ཚུ་ཡང་ཨོ་པཱན་སི་ཟེར་མི་འགྲུལ་འཕྲིན་གྱི་རིམ་ལུགས་ནང་ལས་ཨི་ཐེ་རི་ཡམ་འདི་མ་དངུལ་ལུ་བསྒྱུར་བཅོས་འབད་དེ་ཉོ་ཚུགས་ནི་ཨིན་མས། དངུལ་བསྒྱུར་བཅོས་འབད་ནི་འདི་དངུལ་གྱི་ཤོག་བྱང་ལག་ལེན་འཐབ་སྟེ་མེ་ཊ་མཱསཀ་ཟེར་མི་རིམ་ལུགས་ནང་ལས་འབད་ཚུགས་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་རྒྱལ་སྤྱི་ནང་ལས་ཅ་ཆས་ཚུ་ཉོ་ནི་ལུ་དང་འདོད་བསྐྱེད་མི་ཐོན་མས་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་ཕྱི་མི་ཚུ་ཅ་ཆས་ཉོ་ནི་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཅ་ཆས་ཉོ་མི་ཚུ་ལུ་ཉིནམ་གཉིས་ཀྱི་ཡུན་བརྟན་གོང་འཕེལ་གྱི་དུས་ཡངས་ཆག་འབད་ནི་གི་ཐབས་ལམ་ཚུ་སྟོན་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་རིམ་ལུགས་དེ་ནང་ལས་བཙོང་མི་འོང་འབབ་དེ་སྒྱུ་རྩལ་མཁནམ་ལུ་བྱིན་ནི་དང་འོང་འབབ་ལ་ལུ་ཅིག་གཞུང་ལུ་ཕུལ་ནི་ཟེར་ཨིན་མས། ཨ་ནཱ་ལས་འོང་འབབ་ཀྱིས་གཞུང་ལུ་ཕན་ཐོགས། ཏེ་མར་ཁོང་ཨ་ནི་ཌི་ཇི་ཊལ་ཨཱརཊ་བཟོ་མི་འདི་ཚུ་ཁོང་ར་ཁྱད་རིག་པྲོ་ཕེ་ཤ་ནཱལ་ཁོང་ར་འདི་ཚུ་ལུ་ཨར་ཊིསཊ་ཁོང་ར་ལུ་ཡང་ཏེ་ཨ་ནི་གི་འོང་འབབ་ཡང་ཐོན་ཚུགས་པའི་གི་ཐབས་ཤེས་འདུག་ལགས། ཏེ་ཨ་ནི་འདི་ཚུ་ད་ལྟོ་ཁ་སླབ་པའི་བསྒང་ཡོད་ལགས། དེ་དང་གཅིག་ཁར་ལས་འགུལ་ནང་གྲལ་ཁར་གཏོགས་མི་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་ཡང་ལས་རིམ་དེ་གིས་ཁོང་ལུ་ཕན་ཐོགས་ཚུགས་པའི་རེ་བ་འདུག། ཏེ་ང་བཅས་ཨར་ཊིསཊ་ཚུ་ད་ཨར་ཊིསཊ་ཚུ་གིས་སྦེ་ད་ན་གཞོན་ཚུ་ལུ་ཨ་ནི་ད་NFT་ནང་ཐོག་ལས་སྦེ་ག་དེ་སྦེ་ཕན་ཐོགས་ཚུགས་ཟེར་བ་ཅིན་ཏེ་དང་པར་དུ་ཏེ་ད་འཛམ་གླིང་ཡོངས་ལུ་ད་ང་བཅས་ར་གི་ཁྱད་རིག་གི་ཐོག་ལས་སྦེ་ཌི་ཇི་ཊལ་ཐོག་ལས་སྦེ་ད་དཔེར་ན་འབད་བ་ཅིན་ད་བེངཀ་སིསི་ཊེམ་འབད་རུང་ཡང་ཏེ་ཌི་ཇི་ཊལ་ཨེམ་བོབ་ལས་འགོ་བཙུགས་ཏེ་སྦེ་འགྱོ་དགོཔ་ལས་བརྟེན་ཏེ་ན་གཞོན་ཚུ་ལུ་ད་ད་ལྟོ་ལས་ར་མ་འོངས་པ་གི་དོན་ལུ་གྲ་སྒྲིག་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་འོང་ཟེར་ཨ་ནི་NFT། ཟླཝ་གཅིག་གི་རིང་འགོ་འདྲེན་འཐབ་མི་མོ་བཏབ་ལས་རིམ་དེ་གིས་འབྲུག་རྒྱལ་ཁབ་འདི་རྒྱལ་སྤྱིའི་NFT་ཚོང་འབྲེལ་ནང་འཛུལ་ནི་གི་བརྟག་དཔྱད་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་དུས་ཡུན་ཐུང་ཀུ་ཅིག་གི་སེམས་ཤུགས་མཐུན་རྐྱེན་ལུ་བརྟེན་ནི་མེན་པར་ཡུན་བརྟན་གྱི་ལམ་སྲོལ་ཚུ་ལུ་བརྩི་མཐོང་བསྐྱེད་ཚུགསཔ་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྡོད་ཁྱིམ་མ་ལང་མི་དཀའ་ངལ་འདི་སེལ་ནི་གི་དོན་ལས་དུས་ཅི་སྤྱི་ཟླ་དགུ་པའི་ནང་ལས་རྒྱལ་ཡོངས་ཁྱིམ་བཟོའི་ཐབས་བྱུས་ཆ་ཚང་ཅིག་འོང་ནི་ཨིན་མས། ཏེ་ཐབས་བྱུས་འདི་ཡང་གཞིས་ཆགས་ལས་ཁུངས་ཀྱིས་ཨེ་ཤི་ཡ་གོང་འཕེལ་དངུལ་ཁང་ལས་རྒྱབ་སྐྱོར་ཚུ་ལེན་ཏེ་བཟོ་དོ་ཡོདཔ་ཨིན་མས། ཏེ་གནད་དོན་འདི་ཚུ་ཡང་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་ནུག། ཐབས་བྱུས་འདི་ནང་མི་ཚུ་གིས་ཁྱིམ་གྱི་བདག་དབང་གི་དོན་ལས་དངུལ་གསོག་འཇོག་འབད་ནི་གི་ཐབས་ལམ་ཚུ་འོང་ནི་ཨིན་མས། དེ་ཡང་གཞུང་གི་ཧོངས་ལས་མི་ཚུ་ལུ་ཁེ་ཐུག་དང་ཕབ་ཆ་ཚུ་བརྩིས་ཏེ་གཞན་མི་དངུལ་འབྲེལ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་ནི་ཨིན་མས། ཞབས་ཏོག་ལྷན་ཁག་གིས་ཏེ་ད་ཌི་མཱནཌ་སཔ་ལའི་ང་བཅས་ནང་ལུ་རི་ཡལ་ཨེསི་ཊེཊ་སྨོ་ལགས། ད་རུང་དེ་བཟུམ་ནང་ལུ་སྒེར་གྱི་ཐོག་ལས་འབད་རུང་ཁྱིམ་རྐྱབ་བཙོང་འབད་མི་ལེ་ཤ་ཡོད་པ། ད་ང་བཅས་ཀྱི་དགོས་མཁོ་དང་བཀྲམ་སྤེལ་གྱི་ཁ་ཐུག་ལུ་ཌི་མཱནཌ་ཨེནཌ་སཔ་ལའི་སའིཌ་ནང་ལུ་ད་ག་དེ་སྦེ་འདུག་ག་ཨ་ནི་ཚུ་ཡང་ཨ་ནི་སི་ཊེ་ཊི་ཇི་འདི་གིས་ལེགས་ཤོམ་སྦེ་ཨིན་ཕོརམ་འབད་ཚུགས་ནི་མས་ལགས། ད་ལྟོ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་ལས་ཨིན་མས། ཐེར་འབུམ་གཅིག་དང་ཚག་ལྔ་དེ་ཅིག་ཏེ་ད་ཁྱིམ་གྱི་ནང་ལུ་ཁང་ཁྱིམ་གྱི་ཏེ་ད་བདག་དབང་ཁང་ཁྱིམ་གྱི་ཞབས་ཏོག་ནང་ལུ་ཏེ་ད་ལྟོ་དེ་སྦེ་བཞག་སྟེ་གི་སྦེ་ཡོད། ད་རུང་བློན་པོ་གིས་གསུངས་མི་ནང་མཐའ་འཁོར་དང་མཐུན་པའི་སྡོད་ཁྱིམ་ལས་འགུལ་གྱི་འོག་ལུ་ཡུ་ཨེསི་ཌོ་ལར་ས་ཡ་37གནས་པའི་ཁང་ཚན་1000 རྐྱབ་འོང་ཟེར་ཨིན་མས། དེ་གུ་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཡུ་ཨེསི་ཌོ་ལར་ས་ཡ་གཅིག་རྒྱབ་སྐྱོར་འབད་ནུག། ཏེ་ལས་འགུལ་འདི་ཡང་དངུལ་རྩིས་ལྷན་ཁག་གིས་གོ་སྒྲིག་འབད་དེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བསྟར་སྤྱོད་འབད་དོ་ཡོདཔ་ཨིན་མས། རྫོང་ཁག་བཟུམ་ཅིག་འབད་བ་ཅིན་ས་གོ་ཕར་བཀྲ་ཤིས་གཡང་རྩེ་གསང་ཕུ་རྫོང་ཁག་ངང་ལམ་པདྨ་དགའ་ཚལ་ཕུན་ཚོགས་གླིང་བསམ་རྩེ་ཏེ་ཆུ་ཁ་དེ་ལས་ལ་ལུ་ནཱ་ཐིམ་ཕུག་ལུ་ཡང་འདུག། ཨ་ནི་བཟུམ་མའི་གི་ཏེ་ད་ཁོང་ར་གི་རུང་NHDCL ཁོང་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་ད་ཅི་འདི་ཁང་ཁྱིམ་གྱི་ནང་ལུ་ཕར་གོང་ཚད་འབད་རུང་ཏེ་ད་མི་མང་གིས་སྤྱོད་ཚུགསཔ་སྦེ་དེ་ལས་མར་འོང་འབབ་ཆུང་བ་ཚུ་གི་དོན་ལས་སྦེ། དེ་མ་ཚད་ཇ་པཱན་གྱི་དབུལ་ཕོངས་མར་ཕབ་མ་དངུལ་གྱིས་ཡང་གནང་སྦྱིན་ཡུ་ཨེསི་ཌོ་ལར་ས་ཡ་གསུམ་ཆ་འཇོག་འབད་དེ་འདུག། ཏེ་གནང་སྦྱིན་ཚུ་ཡང་ཁང་ཚན་50རྐྱབ་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་དང་གཅིག་ཁར་དུས་ཅི་ལས་འགུལ་འདི་གི་འོག་ལུ་སྡོད་ཁྱིམ་378དང་ད་རུང་སང་ཕོད་391རྐྱབ་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནིའི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན་མས། ཏེ་ཐབས་ལམ་ཚུ་ཡང་དུས་ཅི་སྤྱི་ཟླ་དྲུག་པའི་གི་ཤུལ་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ད་རེས་དབང་འཛིན་གྱིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཏེ་ད་ལས་ཕར་སྐྱིན་འགྲུལ་ཕར་འཕུལ་རྐྱབ་ནི་འདི་ཨ་རྟག་བཟུམ་སྦེ་སྐྱིན་འགྲུལ་མ་པ་ལས་བཏབ་མ་དགོ་པས་མེན་པར་སྐྱིན་འགྲུལ་ལེན་མི་མི་ངོམ་ཚུ་དང་ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་མར་ཕབ་འབད་ནི་ལུ་གཙོ་རིམ་བཟུང་ཟེར་བཤད་ཅི། དེ་དང་གཅིག་ཁར་དངུལ་འབྲེལ་གཙུག་སྡེ་ཚུ་ལུ་ཡང་ཏེ་ཐབས་ལམ་འདི་ལག་ལེན་མ་འཐབ་པའི་གི་ཧེ་མ་སྤྱི་ཟླ་བདུན་པ་ལས་ཟླ་ངོ་གསུམ་གྱི་དུས་ཚོད་བྱིན་ནི་ཨིན་མས། ནད་ཡམས་ཀྱི་དུས་ཚོད་ཁར་སྐྱིན་འགྲུལ་བཏབ་ནི་འདི་གནས་སྐབས་ཅིག་གི་དོན་ལས་ཕར་འཕུལ་རྐྱབ་སྟེ་ཡོད་རུང་ད་ལས་ཕར་དེ་སྦེ་སྐྱིན་འགྲུལ་བཏབ་ནི་ཕར་འཕུལ་རྐྱབ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེནམ་ལས་ཕར་འཕུལ་མི་རྐྱབ་ཟེར་ཨིན་མས། ཏེ་སྐྱིན་འགྲུལ་བཏབ་ནི་འདི་སྤྱི་ལོ་2021སྤྱི་ཟླ་བཞི་པ་ལས་སྤྱི་ལོ་2024སྤྱི་ཟླ་དྲུག་པ་ཚུན་ནད་ཡམས་ལུ་བརྟེན་ཕར་འཕུལ་རྐྱབ་ནུག། དེ་སྒང་སྐྱིན་འགྲུལ་ལེན་མི་ཚུ་གིས་དངུལ་འབྲེལ་གྱི་གནས་སྟངས་ལུ་མ་བལྟ་བར་མི་ག་ར་ལུ་སྐྱིན་འགྲུལ་བཏབ་མ་དགོ་པའི་ཐབས་ལམ་བཏོན་ཡོདཔ་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་བརྗེཝ་བརྗེ་ས་ལོ་ལྔ་སྐྱིན་འགྲུལ་བཏབ་མ་དགོ་མི་འདི་འབྲུག་ལུ་རྐྱངམ་ཅིག་ཨིན་ཟེར་བཤད་ཅི། ཨིན་རུང་སྐྱིན་འགྲུལ་བཏབ་ནི་ཕར་འཕུལ་རྐྱབ་མི་དེ་གིས་བུ་ལོན་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་དུས་ཚོད་འདི་ནང་སྐྱིན་འགྲུལ་གྱི་སྐྱེད་འདི་འཕྲོ་མཐུད་དེ་ར་ཡར་འཛེགས་ཡོདཔ་ཨིནམ་ད་དེ་ཡང་ན་ཧིང་སྤྱི་ཟླ་བཞི་པའི་ནང་སྐྱིན་འགྲུལ་ཕར་འཕུལ་རྐྱབ་མི་གུ་སྐྱེད་དངུལ་ཀྲམ་ཐེར་འབུམ་ལྔ་མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་བརྒྱད་ནང་སྐྱིན་འགྲུལ་ཕར་འཕུལ་རྐྱབ་རྐྱབ་དངུལ་ཀྲམ་ཐེར་འབུམ་29ལྷགཔ་ཅིག་ཡོདཔ་ཨིན་མས། དེ་གིས་སྦེ་དངུལ་ཁང་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་བཏབ་ཚུགས་མི་དང་བཏབ་མ་ཚུགས་མི་གི་བར་ན་དབྱེ་བ་ཕྱེ་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ད་རུང་དབང་འཛིན་གྱིས་སླབ་མི་ནང་དེ་སྦེ་སྐྱིན་འགྲུལ་ཡུན་རིངམོ་སྦེ་ཕར་འཕུལ་རྐྱབ་མི་དེ་གིས་དངུལ་འབྲེལ་གཙུག་སྡེ་ཚུ་ལུ་མ་དངུལ་གྱི་དཀའ་ངལ་འབྱུང་ནི་ཨིནམ་ལས་ཤུལ་ལས་སྐྱིན་འགྲུལ་ཐོབ་ནི་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་གིས་སྦེ་དབང་འཛིན་གྱིས་སྐྱིན་འགྲུལ་ལོག་བཏབ་མི་ཚུ་གི་དོན་ལས་ཐབས་ལམ་ཚུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྐྱིན་འགྲུལ་གཞི་བསྒྱུར་གྱི་བཅའ་ཡིག་དང་སྒྲིག་གཞི་2022དང་འཁྲིལཝ་ད་སྐྱིན་འགྲུལ་བཏབ་ནི་གི་ཐབས་ལམ་བདུན་ཡོདཔ་ད་དེ་ཡང་སྐྱིན་འགྲུལ་ལོག་བཏབ་ཚུགས་པའི་འོས་འབབ་ཡོད་མི་ཚུ་ལུ་རྐྱངམ་ཅིག་སྐྱིན་འགྲུལ་བྱིན་ནི་ཨིན་མས། ལོ་གཉིས་ཀྱི་རིང་ཁར་ལུ་ང་བཅས་ཀྱིས་ཏེ་སྐྱིན་འགྲུལ་ལེན་མི་ཆ་ཁྱབ་ལུ་ཏེ་སྐྱེད་རྐྱངམ་ཅིག་ཏེ་བཏབ་ཆོག་པའི་གི་ཏེ་ཐབས་ལམ་ཨིན་ཟེར་ཞུ་ནི་སྦེ། ད་ཐབས་ལམ་གཉིས་པ་ལྷོདཔ་ད་ལུ་ཏེ་ང་བཅས་ཀྱིས་པེ་མེནཊ་མོ་རི་ཊོ་རི་ཡམ་སླབ་སྦེ་ལོ་ངོ་འབད་བ་ཅིན་ལོ་ངོ་གཉིས་དེ་ཅིག་ཕར་འཕུལ་རྐྱབ་སྦེ་ཏེ་ཕུལ་བའི་གི་ཐབས་ལམ་གཉིས་པ་འདི་འདི་ཨིན། ཏེ་ད་ལྟོ་ཚུན་ཚོད་ང་བཅས་ར་མི་ཆ་ཁྱབ་ཀྱིས་སྐྱིན་འགྲུལ་བཏབ་མ་ཚུགས་མི་ཆ་ཁྱབ་ཀྱིས་ཨ་ནི་སྐྱེད་འདི་ངོ་གོ་བརྡབ་ཞིནམ་ལས་དེ་གི་ལོན་ཞུ་མི་ཆ་ཁྱབ་ཀྱི་དོན་ལུ་ཐབས་ལམ་ཅིག་སྟོན་ཏེ་བཞག་སྟེ་ཡོད་ཟེར་ཞུ་ནི་སྦེ། ང་བཅས་ཀྱི་ལོན་གྱི་ཊརམ་ཚུ་ཡང་ང་བཅས་ཀྱིས་ག་དེ་དྲག་དྲག་ཨེགསི་ཊེནཌ་འབད་ནི་གི་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་བལྟ་ཞིནམ་ལས་ཨེགསི་ཊེནཌ་འབད་ཆོག་པའི་གི་གནང་བ་ཅིག། ཏེ་ཐབས་ལམ་ལྔ་པ་འདི་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་ལེན་མི་ཚུ་ལུ་གཏམ་བཙུགས་ཏེ་སྐྱིན་འགྲུལ་ཁ་སྐོང་ཐོབ་ཚུགས་པའི་གདམ་ཁ་བྱིནམ་ཨིན་མས། ལོན་སི་པི་ལི་ཊིང་སླབ་སྦེ་ང་བཅས་ཀྱིས་དངུལ་ལོན་ཕུད་རྡོག་གཅིག་ཡོད་མི་འདི་ཏེ་གཉིས་གསུམ་དེ་ཅིག་ཁར་བཟོ་སྦེ་དེ་ལས་ང་བཅས་ར་དངུལ་ལེན་མི་ཆ་ཁྱབ་ཀྱི་ཁ་ཐུག་ལས་ལྕོགས་གྲུབ་དང་བསྟུན་ཏེ་གིས་སྦེ་གཅིག་བཏབ་ན་གཉིས་བཏབ་ན་ཏེ་སོ་སོ་འདི་ང་བཅས་ཀྱིས་ད་རུང་མོ་ར་ཊོ་རི་ཡམ་ནང་བཞག་སྦེ་འབད་ནི་གི་ཐབས་ལམ་ཅིག་ཡང་ཡོད་ཟེར་ཞུ་ནི་སྦེ། ད་མཇུག་ར་ང་བཅས་ཀྱིས་ཏེ་ཝར་ཀིང་ཀེ་པི་ཊལ་དང་ཨོ་ཝར་ཌྲཕཊ་གི་ལོན་ཚུ་ང་བཅས་ཀྱིས་ཊརམ་ལོན་ནང་ཏེ་བསྒྱུར་བཅོས་འབད་ནི་གི་ཐབས་ལམ་ཅིག་ཡང་ཕུལ་ཏེ་ཡོད་ཟེར་ཞུ་ནི་སྦེ། ད་རུང་དངུལ་འབྲེལ་གཙུག་སྡེ་ཚུ་གིས་ཁོང་རའི་སྐྱེད་ཚོགས་ཀྱི་འཐུས་མི་ཚུ་གིས་ཆ་འཇོག་འབད་མི་སྐྱིན་འགྲུལ་བསྐྱར་བཟོའི་མཐུན་རྐྱེན་གྱི་འཆར་གཞི་ཅིག་སྦེ་ཐབས་ལམ་གཞན་ག་ཅི་བཏོན་རུང་བཏོན་ཆོག་ནི་ཨིན་མས། ཏེ་གནད་དོན་འདི་གུ་བློན་ཆེན་ཡིག་ཚང་དང་དངུལ་རྩིས་ལྷན་ཁག་དེ་ལས་དངུལ་འབྲེལ་གཙུག་སྡེ་ཚུ་གི་བར་ན་གྲོས་བསྟུན་འབད་དེ་གྲོས་ཐག་བཅད་ནུག། དེ་དང་གཅིག་ཁར་དངུལ་འབྲེལ་གཙུག་སྡེ་ཚུ་གི་དོན་ལུ་ཟླཝ་གསུམ་གྱི་དུས་ཚོད་བྱིན་མི་འདི་སྐྱིན་འགྲུལ་ལེན་མི་ཚུ་དང་གྲོས་བསྟུན་འབད་ནི་དང་སྐྱིན་འགྲུལ་གྱི་འོས་འབབ་ཚུ་དབྱེ་ཞིབ་འབད་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནམ་གྲུ་ཐང་བརྒྱུད་དེ་སྨྱོ་རྫས་ནག་ཚོང་འཐབ་མི་ཡར་སེང་འགྱོ་མི་དང་བསྟུན་རྒྱལ་ཡོངས་ཚོགས་སྡེ་གིས་ཏེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཞིབ་དཔྱད་འབད་ནི་གི་ཨེགསི་རེ་དང་སི་ཀེ་ནར་ལེགས་ཤོམ་ཚུ་བཙུགས་དགོ་པའི་ཞུ་བ་ཕུལ་ནུག། ཏེ་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གིས་འབྲུག་རྒྱལ་ཁབ་འདི་སྨྱོ་རྫས་ནག་ཚོང་འཐབ་སའི་གི་ལམ་སྦེ་ལག་ལེན་འཐབ་མས་ཟེར་ཨིན་མས། ཏེ་ད་རུང་ཚོགས་ཆུང་གིས་ཞིབ་དཔྱད་འབད་མི་རོགས་ཆས་ཚུ་གི་སྦྱོང་བརྡར་འདི་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། སི་ཀེ་ནར་གྱི་འཕྲུལ་ཆས་འདི་ཚུ་ཡང་ཏེ་ད་སྔོན་མ་ལས་ཡོད་པའི་གི་རྙིངམ་སྦེ་དེ་ལས་ད་ལྟོ་དེ་བཟུམ་མའི་གི་སྨྱོ་རྫས་འདི་ཚུ་གསརཔ་ཐོན་སྦེ་འབདཝ་ད་ལུ་འདི་ཚུ་ངོས་འཛིན་ཅིག་འབད་མ་ཚུགས་པ་དེ་བསྟུན་ཏེ་གིས་སྦེ་ཨིན་པས་ཟེར། ཏེ་དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་ཨ་ནི་སི་ཀེ་ནར་འདི་ཚུ་ཡང་ཏེ་གསརཔ་གཞི་བཙུགས་འབད་ནི་འདི་གུ་ལུ་ང་བཅས་ཁ་ཐུག་ལས་དེ་ནང་ལུ་གྲོས་འདེབས་ཕུལ་ཏེ་གིས་སྦེ་ཡོད་ཟེར་ལགས། དེ་ལས་གཅིག་འདི་ད་ཀེ་ནའིན་ཌོགསི་ད་ཨ་ནི་རོ་ཁྱི་འདི་ཚུ་འབད་དེ་འབད་རུང་ཡང་ཏེ་ད་ལྟོ་ཚུན་ཚོད་ཀྱི་ལུ་འདི་རོ་ཁྱི་འདི་ཚུ་ད་ཁོང་གི་སྦྱོང་བརྡར་འདི་ག་ཅི་ནང་ཐོབ་ནུག་ཟེར་བ་ཅིན་སྨྱོ་རྫས་ཏེ་གྱངས་ཁ་ཆེ་ཆེ་ཅིག་ལས་བརྒལ་མིན་ནུག་ཟེར། ད་ང་བཅས་ཀྱིས་དྲི་བཀོད་འབད་དེ་གིས་སྦེ་བལྟཝ་ད་ལུ་ད་ད་ལས་ཕར་ལུ་སྨྱོ་རྫས་གསརཔ་ཐོན་མི་འདི་ཚུ་ལུ་ཁོང་ལུ་སྦྱོང་བརྡར་སྤྲོད་དེ་གིས་སྦེ་ཁོང་གིས་འདི་ཚུ་ཡང་བདག་བཟུང་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་ཞལ་འདོན་འདི་དེ་སྦེ་ཚོགས་ཅི་ཟེར་ཞུ་ནི་ལགས། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱིའི་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡན་པའི་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་ལས་སའི་ཅོ་200་ལྷགཔ་ཅིག་སྤོ་འགྱོ་དགོཔ་ཐོན་ནི་ཨིན་མས། ཏེ་དེ་གིས་སྦེ་ཏེ་ཁོང་མི་སེར་ཚུ་མགུ་འཐོམ་དགོཔ་ཐོན་ཏེ་འདུག། ཏེ་གནད་དོན་དེ་གི་ཐད་ཁར་ལམ་གོང་དབང་ཆ་གི་འཐུས་མི་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ལས་འགུལ་དེ་གི་ཐད་ཁར་དུས་མཐུན་སྙན་ཞུ་གནང་དགོ་པའི་གི་སྐོར་ལས་ཡིག་ཐོག་གི་དྲི་བ་ཕུལ་ནུག། ད་རེས་གནམ་གྲུ་ཐང་འདི་ནང་གནམ་གྲུ་བཞག་སའི་ས་གོ་ག་དང་གནམ་གྲུ་འཕུར་ནི་གི་ལམ་གྱི་རྒྱ་ཚད་འདི་མི་ཊར་45ལས་བརྒལ་མེདཔ་ལས་རྒྱལ་སྤྱིའི་ཞི་བའི་མཁའ་འགྲུལ་ལས་ཚོགས་ཀྱི་དགོས་མཁོ་དང་འཁྲིལཝ་ད་མི་ཊར་75དགོཔ་སྦེ་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་འབད་བ་ཅིན་གནམ་གྲུ་འཕུར་འགྲུལ་གྱི་གྱངས་ཁ་ཡར་སེང་འགྱོ་མི་དང་ཉེན་སྲུང་ཡར་དྲག་གཏང་ནི་གི་དོན་ལས་གནམ་གྲུ་ཐང་རྒྱ་སྐྱེད་འབད་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་ཨིན་མས། དེ་གིས་སྦེ་བོན་སྡེ་དང་ལྕང་དུང་དཀར་དེ་ལས་ཁང་ཁོག་དང་སྤ་རོ་ཁྲོམ་གྱི་ཉེ་འདབས་ལས་ཕར་སྡོད་མི་ཚུ་སྤོ་འགྱོ་དགོ་ནི་ཨིན་མས། ཏེ་ལས་འགུལ་དེ་གི་དོན་ལས་སྒེར་གྱི་ས་ཆ་ཨེ་ཀར་90མ་ལངམ་ཅིག་ཚུད་ནི་ཨིནམ་ལས་ས་ཆ་400དེ་ཅིག་ལུ་ཐོ་ཕོག་ནི་ཨིནམ་ད་ས་ཆ་ལེན་ནི་གི་གོ་རིམ་དང་པ་འདི་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ནི་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་གནམ་གྲུ་ཐང་རྒྱ་སྐྱེད་འབད་ནི་གི་སྐོར་ལས་ལོ་ལེ་ཤ་ཅིག་གི་ཧེ་མ་ལོ་རྒྱུས་ཚུ་གོ་ཡོདཔ་མ་གཏོགས་དེ་གི་ཤུལ་ལས་ལོ་རྒྱུས་ཚུ་གོ་ར་མ་གོ་ཟེར་བཤད་ཅི། གཞུང་གིས་གཞིས་ས་སྤོ་ནི་གི་དོན་ལས་ཝང་ཅ་རྒེད་འོག་ནང་ཨུ་མ་ཟ་ཁང་གི་སྦོ་ལོགས་ཁར་ས་ཆ་ཨེ་ཀར་74དེ་ཅིག་དང་རྟ་རྒྱུག་གི་ལྟག་ལུ་ས་ཆ་ཨེ་ཀར་15དེ་ཅིག་ངོས་འཛིན་འབད་དེ་འདུག། ཏེ་གནམ་གྲུ་ཐང་གི་དོན་ལས་ཡུན་རིང་གི་འཆར་གཞི་ཨམ་འདི་སིང་ག་པོར་ལུ་ཡོད་པའི་སྤྱང་ཀི་རྒྱལ་སྤྱིའི་གནམ་གྲུ་ཐང་གི་བཟོ་བའི་སྒང་ར་ཡོདཔ་ལས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ཐག་བཅད་བཟོ་ཚར་བའི་རེ་བ་འདུག། དེ་གིས་སྦེ་མཐའ་དཔྱད་ཀྱི་ས་ཆ་དགོཔ་ཡོད་མི་དང་རྒྱ་སྐྱེད་ཀྱི་ཁ་གསལ་ཚུ་འཆར་གཞི་ཨམ་ལུ་གཞི་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་བིམ་སི་ཊེཀ་གི་ཉེས་འགེལ་གནད་དོན་ནང་ཕན་ཚུན་ཁྲིམས་ཀྱི་གྲོགས་རམ་མཐུན་འབྲེལ་འདི་ཏེ་མོས་མཐུན་གྱི་ཐོག་ལས་རྒྱབ་སྣོན་ཆ་འཇོག་གནང་ཡི། ཏེ་དེ་གིས་འབྲུག་གི་ཁ་ཐུག་ལས་ལུང་ཕྱོགས་ནང་དྲ་ཐོག་དབང་བཙོང་དང་བྱ་ངན་དེ་ལས་དངུལ་འཛོལ་དང་ཡོངས་འབྲེལ་དང་འབྲེལ་བའི་གི་བྱ་ངན་ཚུ་ནང་ཁྲིམས་ཀྱི་ཞིབ་དཔྱད་དང་རྩོད་གཞི་ཚུ་འབད་ནི་ནང་ལུ་འཐུས་མི་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་ནི་ཟེར་བའི་གི་ཁས་ལེན་འབདཝ་ཨིན་མས། ཏེ་མཐུན་གྲོས་འདི་ཡང་ཚོགས་ཁང་ནང་བཞུགས་མི་འཐུས་མི་ག་ར་གིས་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ཏེ་ཆ་འཇོག་གནང་ནུག། ཏེ་འཐུས་མི་རྒྱལ་ཁབ་ཚུ་གི་གྲས་ལས་མཐུན་གྲོས་འདི་ཆ་འཇོག་འབད་མི་རྒྱལ་ཁབ་11འབྲུག་རྒྱལ་ཁབ་ཨིནམ་ད་ཏེ་མཐུན་གྲོས་འདི་གིས་ས་མཚམས་བདའ་སྟེ་ཁྲིམས་དོན་མཉམ་འབྲེལ་ནང་ལུ་ཕན་ཚུན་འབྲེལ་བ་འཐབ་དགོཔ་འདི་ཁག་ཆེ་ཟེར་ཨིན་མས། ཆརཔ་ཤུགས་སྦེ་རྐྱབ་མི་ལུ་བརྟེན་སྤུ་ན་ཁ་དང་མགར་ས་གི་གཞུང་ལམ་གྱི་ས་གནས་ཁག་གསུམ་ནང་ཏེ་འཁོར་ལམ་ཆག་འབག་སྟེ་ཡོདཔ་ལས་མགར་ས་གི་མི་སེར་ཚུ་ས་གནས་གཞན་ཁར་རྒྱུན་འགྲུལ་འཐབ་མ་ཚུགས་པར་འདུག། ཏེ་སྤུ་ན་ཁ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལ་བ་ཅིན་ཏེ་ལམ་འདི་བསལ་ཚར་ཚར་བདུན་ཕྲག་གཉིས་དེ་ཅིག་འགོར་ནི་མས་ཟེར་བཤད་ཅི། གཟའ་མིག་དམར་གྱི་ཕྱི་རུ་མགར་ས་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ས་གནས་ལེ་ཤ་ཅིག་ནང་ས་རུད་ཆད་ནུག། དེ་བཟུམ་སྦེ་དམ་སྦྱིས་དང་ཚ་ཆུ་གི་བར་ན་རྒྱལ་རྩ་ཆུ་རགས་ལུངམ་དང་མདོ་སྨད་ལུངམ་དེ་ལས་རྟ་མགོ་ལུངམ་གི་ས་གནས་ཁག་གསུམ་ནང་ཡང་འཁོར་ལམ་ཚུ་ཆག་འབག་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་ཆག་འབག་ས་ལུ་གནས་སྐབས་ཀྱི་ལམ་བཏོན་ནི་སྦེ་ཡོདཔ་ལས་དེ་གི་དོན་ལུ་བདུན་ཕྲག་གཉིས་དེ་ཅིག་འགོར་ནི་མས་ཟེར་ཨིན་མས། དེ་དང་གཅིག་ཁར་ལམ་གྱི་གནས་སྟངས་དེ་བཟུམ་སྦེ་ཡོད་མི་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཚ་གྱང་ཡོདཔ་སྦེ་བཤད་ཅི། ད་མ་པ་ག་དེམ་ཅིག་སྦེ་ཡུན་རིངམོ་ད་ཟླཝ་སྦེ་ཧབ་ཏ་སྦེ་ལུས་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་མི་སེར་ཚུ་ལུ་འདི་བཟའ་འཐུང་དཀའ་ངལ་ཡོད་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་ནདཔ་ཅིག་ཚབས་ཆེན་ཚབས་ཆེན་སྦེ་ར་ཏེ་ད་ཐོན་འདྲཝ་བཟུམ་ཅིག་འབད་བ་ཅིན་ཏེ་དེ་འཕྲོ་འགྲོ་འགྲུལ་འབད་ནི་ལུ་དཀའ་ངལ་འདུག་ལགས། ད་འགྲོ་འགྲུལ་འབད་ནི་ལུ་དཀའ་ངལ་ག་དེ་སྦེ་སྨོ་ཟེར་བ་ཅིན་མི་གིས་འབག་འགྱོ་ནི་ལུ་ཡང་ད་རུང་ཏེ་འདི་ནང་ས་གོ་འདི་ནང་ལས་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ད་ད་ལྟོ་གི་གནས་སྟངས་ནང་འདི་ཐབས་ཆག་སི་སི་ཅིག་སྦེ་ར་ཏེ་འདུག་ཟེར་ཞུ་ནི་སྦེ་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་རྫོང་ཁག་ནང་བཟའ་འཐུང་གི་དབྱེ་ཞིབ་ཅིག་འབད་དེ་ཡོདཔ་ད་དེ་ཁར་མི་ཚུ་ལུ་ཁག་ཆེ་བའི་བཟའ་འཐུང་གི་རིགས་ཚུ་ལངམ་སྦེ་འདུག་ཟེར་ཨིན་མས། ཨིན་རུང་ལམ་འདི་བདུན་ཕྲག་གཅིག་གི་ནང་འཁོད་བསལ་མ་ཚུགས་པ་ཅིན་ས་སྣུམ་ཌི་ཟེལ་འདི་རྫོགས་ནི་མས་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་ཚུ་གིས་ཆརཔ་མ་ཆད་པར་རྐྱབ་སྟེ་ས་བརྟན་ཏོག་ཏོ་མེད་མི་དང་ས་རུད་ཆད་ནི་གི་ཉེན་ཁ་ཡོདཔ་ལས་མི་ཚུ་གཞུང་ལམ་འདི་དང་རྒྱུན་འགྲུལ་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། སྤྱིར་བཏང་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་མགར་ས་དང་སྤུ་ན་ཁའི་གཞུང་ལམ་བདའ་སྟེ་གིས་སྦེ་ཏེ་ཆུ་རུད་དང་ས་རུད་ཆམ་ཆེམ་རེ་ཐོན་དོ་ར་སྡོད་དོ་ཡོདཔ་ཨིན་པས་ཟེར་ཞུ་ནི། ཨིན་རུང་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ཨ་ནི་བཟུམ་མའི་གི་ཆུ་རུད་སྦོམ་སྦེ་ཐོན་ནི་འདི་ཏེ་ད་ཡུདཔ་ཅིག་འགོ་དང་པ་མཚམས་སུ་ཅིག་ཨིན་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་གནམ་མེད་ས་མེད་ཁག་ཆེ་བའི་གི་གནད་དོན་རེ་ཡོད་ན་མ་གཏོགས་དེ་མེན་པ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་མགར་ས་དང་སྤུ་ན་ཁ་གི་གཞུང་ལམ་བདའ་སྟེ་གིས་སྦེ་ཏེ་རྒྱུན་འགྲུལ་འཐབ་ནི་འདི་དུམ་གྲ་ཅིག་འཛེམ་གནང་དགོཔ་འདུག་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འོག་ལུ་ཡོད་པའི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གཟའ་ཕུརཔ་གི་ཚེ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་རྩེདམོ་གཉིས་སྒོ་འབྱེད་འབད་ནུག། ཏེ་རྩེདམོ་འདི་གིས་སློབ་ཕྲུག་ཚུ་གི་རིག་རྩལ་ཡར་དྲག་གཏང་ནི་དང་ཤུལ་ལས་ལཱ་གཡོག་གི་ལམ་སྟོན་ཚུ་འབད་ནི་ལུ་ཕན་ཐོགས་ནི་ཨིན་མས། རྩེདམོ་དང་པམ་འདི་ལཱ་གཡོག་འཚོལ་ཞིབ་དང་མི་ངོམ་མཐུན་སྒྲིལ་ཟེར་ཤོག་བྱང་གི་རྩེདམོ་ཅིག་ཨིནམ་ད་འདི་ནང་སློབ་ཕྲུག་ཚུ་གིས་ཁོང་རའི་ཁྱད་ཆོས་ཚུ་ཁྱད་རིག་སོ་སོ་ཚུ་དང་མཐུན་སྒྲིལ་འབད་དོ་ཡོདཔ་ཨིན་མས། དེ་ཁར་རྩེདམོ་རྩེ་མི་ཚུ་གིས་ཁྱད་ཆོས་དང་རིག་རྩལ་གྱི་ཤོག་བྱང་ཚུ་བསྡུ་ལེན་འབད་དེ་ཁོང་རའི་ཁྱད་ཆོས་དང་རིག་རྩལ་ཐོབ་མི་དེ་གིས་ལཱ་གཡོག་གི་གདམ་ཁ་མ་འདྲཝ་ཚུ་ག་དེ་སྦེ་ཕྱེ་ཚུགསཔ་ཨིན་ན་ཧ་གོ་ཚུགས་དོ་ཡོདཔ་ཨིན་མས། དེ་ལས་རྩེདམོ་གཉིས་པམ་འདི་མ་འོངས་པའི་རིག་རྩལ་འཚོལ་ནི་འདི་ཨིནམ་ད་འདི་ནང་རྩེད་འགྲན་འབད་མི་ཚུ་གིས་ཤུལ་མའི་ལཱ་གཡོག་གི་གོ་སྐབས་ཚུ་ཐབས་བྱུས་ཀྱི་སྒོ་ལས་རང་དང་ཁྱད་ཆོས་མཐུནམ་སྦེ་འཚོལ་ཚུགས་ནི་ཨིན་མས། རྩེདམོ་འདི་ཚུ་རྩེ་སྦེ་སྡོདཔ་ད་ལུ་ང་ག་ཅི་མཐོང་ཡི་ཟེར་བ་ཅིན་མངམ་ར་རྩེདམོ་ཨ་ནི་བཟུམ་བཟོཝ་ད་ལུ་ཨ་ལུ་འདི་ཚུ་ཧ་གོ་བཅུག་ནི་གུ་གཙོ་བོ་བཏོནམ་མས་པ་ལགས། སྤྲོ་བ་སྟོན་ནི་གི་དོན་ལས་མེན་མས། ཏེ་ཨ་ལུ་འདི་ཚུ་སྤྲོ་བ་སྐྱེ་མི་བཏུབ་པས་ལགས་མེན་ནི། ད་ང་བཅས་ཀྱིས་བཟོ་མི་གི་རྩེདམོ་འདི་ཚུ་འདི་ག་ར་དང་པ་དང་པ་ར་སྤྲོ་བ་ཡོད་ལགས། ཏེ་སྤྲོ་བ་ཨ་ཙི་ཙི་སྤྲོ་བ་ལེན་ཚར་བའི་སྒང་ལས་དེ་ལས་ལེགས་ཤོམ་སྦེ་མནོ་བསམ་ཅིག་བཏང་སྦེ་བལྟ་བ་ཅིན་དེ་ལས་འབདན་ཏེ་ཧ་གོ་དགོཔ་འདི་ཚུ་ཧ་གོ་དགོ་པའི་ལེ་ཤ་ཐོན་ནི་ཡོད་ལགས། ཏེ་རྩེདམོ་འདི་སྒོ་འབྱེད་མ་འབད་བའི་ཧེ་མ་ཐིམ་ཕུག་དང་རྩི་རང་གི་སློབ་གྲྭ་གཉིས་ནང་མོ་བཏབ་འབད་ནུག། རྩེདམོ་རྩེ་ནི་ཐོབ་སྦེ་ང་བཅས་ཀྱི་མི་ཚེ་ནང་ག་དེ་སྦེ་ལཱ་འབད་ཐངས་དང་སྦོམ་འགྱོ་ད་ག་ཅི་འབད་ན་ཨ་ནི་ཚུ་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཨ་ལུ་མང་ཤོས་ཚུ་རང་གི་མི་ཚེ་ནང་ལུ་ལཱ་ག་ཅི་འབད་ན་འབད་ནི་ཨིན་ན་མ་ཤེསཔ་ལས་བརྟེན་ཨ་ནི་སྦེ་ར་ལུས་དོ་ནི་མས། དེ་འབད་ནི་དེ་གིས་ཨ་ནི་རྩེདམོ་འདི་རྩེཝ་ད་ལུ་རང་ལུ་སྤྲོ་བ་བྱུངམ་མ་ཚད་མི་ཚེ་ནང་ལུ་ལཱ་ག་ཅི་འབད་ནི་ཨིན་ན་ཡང་ཤེས་ཚུགས་པས། རྩེདམོ་འདི་སློབ་གྲྭ་ཁག་ནང་སྟོན་ནི་གི་དོན་ལས་སློབ་གྲྭའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་ནི་སྦེ་འདུག། ང་བཅས་ཀྱི་སློབ་གྲྭ་ནང་འབད་བ་ཅིན་ད་ལྟོ་ཀ་རི་ཡར་གྱི་སྐོར་ལས་ཊོ་པིགསི་འདི་ཚུ་སྟོན་དོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཨ་ལུ་འདི་ཚུ་གིས་ཨ་ནི་སྐོར་ལས་ཧ་གོཝ་མས་ག་ཟེར་བ་ཅིན་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ལགས། ཏེ་ད་རིས་ཀྱི་གེམ་གྱི་ཐོག་ཁ་ལས་ཁོང་འདི་ཚུ་གིས་ཨ་ནི་རྩེདམོ་འདི་རྩེ་བའི་སྒང་ལས་ཁོང་ར་གི་སྐོར་ལས་ཧ་གོ་ནི་མས། དེ་རྐྱངམ་ཅིག་མེན་པར་ཁོང་ར་ཤུལ་ལས་ག་ཅི་འབད་ནི་ན་ཨ་ནི་འདི་ཚུ་ཡང་ཨ་ནི་ལེགས་ཤོམ་སྦེ་འགྱོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སློབ་ཕྲུག་ཚུ་གིས་སླབ་མི་ནང་སློབ་གྲྭ་ནང་ཡོད་མི་ལཱ་གཡོག་གི་ལམ་སྟོན་ལས་རིམ་འདི་སྟབས་བདེ་ཏོག་ཏོ་ཅིག་མིན་ནུག་ཟེར་ཨིན་མས། སློབ་ཕྲུག་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་མི་ལེན་མས་འདི་ནང་ལུ། ག་ཅི་སྦེ་ཟེར་བ་ཅིན་ང་བཅས་ཡར་འགྱོ་ཡར་མར་ལེགས་ཆ་ཅིག་བཏང་། དེ་ལས་འདི་ནང་ལུ་ཁྱོད་ཀྱིས་ཤུལ་ལས་ཁྱོད་ཆོས་ལྟ་ཚརཝ་ད་ལུ་ཁྱོད་ལུ་གོ་སྐབས་འདི་བཟུམ་ཡོད་ཟེར་ང་བཅས་ཁ་གིས་སླབ་ད་ལུ་ཁོང་གནམ་མེད་ས་མེད་སྤྲོ་བ་ཅིག་ལེན་ས་མ་མཐོང་། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་སློབ་ཕྲུག་འདི་ཚུ་གནམ་མེད་ས་མེད་སྤྲོ་བ་ཤུགས་སྦེ་སྟོན་ཐབས་ཀྱི་དོན་ལས་དེ་ལས་སྤྲོ་བ་སྟོནམ་རྐྱངམ་ཅིག་མི་བཏུབ་པས། འདི་ནང་ལུ་ཁོང་ལེགས་ཤོམ་སྦེ་ཧ་གོ་དགོ་པས། ཏེ་ཨ་ནི་གི་དོན་ལས་ང་བཅས་ཀྱིས་རྩེདམོ་ཅིག་བཟོ་སྦེ་ཁོང་ལུ་སྟོན་བྱིན་ད་པ་ཅིན་དེ་ལས་རྩེདམོ་ཅིག་ཞོར་ཁ་ལུ་ ཏེ་ག་དེ་ཅིག་སྦེ་ལཱ་གཡོག་གི་གདམ་ཁ་རྐྱབ་ནི་ནང་ལཱ་ཁག་བཏང་པ་ཅིན་རྩེདམོ་འདི་གིས་ལམ་སྟོན་འབད་ནི་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་སུའི་ཌེན་གྱི་མི་དབང་རྒྱལཔོ་ཀཱརལ་ཌི་སིགསི་ཊིནཐ་གུསི་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་ཏེ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན་མས། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྒྱ་སྐྱེད་འབད་ནིའི་འཆར་གཞི་ཡོདཔ་ལས་ས་ཡི་ཇོ་དང་200ལྷགཔ་ཅིག་སྤོ་འགྱོ་དགོཔ་ཐོན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཐོ་བཀོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་ཕྲུག་ཚུ་གི་སེམས་རྟོགས་ཁར་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་བརྩི་སྲུང་ཞུ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལས་གཙུག་ལག་གཙོ་འཛིན་གྱི་ཡིག་ཚང་ནང་ལས་དུས་སྟོན་གྱི་དོན་ལུ་གའུན་ལེན་གནང་ཟེར་ཨིན་མས། གའུན་ལེན་པའི་སྐབས་དངུལ་ཀྲམ་1500སྤྲོད་དགོཔ་ཨིན་རུང་དངུལ་ཀྲམ་300འདི་གའུན་ལག་ལེན་འཐབ་པའི་འཐུས་སྦེ་བཞག་སྟེ་ལོག་དངུལ་ཀྲམ་1200ཐོབ་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་11དྲོ་པ་ཆུ་ཚོད་9ལས་ངེས་པར་དུ་སྦྱང་བ་འབད་བར་འོང་དགོ་ཟེར་ཨིནམ་ད་འབྲེལ་ཡོད་ཡིག་ཚང་ཚུ་གིས་དུས་སྟོན་དེ་གི་དོན་ལུ་དགོས་མཁོའི་ངལ་གསོ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་བྱང་གླིང་མི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་བྱང་གླིང་མི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིས་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་རྟ་སྡིང་དང་ཕུན་ཚོགས་དཔལ་རི་ལུ་སྦེ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moenr.gov.bt དང་www.dgm.gov.bt ཡང་ན་17721165་དང་17874221་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་16་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་འགན་ལེན་དང་ཕྱིར་སེལ་འབྲུག་མི་གི་མིང་ཐོ་ཚུ་www.bdfl.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་17656997གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་དག་པ་ཅིག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལས་ལམ་ལུགས་ལྟར་གནང་བ་མེད་པར་གནས་སྡུད་བསྡུ་ལེན་གྱི་ལྟ་བཤལཔ་ཚུ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིནམ་ད་དེ་ལས་བརྟེན་ཏེ་སྟབས་མ་བདེཝ་ཚུ་ཐོན་དོ་ཟེར་ཨིན་མས། དེ་འབདཝ་ལས་ལྷན་ཁག་ལས་ཁུངས་གཞུང་མིན་དང་མི་སྡེ་ལས་ཚོགས་དེ་ལས་ལས་སྡེ་ཚུ་གིས་ལྟ་བཤལཔ་གི་ལཱ་མ་འབད་བའི་སྔོན་མ་གནང་བ་ལེན་དགོ་ཟེར་ཨིནམ་ད་ག་དེ་ཅིག་སྦེ་གནང་བ་མེད་པའི་ཐོག་ལས་ལྟ་བཤལཔ་འབད་ཡོད་མི་གནས་སྡུད་དང་གྲུབ་འབྲས་ཚུ་གཞུང་འབྲེལ་ཡང་ན་སྲིད་བྱུས་བཟོ་ནི་ལུ་ཆ་བཞག་བཀལ་མི་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.nsb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་ར་ངེའི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་ར་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་འབྲུག་པ་ཨ་ཙི་ར་ཨོམ་རྐྱབ་པར་འགྱོ་དོ། ངེའི་མིང་མིག་དམར་དབང་མོ་ཨིན། ང་གཡུས་ཐང་ཅིག་ལས་ཨིན། ད་ལྟོ་འབད་བ་ཅིན་ང་ཨོམ་རྐྱབ་པར་འགྱོ་ཡི་ག་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། གཡུས་འབད་བ་ཅིན་ཐང་ཅིག་ལས་ཨིན་ལགས། ང་འབྲུག་པ་ཨ་རྟག་ར་ནཱ་ཨོམ་རྐྱབ་པར་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་གཡུས་འདི་འབད་བ་ཅིན་ཐང་ཅིག་ལས་ཨིན་ལགས། ང་ཨོམ་རྐྱབ་པར་འགྱོ་ནི་སྦེ་ཨིན་ལགས། འབྲུག་པ་ཨ་རྟག་ར་རྟ་ལམ་ཐང་ཅིག་ཉིན་ཕེ་དང་མཁན་གྲུབ་ཀྱི་གཡུས་ཁར་ཁྱིམ་གོང་གྲངས་47ལས་རང་རང་སོ་སོ་གི་སྦ་ལས་ཐོན་མི་གི་ཨོམ་རྐྱབ་པར་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ད་ལྟོ་ཁྱིམ་དུ་ལས་ཨིན། ཨོམ་ཁྱིམ་དུ་གི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་དྲོ་པ་ཨ་རྟག་ར་ཨོམ་འདི་བསྐྱལ་སྦེ་ཏེ་ཨ་ནི་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་མཁན་གྲུབ་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་འཕྲུལ་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་འཕྲུལ་ཆས་འདི་ནང་བླུགས། དེ་ལས་ཟླཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་གཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་བསྡུ་འཇོག་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤལ་འདི་ཚུ་བལྟ་ནི་གི་ཁོང་གསུམ་གྱིས་ འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་ཐོན་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། མཁས་གྲུབ་ཀུན་ཕན་ཨོམ་སྡེ་ཚན་གྱིས་མར་དང་དར་ཐི་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་BLDC་ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མར་དང་དར་ཐི་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བི་ཇི་ལི་གི་ཁྲལ་དེ་ཚུ་ཏེ་བཏབ་ནི་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་འཕྲུལ་ཁང་འདི་ནང་མར་དང་དར་ཚི་གིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་སའི་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤེས་ཐིབས་ཡོན་ཏན་སྒྲོལམ་དང་ཨམ་ཅ་ཀ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མའི་ངོ་ར་མི་ཤེས་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུག་འགྱོ། ཀ་ལི་ཕུག་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་ཏེ་15རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་ར་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོན་ཏན་སྒྲོལམ་འདི་བཅད་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་དགོ་ཡི་ལགས་སྐྱེ་སོ་ར། ཏེ་ཐོམ་ཤིང་ཤིང་སྦོམ་མི་དགོ་སྐྱེཝ་ལགས་ནི། ཏེ་ཨ་ནི་སྐམ་ལ་རྐང་ཚི་ལ་ཚི་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། བྱ་སྦེ་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོ་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་བཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིནམ་ལས་མཉེ་ཤེས་ཐིབས་ཏེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐེད་པར་སྐྱེ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིནམ་ལས་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིན་མ་དེ་འདི་ལེགས་ཤོམ་སྦེ་སྐམ་ཞིནམ་ལས་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་བསྐྱལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པོརོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་མཆོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས་ང་བཅས་ཀྱིས། ཏེ་ཨོ་གོབ་ཀྱིས་འབད་རུང་ང་བཅས་ར་གི་ནཱ་ང་བཅས་ར་འབྲུག་པའི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMC་སྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གིས་ནཱ་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། ཏེ་གཞུང་ཞབས་ཀྱི་བཀའ་དྲིན་ལས་འབད་དེ་གིས་སྦེ་ཏེ་ང་བཅས་ར་གི་ས་གཞི་འཛིན་སྐྱོང་གི་ལས་རིམ་འདི་ཏེ་འགོ་འདྲེན་འཐབ་ཞིནམ་ལས་ད་འཕྲུལ་གླང་གི་ལཱ་འབད་དེ་གིས་འབད་རུང་ཏེ་མི་གཅིག་དང་གཉིས་ཀྱི་ལཱ་འབདཝ་ལུ་ཏེ་དཀའ་ངལ་ག་ནི་མིན་འདུག། ཏེ་དཀའ་ངལ་མེདཔ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་སྟབས་བདེ་ཏོག་ཏོ་ཏེ་འོང་ནི་བཟུམ་སྦེ་འདུག་ཟེར་ཞུ་དོ་ལགས། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ས་མི་རང་བརྟེན་ག་ད་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ། ད་ཨ་ནི་འབད་ནི་འདི་གིས་ད་ལྟོ་ས་གཞི་འཛིན་སྐྱོང་འདི་འོང་ཞིནམ་ལས་འདི་རུང་ལཱ་འབད་དོ་ཡང་སྟབས་བདེ་ཏོག་ཏོ་པའུ་ཌར་ལ་འདི་ཚུ་ཡང་འདི་རུང་ལཱ་འབདཝ་ད་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདི་བརྒྱ་ཆ་ལས་བརྒྱ་ཆ་བྱུང་ནུག་ལགས་ནི། ང་བཅས་རའི་འབྲུག་རྒྱལ་ཁབ་འདི་རོང་དོག་དྲགས་དང་གངས་རི་གིས་བསྐོར་བའི་རྒྱལ་ཁབ་ཅིག་ཨིནམ་ལས་སོ་ནམ་ས་གཞི་བརྒྱ་ཆ་31་ལྷགཔ་ཅིག་གྱེན་གཟར་དྲགས་བརྒྱ་ཆ་51་ལས་ལྷགཔ་ཅིག་གུ་ཆགས་ཏེ་ཡོདཔ་ཨིན། དེ་འབདཝ་ལས་རང་བཞིན་གྱི་རྐྱེན་ངན་དང་འགྲོ་བ་མིའི་ལས་སྣ་ཚུ་ལས་བརྟེན་ས་གཞི་མར་ཉམས་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཏེ་གནད་དོན་འདི་ལུ་བརྟེན་སོ་ནམ་དང་སྒོ་ནོར་ལྷན་ཁག་གིས་འདས་པའི་འགོ་ཁྲིདཔ་དང་ད་ལྟོ་བཞུགས་ཡོད་པའི་འགོ་ཁྲིདཔ་དེ་ལས་འབྲེལ་ཡོད་ལས་སྡེ་དང་ལས་འགུལ་ཚུ་གིས་འདས་པའི་མི་ལོ་20་གི་རིང་ས་གཞི་ཡུན་བརྟན་དང་ཐོན་ཤུགས་ཆེ་བའི་གནས་སྟངས་ཅིག་བཟོ་ནིའི་དོན་ལུ་བླ་ན་མེད་པའི་ཕྱག་ལཱ་མཛད་གནང་མི་དང་རྒྱབ་སྐྱོར་གནང་མི་ག་ར་ལུ་དམིགས་བསལ་གྱི་གུས་འདུད་དང་བཀའ་དྲིན་དགའ་ཚོར་ཕུལ་བའི་དངོས་གསལ་གློག་བརྙན་ཅིག་ཨིན། འབྲུག་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་འདི་སྤྱི་ལོ་1981་ལས་འགོ་བཙུགས་ལོ་ལྔ་འཆར་གཞི་ལྔ་པའི་སྐབས་ལས་ར་གཞི་བཙུགས་གནང་ཡོདཔ་ཨིན་མས། ཏེ་ང་བཅས་རའི་ས་ཆ་འདི་རོང་དོག་དྲགས་དང་ གྱེན་གཟར་དྲགས་སྦེ་ཡོདཔ་ལས་ས་རུད་དང་ཆུ་རུད་ལུ་བརྟེན་པའི་ས་ཆ་མར་ཉམས་ནི་གི་ཉེན་ཁ་ཚུ་གཟིགས་ཏེ་གཞུང་གིས་མ་དངུལ་གྱི་རྒྱབ་སྐྱོར་གནང་སྟེ་སོ་ནམ་ཞིང་ལཱ་འབད་མི་ཚུ་རང་གི་ས་གཞི་ཁར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཨ་རིག་བཅད་ནི་དང་རྡོའི་གད་ཚད་བཟོ་ནི་ཚུ་ལག་ལེན་འཐབ་བཅུག་ནུག། ཨིན་རུང་སྤྱི་ལོ་1992ལས་ལོ་ལྔ་འཆར་གཞི་བདུན་པ་འགོ་བཙུགས་པའི་སྐབས་ལས་གཞུང་གི་གཙོ་རིམ་བསྒྱུར་བཅོས་འགྱོ་བ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་དོན་ལུ་ཧེ་མ་ཐོབ་ཡོད་པའི་མ་དངུལ་གྱི་རྒྱབ་སྐྱོར་ཚུ་འཕྲོ་མཐུད་གནང་མ་ཚུགསཔ་ཨིན་མས། དེ་འབདཝ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་ལཱ་འཕྲོ་མཐུད་འབད་ནི་ལུ་སྤྲོ་བ་ཞནམ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཚུ་རྒྱ་ཆེཝ་སྦེ་དར་ཁྱབ་བཏང་མ་ཚུགས་པར་ལུས་ཡོདཔ་ཨིན། དེ་མ་ཚད་སོ་ནམ་ཞིང་ལཱ་འབད་ཐངས་ཚུ་ཡང་ཡུན་བརྟན་གྱི་ཐབས་ལམ་ཚུ་དང་མ་མཐུན་ནི་དེ་གིས་ས་རུད་དང་ཆུ་རུད་ཚུ་ཐེམ་ཐེ་ཁ་ལས་ཐོན་པའི་རྐྱེན་ངན་གྱིས་ས་བཅུད་ཉམས་ཏེ་དེ་གིས་ལོ་ཐོག་གི་ཐོན་ཤུགས་སྐྱོ་དྲགས་ཅིག་ལུ་འགྱུར་ཏེ་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་སྡོད་པའི་བར་ན། སྤྱི་ལོ་2004ལུ་ཤར་ཕྱོགས་ལུང་ཕྱོགས་ནང་ས་རུད་དང་ཆུ་རུད་སྦོམ་ཐོན་ཏེ་མི་དགུ་ལུ་ཤི་རྐྱེན་དང་ཁྱིམ་གུང་པ་29ཆག་འབག་ཡོདཔ་མ་ཚད་ས་གཞི་ཨེ་ཀར་664དེ་ཅིག་མེདཔ་བཏང་བའི་ཁར་ཞིང་ཆུའི་ཡུར་བ་39དེ་ཅིག་ཆག་འབག་ཡོདཔ་ཨིན། ཏེ་རྐྱེན་ངན་དེ་ལས་བརྟེན་སོ་ནམ་ལྷན་ཁག་གིས་སྤྱི་ལོ་2005ལས་ཚུར་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་ལས་རིམ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་ལས་འགོ་བཙུགས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། རྒྱལ་ཡོངས་ས་གཞི་འཛིན་སྐྱོང་སྐུལ་བསྒྲགས་ཀྱི་དམིགས་ཡུལ་གཙོ་བོ་ར་མི་སྡེ་ནང་ས་གཞི་འཛིན་སྐྱོང་འབད་དགོཔ་ཁག་ཆེཝ་ཨིནམ་ཧ་གོ་ཚུགསཔ་བཟོ་ནི་དང་ས་གཞི་འཛིན་སྐྱོང་ལས་རིམ་འདི་ས་གནས་གཞུང་གི་ལོ་ལྟར་འཆར་གཞི་ཚུ་ནང་ཚུདཔ་སྦེ་བཟོ་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་སྐབས་གཙོ་བོ་ར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་ཚུ་འགྲེམས་སྟོན་དང་དཔེ་སྟོན་འབད་ཡོདཔ་ཨིན། དེ་དང་གཅིག་ཁར་སྤྱི་ལོ་2006ལས་2013ཚུན་ཚོད་སོ་ནམ་ལྷན་ཁག་གིས་འཛམ་གླིང་དངུལ་ཁང་བརྒྱུད་དེ་འཛམ་གླིང་མཐའ་འཁོར་ཐོན་སྐྱེད་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ལས་འགུལ་དང་པ་འགོ་བཙུགས་གནང་ཡོདཔ་ཨིན། མ་དངུལ་རྒྱབ་སྐྱོར་ཡང་ཡུ་ཨེསི་ཌོ་ལར་ས་ཡ་དྲུག་དང་ཚེག་བདུན་གནང་སྟེ་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་གིས་མ་དོ་བར་དེ་ནང་ལས་ཐོབ་པའི་ཉམས་མྱོང་ཚུ་གིས་མ་འོངས་རྒྱ་སྐྱེད་གཏང་ནིའི་དོན་ལུ་གཞི་འགྱམ་ཚུ་སྒྲིང་སྒྲིང་བཙུགས་གནང་ཡོདཔ་ཨིན། ཏེ་ལས་འགུལ་འདི་གིས་དཔེ་བཟང་པའི་གྲུབ་འབྲས་ཐོན་མི་ཆ་ཁྱབ་གཞན་ལས་འགུལ་གསརཔ་མང་རབས་ཅིག་གིས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། སྤྱི་ལོ་2005ལས་འགོ་བཙུགས་2023ཚུན་ཚོད་ལོ་ངོ་21གི་རིང་སོ་ནམ་ས་གཞི་བསྡོམས་ཀྱིས་ཨེ་ཀར་སྟོང་ཕྲག་28ལྷགཔ་ཅིག་ལེགས་བཅོས་དང་སྒྲིང་སྒྲིང་བཟོ་ཡོདཔ་ཨིན། དེ་ཡང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་གཙོ་བོ་ར་ཨ་རིག་བཅད་ནི་དང་རྩྭ་དང་རྡོའི་གད་ཚད་བཟོ་ནི་དེ་ལས་རྩིགཔ་རྐྱབ་ནི་དང་ཤིང་འབྲས་ཀྱི་རིགས་བཙུགས་ནི་ཚུ་ལག་ལེན་འཐབ་སྟེ་འབད་འབདཝ་ཨིན་མས། ད་རེས་ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་དབྱེ་ཞིབ་མ་འབད་བར་ཡོད་རུང་ང་བཅས་རའི་སོ་ནམ་ཞིང་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན། ད་ཁོང་ལུ་ཨ་ནི་ང་བཅས་དྲི་བ་བཀོདཔ་ད་ད་ལགས་ཨ་ནི་ས་ཨ་ནི་ཐང་སྨོ་ལགས་ས་གཞི་གོང་འཕེལ་ཨ་ནི་བཟོ་མི་གི་ཁོང་གི་ཁེ་ཕན་འདི་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཨ་ནི་ད་ས་ཐང་བཟོ་ད་འདི་ཁོང་ཆརཔ་འདི་ཚུ་རྐྱབ་ད་ལགས་ཆརཔ་འདི་ཚུ་ཆུ་ཨ་ནཱ་འདི་དེ་ལས་ས་རུད་ཆུ་རུད་འདི་ཚུ་མ་འབག་འབད་ནི་འདི་གིས་གཅིག་འདི་ཨ་ནི་ཁོང་ལུ་ཁེ་ཕན་ནང་གཅིག་ཨ་ནི་ཨིན་པས་ལགས། དེ་ལས་གཅིག་འདི་ང་བཅས་ཀྱིས་ཨ་ནི་ཆརཔ་རྐྱབ་ད་ཆུ་འདི་ཚུ་ཨ་ནཱ་བཀང་སྡོདཔ་ད་ཏེ་ཁོང་གིས་དུས་ཚོད་ཁར་ཏེ་ཆརཔ་མེད་རུང་ཁོང་གིས་ཨ་ནི་དུས་ཚོད་ཁར་མེདཔ་རུང་ཏེ་བཏབ་ཚུགས་པས་ཟེར་ལོ་ཐོག་འདི་ཚུ་ལེགས་ཤོམ་སྦེ་སྐྱེ་ཚུགས་པས་ཟེར་གཅིག་འདི་ཨ་ནི་འདུག་ལགས་ཁེ་ཕན་འདི། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། དེ་ལས་ཨ་ནི་སོན་དང་ཨ་ནི་འདི་ཚུ་ཏེ་བཏབ་རུང་ཏེ་བདེ་ཏོག་ཏོ་འོང་མས་ལགས་མ་པ། དེ་ལས་ཆུ་དང་ཨ་ནི་ཆརཔ་རྐྱབ་ད་དེ་ལས་ཆུ་རུད་དང་ཨ་ནི་འདི་ཚུ་མ་འགྱོ་བར་དེ་ལས་ཆུ་ཡར་ལས་མར་འོངམ་ད་ཨ་ནི་ས་བཅུད་འདི་ཚུ་ཆུ་གིས་འབག་འོངམ་ད་ནཱ་ལས་ཀྱི་ས་བཅུད་ཡང་ལེགས་ཤོམ་སྦེ་ཐོབ་པས་ལགས། དེ་མ་ཚད་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ས་རུད་དང་ཆུ་རུད་ཚུ་བཀག་སྟེ་ས་བཅུད་ཡར་སེང་དང་ཐོན་ཤུགས་ཡར་འཕར་བཏང་སྟེ་འཚོ་བའི་གནས་སྟངས་ཡར་དྲག་སོང་སྟེ་ཡོདཔ་མ་ཚད་སྐྱེ་ལྡན་རིགས་སྣའི་གནས་སྟངས་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་རྩྭའི་གད་ཚད་ཀྱིས་ས་རུད་བརྒྱ་ཆ་44དེ་ཅིག་བཀག་ཚུགས་དོ་ཡོདཔ་ད་དེ་གིས་སྦེ་ས་རུད་རྡོ་རུད་ཚུ་ཚད་འཛིན་འབད་དེ་གློག་མེའི་ཆུ་མཛོད་ཁང་དང་གློག་མེ་འཕྲུལ་ཁང་ཚུ་ལུ་གནོད་སྐྱོན་མར་ཕབ་འབད་ཚུགས་པའི་ཁེ་ཕན་ཡང་བྱུང་དོ་ཡོདཔ་ཨིན། ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་གཞན་ཡང་གནམ་གཤིས་འགྱུར་བའི་ཉེན་ཁ་དང་གནོད་སྐྱོན་འདི་ཚུ་ལུ་གདོང་ལེན་འབད་ཚུགས་པའི་ཁར་མར་ཕབ་འབད་ནི་གི་གོ་སྐབས་ཡང་སྦོམ་ཡོདཔ་ཨིན་མས། དེ་ནགས་རླུང་ཀར་བོན་ཟེར་མི་འདི་ནམ་མཁའ་ལས་ས་ནང་འཐོན་ཏེ་ བསགས་བཞག་ནི་གི་ནུས་ཤུགས་ཡོད་ནི་དེ་གིས་ཨིན་མས། དེ་ལས་འདས་པའི་མི་ལོ་20་དེ་ཅིག་གི་ནང་འཁོད་ཡུན་བརྟན་ས་གཞི་འཛིན་སྐྱོང་གི་ལཱ་དང་ལས་རིམ་ལས་འགུལ་ཚུ་འགོ་འདྲེན་འཐབ་སྟེ་ས་གནས་ཁར་ལག་ལེན་འཐབ་འབདཝ་ད་གཞན་ཉམས་མྱོང་ཡང་ལེ་ཤ་ར་ཐོབ་སྟེ་ཡོདཔ་ཨིན། དེ་འབྲེལ་བ་ཡོད་པའི་ལས་སྡེ་དང་ལས་འགུལ་ལས་ཁུངས་ལྷན་ཁག་དང་ཡིག་ཚང་ག་ར་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡོདཔ་ཨིན། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་གྲུབ་འབྲས་ཚུ་ཡང་མང་ཤོས་ཅིག་ལོ་བཅུ་ཕྲག་གི་རྒྱབ་ལས་ཁེ་ཕན་འབྱུང་སྲིད་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་མི་སེར་ལུ་ཁེ་ཕན་འབྱུང་ཚུགས་པའི་ལས་སྣ་ཚུ་ཡང་གཅིག་ཁར་སྦེ་འཆར་གཞི་བརྩམས་ཏེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་འོང་སྦེ་ཏེ་ང་བཅས་ལུ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ད་འབྲུག་མངའ་བདག་རྒྱལཔོ་གིས་གསུངམ་མས་སྨོ་ལགས། ད་ཕོ་མོ་འདྲ་མཉམ་ཟེར། ཏེ་ང་བཅས་ཕོ་མོ་འདྲ་མཉམ་གྱི་ལཱ་འབད་དགོ་པ་ཅིན་ག་ཅི་ར་འབད་རུང་ཨ་ཙི་སྟབས་བདེ་ཏོག་ཏོ་དགོ་པས་ཟེར་ཞུ་ནི་ལགས། ཏེ་ད་ད་ལྟོ་གི་ལས་འགུལ་འདི་གིས་སྦེ་ཏེ་ང་བཅས་ས་གཞི་འདི་ཚུ་དང་པ་ས་བཅུད་ཀ་བདག་འཛིན་འབད་ནི། གཉིས་པ་ཟེརཝ་ད་ལུ་ལཱ་འབད་དགོ་བདེ་ཏོག་ཏོ། ཏེ་ང་བཅས་ཨམ་སྲུ་ཚུ་གིས་འབད་རུང་ཡང་ལཱ་འདི་འབད་ཚུགས་ཚུགས། ལཱ་ཚོད་ཚོད་ཀྱི་ལཱ་འདི་ཚུ་ཏེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་ས་གཞི་འཛིན་སྐྱོང་འབད་སྒང་ལས་མེ་ཤིན་ཚུ་ཏེ་ཨ་རིག་བཟོ་འབད་སྒང་ལས་ཏེ་ཚོད་ཚོད་ཀྱི་ལཱ་འདི་ཚུ་འབད་དགོ་རུང་ཏེ་ང་བཅས་ཨམ་སྲུ་ཚུ་གིས་ཏེ་འཇམ་ཏོང་ཏོ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ང་བཅས་ཧེ་མ་འདི་ས་གཞི་འཛིན་སྐྱོང་མ་བཟོ་བའི་ཧེ་མ་ལུ་ས་གཞི་གནས་སྟངས་འདི་ད་ཞིང་འདི་ཚུ་ད་ཨ་ནཱ་ད་རེས་ནངས་པ་ཨ་ནཱ་ལས་ཕར་མ་བཟོ་མི་འདི་བཟུམ་སྦེ་འདུག་ཡི་ལགས། ཨ་ནི་སྦེ་ཁ་ཡར་ཟ་ལོ་ཟ་ལོ་སྦེ། ད་ཨ་ནི་འབད་ནི་འདི་གིས་ཏེ་ས་འདི་ཡོད་མི་ནང་ལས་ལྷག་པ་ས་འདི་འདི་ཚུ་ཡང་ག་ར་མར་མར་འགྱོ། ཏེ་ཡར་ཁ་ལས་ཕར་འདི་ཏེ་རྡོ་ཐོན། ཨ་ནི་འབད་ནི་འདི་གིས་ས་ལེགས་ཤོམ་མེད་ལགས། ཏེ་ད་ཤུལ་ལས་2018ལས་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་རོགས་ཨ་རིག་ཅིག་སྦེ་ཏེ་ཨ་ནི་མར་འགྱོ་ནི་མིན་འདུག་པ་ལགས། ཏེ་རོགས་ཨ་ནི་ནང་ར་སྡོད་མི་པ་ལགས་ཨ་རིག་ནང་། ཏེ་ལཱ་འབད་རུང་ཡང་ང་བཅས་པ་ཝར་ཊི་ལར་གྱི་ད་རེས་ནངས་པ་ད་སྨོ་ལགས། འཕྲུལ་གླང་པ་ཝར་ཊི་ལར་འདི་ཚུ་ཡང་འབད་རུང་ཡང་སྟབས་ཨ་ནི་དེ་སྦེ་ལགས། ཏེ་ཨ་ནི་མ་བཟོཝ་ད་འདི་ཞིང་ཨ་ནི་བཟུམ་འབད་ནི་འདི་གིས་ཏེ་པ་ཝར་ཊི་ལར་གྱིས་སྦེ་མ་ཚུགས་ཡང་འཛིན་མ་ཚུགས། ཏེ་གླང་གིས་ར་རྨོཝ་ཨིན་ལགས། ཏེ་ད་ཨ་ནི་བཟོ་ཞིནམ་ལས་ཏེ་ག་ཅི་འབད་རུང་པ་ཝར་ཊི་ལར་གྱིས་སྟབས་བདེ་ཟེར་ཞུ་དོ་ལགས། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་འདི་ཚུ་དར་ཁྱབ་རྒྱ་ཆེཝ་སྦེ་བཏང་ནི་ལུ་དཀའ་ངལ་དང་གདོང་ལེན་ཡང་ལེ་ཤ་ར་བྱུང་དོ་ཡོདཔ་ད་ཏེ་ས་གཞི་བདག་དབང་མེད་པའི་དཀའ་ངལ་དང་ལས་མི་མེད་པའི་དཀའ་ངལ། དེ་ལས་ས་གཞི་ཚད་ཅིག་ལས་བརྒལ་མེད་མི་དང་ས་གཞི་བཟའ་སྤྱོད་མ་འབད་བར་བཀོ་བཞག་མི་དང་མ་དངུལ་གྱི་རྒྱབ་སྐྱོར་ཉུང་སུ་ཅིག་ལས་བརྒལ་མེད་མི་ཚུ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་གྲུབ་འབྲས་དང་ཁེ་ཕན་ཚུ་ལེགས་ཤོམ་སྦེ་ར་བྱུང་སྟེ་ཡོད་རུང་ད་རུང་ལཱ་འཕྲོ་མཐུད་འབད་དེ་ཁྱབ་སྤེལ་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན། ག་ཅི་སྦེ་ཟེར་བ་ཅིན་ས་རུད་དང་ཆུ་རུད་ལས་བརྟེན་པའི་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་ཉེན། དེ་ལས་སྐྱེ་ལྡན་རིགས་སྣ་ཉམས་པའི་དཀའ་ངལ་ཚུ་ལོ་གཅིག་བ་ལོ་གཅིག་མང་སུ་ཐོན་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་བཟའ་འཐུང་ཉེན་སྲུང་སྒྲིང་སྒྲི་བཟོ་ནི་ལུ་ཡང་ཡུན་བརྟན་ས་གཞི་འཛིན་སྐྱོང་འདི་མེད་ཐབས་མེདཔ་ཅིག་ཨིནམ་ད། ས་གཞི་འདི་སྲོག་ཆགས་ག་ར་གི་གཞི་རྟེན་ངོ་མ་ཅིག་ཨིནམ་ལས་ད་ལྟོ་དང་མ་འོངས་བུ་བརྒྱུད་ཚུ་གི་དོན་ལུ་ས་གཞི་ཚུ་ཡུན་བརྟན་ལག་ལེན་དང་འཛིན་སྐྱོང་འབད་ནི་འདི་ག་ནི་བ་ཁག་ཆེ་ཤོས་ཅིག་ཨིན་མས། དེ་གི་དོན་ལུ་མ་དངུལ་རྒྱབ་སྐྱོར་གནང་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འཕྲོ་མཐུད་ཞུ་སྟེ་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་རྐྱེན། དེ་ལས་སྐྱེ་ལྡན་རིགས་སྣ་ཉམས་སྲུང་འབད་ནིའི་དོན་ལུ་ག་ར་གིས་སྤྱི་རུབ་དང་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་འབྲུག་རྒྱལ་ཁབ་ནང་འདས་པའི་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་ནི་དང་དར་ཁྱབ་བཏང་ནིའི་དོན་ལུ་གཙོ་བོ་བཏོན་ཏེ་ཕྱག་ལཱ་མཛད་མི་སོ་ནམ་དང་སྒོ་ནོར་ལྷན་ཁག་གི་ད་ལྟོ་དང་འདས་པའི་འགོ་ཁྲིདཔ་ཚུ་ལུ་ཧིང་ལས་ར་གུས་བཏུད་ཞུ་ནི་དང་བཀའ་དྲིན་དགའ་ཚོར་བསམ་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། དེ་མ་ཚད་མ་དངུལ་གྱི་རྒྱབ་སྐྱོར་གནང་མི་དང་འབྲེལ་ཡོད་ལས་སྡེ་ཚུ་ངོས་འཛིན་འབད་དེ་བཀའ་དྲིན་དགའ་ཚོར་ཕུལ་ཡོདཔ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་ཧེ་མ་བ་ལྷགཔ་སྦེ་འཕྲོ་མཐུད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་མཇུག་ར་ཡུན་བརྟན་ས་གཞི་འཛིན་སྐྱོང་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་དར་ཁྱབ་བཏང་ཚུགས་པ་ཅིན་འཛམ་གླིང་གི་དཀའ་ངལ་ས་གཞི་ཉམས་མི་དང་གནམ་གཤིས་འགྱུར་བ་དེ་ལས་སྐྱེ་ལྡན་རིགས་སྣ་མར་ཉམས་མི་གི་དཀའ་ངལ་ཚུ་གཅིག་ཁར་སྦེ་སེལ་ཚུགས་པའི་ཁེ་ཕན་ཡོདཔ་ཨིན། དེ་འབད་ནི་འདི་གིས་མཉམ་རུབ་ཀྱི་ཐོག་ལས་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་ཚུ་མཛད་པ་ཅིན་ད་ལྟོ་དང་མ་འོངས་བུ་བརྒྱུད་ཚུ་གི་ཁེ་ཕན་ལུ་ཚད་ཅིག་ལས་བརྒལ་མེད་པའི་ས་གཞི་འདི་བརྟན་ཏོག་ཏོ་དང་སྒྲིང་སྒྲི་བཟོ་ཚུགས་པའི་ཁས་བླངས་ཕུལཝ་ཨིན། ཨོམ་ཨུན་དོ་ག་སའི་སིན་ཅུ་ཨ་ནི་རོག་ཏི་ཨོམ་ཁེ་ཆོག་པ་ཀི་ཨ་ཧ་ག་དུང་ཁོན་ཇོ་ནི་ཨུན་དོ་ག་ཐུར་ཡི་ཙུག་ཨ་ནི་ནི་ཨའི་བུ་གནམ་མེད་ས་མེད་རང་བརྟེན་ག་ ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལགས། ནི་མ་པ་ཏ་ཨོབ་ཏོར་ག་ཏེ་བོ་རང་ནང་ནང་འདི་ནི་ངམ་སུ་ཁེ་ནེ་བུ་ཆུ་ལེ་མོ་པད་པ་ནང་ནང་ནི་ཨོམ་ར་ལ་ག་ཕ་ལེ་ག་ཙི་བ་བུ་ཨོ་མ་བེར་ག་ཕ་ལེ་ཁེན་ཆོ་ཨན་ཞུ་ལེ་ལགས། ནི་ཨོ་མ་ཐ་བེར་ག་ཨོ་ཐ་ཨོང་ནང་ནང་བཙུགས་ནི་ནི་ཨོམ་ཨ་ཐ་ཧིག་པེ་བེར་ག་ག་ཙི་གི་ཁན་བོ་རང་ནང་ག་དེ་ལེ་མ་ཁེ་ཨའི་ཏེན་ཨོང་ནང་ག་ཡ་ར་ཨོང་དོ་ཞུ་ནི་གནམ་མེད་ས་མེད་བཀའ་དྲིན་ཆེ་བ་ཨན་ཞུ་ལེ་ལགས། ཧེ་མ་གི་ས་འདི་ཨ་ནི་གནས་སྟངས་ནི་སྐྱོ་ཤོས་ཅིག་ཨིན་ལགས། མ་པ་ཨ་ནི་ས་འདི་ཨ་ནི་འཇའ་ཐབས་སུ་ཅིག་འབད་ནི་འདི་གིས་དེ་ལས་ཆརཔ་ཨ་ཙ་ཅིག་འོངམ་ད་ར་ཨ་ནི་ཆུ་རུད་ཐོན་སྦེ་ས་ཨ་ནི་བཅུད་ཡོད་མི་འདི་ཚུ་མར་ཨ་ནི་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་གནམ་མེད་ས་མེད་ལཱ་འདི་ཨ་ནི་དེ་ལས་སོན་བཏབ་ཞིནམ་ལས་ཏེ་དོ་རུང་སོན་འདི་མར་ཨ་ནི་ཆུ་གིས་མར་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་ང་བཅས་འདི་ལཱ་མར་དེ་ལས་ཏེ་ལོག་ལོག་འབད་དགོ་དེ་ལཱ་འདི་ད་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་ང་བཅས་སྟབས་བདེ་ཏོག་ཏོ་དེ་ལས་ཆུ་རུད་དང་ཨ་ནི་མ་ཐོན་པར་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ང་བཅས་ནཱ་ལུ་ས་གཞི་འཛིན་སྐྱོང་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཅིག་ཧ་ལམ་ཏེ་ད་ལོ་གཉིས་གསུམ་དེ་ཅིག་ཡར་སོ་ལགས། ཏེ་ཅིག་གི་ནང་ན་ལུ་ཏེ་ས་གཞི་འཛིན་སྐྱོང་འདི་གིས་ཏེ་ད་ཏེ་ང་བཅས་མི་སེར་ག་ར་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་དོ་ལགས། ཏེ་ཕན་པ་བྱུང་པ་གིས་མ་ཚད་ཏེ་ད་ཅ་ལ་ཏེ་འབད་ནི་འདི་ཚུ་འགོ་བཙུགས་སྦེ་སྦེ་ཏེ་ན་ཧིང་ལས་ཅ་ལ་འདི་ཚུ་ཇ་འདི་ཚུ་བསྡུ་སྦེ་སྦེ་ཏེ་ཐོན་ཤུགས་འདི་ཚུ་ཨོ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ད་ས་གཞི་འཛིན་སྐྱོང་མ་འབད་བའི་ཧེ་མ་འདི་དུམ་གྲ་ཅིག་ཏེ་ང་བཅས་ར་གི་ད་ལྟོ་ང་བཅས་ནུབ་རི་རྒེད་འོག་གི་ས་གོ་འདི་ཏེ་ད་ནཱ་རྐྱངམ་ཅིག་མེན། ཆེན་ཁ་ག་ཏེ་འབད་དེ་གི་འབད་རུང་ར་དུམ་གྲ་ཅིག་ས་ཁ་ས་སུ་ཅིག་འབད་དེ་གི་ནང་ལས་ས་ཨ་ཙི་ཅིག་ཏེ་ཕུ་ས་མཚམས་འབད་ཏེ་ས་ག་ར་ཏེ་ལྗང་ཁམས་ལྗང་ས་འབད་ནི་འདི་གིས་ཏེ་ཨ་ནཱ་ལུ་ཆརཔ་ཤུགས་སྦེ་རྐྱབ་ནེམ་འབདཝ་ད་ལུ་ཏེ་ང་བཅས་ར་རུད་དང་ཏེ་ཆུ་དང་འདི་ཚུ་གིས་ཏེ་ཞིང་འདི་ཚུ་ཆད་འགྱོ་ནི་གི་དཀའ་ངལ་འདི་ཚུ་ཡོད་ཟེར་ཞུ་དོ་ལགས། ཨིན་དེ་གིས་འབད་ཟེར་ཅི་རུང་ཏེ་ང་བཅས་ར་གི་ས་གཞི་འཛིན་སྐྱོང་འདི་ལུ་བརྟེན་ཏེ་གི་སྦེ་དམ་ཅིག་ས་གཞི་འདི་ཚུ་ཆད་མ་འགྱོ་བའི་ཁར་ལུ་ཏེ་ང་བཅས་ལུད་དང་འདི་ཚུ་བླུགས་ཏེ་གི་འབད་རུང་ཏེ་འདི་ནང་ལུ་འདི་ས་གོ་གཅིག་ཁར་སྡོད་ནི་འདི་གིས་ཏེ་ཨ་ནི་གིས་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་འཛམ་གླིང་འདི་ང་བཅས་རའི་ཕམ་ཚུ་ལས་ཐོབ་ཐོབ་མེན། ང་བཅས་རའི་མ་འོངས་བུ་གཞི་ཚུ་ལས་སྐྱེ་སྐྱེཝ་ཨིན་ཟེར་སླབ་སྲོལ་འདུག། ཏེ་ཨ་ནི་འདི་ང་བཅས་ཀྱི་ལག་ཤུལ་ཨིན། ཨ་ནི་འདི་ང་བཅས་རའི་རྒུད་འཐུས་དང་བཀའ་དྲིན་དགའ་ཚོར་ཨིན། ཨ་ནི་འདི་འབྲུག་རྒྱལ་ཁབ་ནང་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་དང་ས་གཞི་ལེགས་བཅོས་འབད་འབདཝ་གི་གསུང་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རི་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི་བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་ རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱི་ཚུལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱི་ཚུལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་ རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tanden Phuntsho. In the headlines. His Majesty the King meets the King of Sweden as Brilliant Minds Conference gets underway. Central Bank to implement seven measures to support loan repayment and replace blanket deferments. And more than 200 landowners face relocation in Paro Airport expansion project. Affected families await clarity. His Majesty the King met the King of Sweden at the Royal Palace in Stockholm yesterday. His Majesty is in Sweden as a special guest of honor at Brilliant Minds, a global platform for creative individuals to come together on world-changing ideas, which convenes annually in Stockholm. Bhutan has entered the digital era of heritage preservation with the launch of its first cultural non-fungible token, or NFT, project. Unveiled at the National Museum in Paro, an 18th century Zhabdrung Phunsum Tshogpa Thangka is now available as an NFT asset. With the launch, eight NFTs are now officially up for sale. An NFT is a special kind of digital certificate that proves you own something unique on the internet. We have the NFT exhibition. Each piece is priced between 60,000 to 150,000 ngultrum. Individuals can purchase via OpenSea mobile application by converting ngultrum into Ethereum. The conversion can be done through MetaMask app using credit or debit card. Officials said international buyers are showing interest in the NFTs. According to officials, early stage incentives such as waiving of 2 days sustainable development fee for foreigners procuring the NFTs are designed to spark interest. We've got over thousands of artifacts in our collection, in our museum's permanent collections. We want to use those assets, leverage on those assets to create opportunities for digital artists and which will further promote youth engagement. Officials confirmed that revenue from the NFT sales will be distributed to the artists, with a portion allocated to the government. The proceeds will directly benefit the government while also opening up new income generating opportunities for artists. This initiative could pave the way for a digital market that supports both cultural preservation and creative innovation. Local artists present at the launch expressed optimism about the potential impact. We can reach a global scale rather than relying on traditional methods such as galleries and handicraft stores. ཏེ་ང་བཅས་ཨར་ཊིསཊ་ཚུ་ད་ཨར་ཊིསཊ་ཚུ་གིས་སྦེ་ད་ན་གཞོན་ཚུ་ལུ་ཨ་ནི་ད་NFT ནང་ཐོག་ལས་སྦེ་ག་དེ་སྦེ་ཕན་ཐོགས་ཚུགས་ཟེར་བ་ཅིན། I think NFTs can help artists and young people prepare for the future. It is just like how banking system has become digital. I can help youth prepare for the future. ད་དཔེར་ན་འབད་བ་ཅིན་ད་བེངཀིང་བེངཀ། Technology has provided us with the opportunity to share our digital creation with the global audience. Not only that, but the portrait doesn't only represent a painting, but it's also a representation of our Bhutanese culture. The month-long pilot will test Bhutan's entry into the global NFT market. Officials say the focus is on building lasting cultural value rather than relying on short-term incentives. They added that if it gains traction, more digital artifacts could soon follow. For Karma Samten Wangda in Paro, Deki Lhazom for BBS News. A comprehensive national housing strategy will be ready by September this year to address housing shortage. The Department of Human Settlement is developing the strategy with assistance from the Asian Development Bank. The Industry, Commerce and Employment Minister shared this during Meet the Press session today. The strategy will incorporate home ownership schemes with savings-linked mechanism. This mechanism will enable individuals to save for home ownership, while the government will support these efforts through bonuses, subsidies, and other financial incentives. ཞབས་ཏོག་ལྷན་ཁག་གིས་ཏེ་ད་ཌི་མཱནཌ་སཔ་ལའི་ང་བཅས་ནང་ལུ་རི་ཡལ་ཨེསི་ཊེཊ་སྨོ་ལགས། ད་རུང་དེ་བཟུམ་ནང་ལུ། The ministry will also assess housing demand and supply. Many real estate agents are building and selling houses, but this strategy will help align supply with actual demand. The government has set aside 1.5 billion ngultrum for housing development. ཁང་ཁྱིམ་གྱི་ཞབས་ཏོག་ནང་ལུ་ཏེ་ད་ལྟོ་དེ་སྦེ་བཞག་སྟེ་གི་སྦེ་ཡོད། The minister also shared that 1,000 rental housing units will be constructed under the Green and Resilient Affordable Housing Sector Project. The project is worth 37 million US dollars. An additional 1 million US dollars is contributed by the Asian Development Bank. It is led by the Ministry of Finance and implemented by the National Housing Development Corporation Limited, NHDCL. རྫོང་ཁག་བཟུམ་ཅིག་འབད་བ་ཅིན་ས་གོ་ཕར་བཀྲ་ཤིས་གཡང་རྩེ་སམ་བྷོ་རྫོང་ཁག་ངང་ལམ་པདྨ། The housing units will be built in Trashiyangtse, Samdrup Jongkhar, Nganglam, Pema Gatshel, Phuentsholing, Samtse, Chukha and Thimphu. NHDCL houses will be affordable and will be for people from humble backgrounds. གོང་ཚད་འབད་རུང་ཏེ་ད་མི་མང་གིས་སྤྱོད་ཚུགསཔ་སྦེ་དེ་ལས་མར་འོང་འབབ་ཆུང་བ་ཚུ་གི་དོན་ལས་སྦེ། Additionally, a 3 million US dollar grant from the Japan Fund for Poverty Reduction has also been approved. This grant will support the construction of 50 housing units. This year, the Green and Resilient Affordable Housing Sector Project aims to construct 378 housing units, with another 391 housing units planned for next year. Singye Dema, BBS News. The Royal Monetary Authority will implement seven monetary measures to support a loan repayment. The measures will be implemented after June this year. At a press conference today, the authority said unlike the existing blanket loan deferment approach, focus will now be given on individual borrowers and reducing non-performing loans. Financial institutions will be given a 3-month transition period from July before the implementation. Unlike the blanket loan deferments provided during the pandemic to offer temporary relief, the RMA says there will be no such deferments going forward, as they are not a sustainable solution. Loan deferment was provided to individuals from April 2020 to June 2024 during the pandemic. It was a blanket measure given to all borrowers regardless of their financial condition. Announcing the measures at a press conference this morning, the RMA said Bhutan is the only country that provided such long-term deferment for five consecutive years. However, the authority said this extended deferment added to the overall debt and created a false sense of financial comfort for many borrowers. Interest continued to build up during the period, and by April last year, the interest on deferred loans had reached 4.7 billion ngultrum. As of March this year, loan deferrals with eight financial service providers accounted for over 29.6 billion ngultrum. This also affected the quality of bank assets and made it difficult for financial institutions to tell apart genuinely struggling borrowers from those who could repay but chose not to. Additionally, the authority said prolonged deferment poses risks for future loan availability as it impacts the financial health of lending institutions. As a result, the authority will now implement a more targeted and structured approach to loan repayment. According to the Loan Restructuring Rules and Regulations 2022, there are seven types of restructuring options available for viable loans, a type of loan which the financial institution foresees a repayment. The first one is interest only payment. For like 2 years, you just have to pay the interest amount of your EMI, not the principal component. The second one is payment moratorium. It's more or less like deferment for another 2 years. We have capitalization. It basically means adding interest on the principal amount and seek for term extension of the loan. The fourth one is extension of maturity term for the loan. Basically, if you have taken a loan for 5 years, you can extend it. The fifth measure, which is a loan top-up with collateral, gives an option for borrower to get additional loan from financial institutions. Sixth one is loan splitting. If you have big ticket loan, you can opt to split your loan into two, three, and choose to repay based on your capability at this point in time. Final one is conversion of overdraft or working capital loan into term loans. Term loan basically means you would have a series of frequent scheduled repayment. Additionally, financial institutions may introduce any other measures as part of their loan restructuring facilities approved by their board members. The decisions were made in consultation with the Prime Minister's Office, the Ministry of Finance, and financial institutions. The 3-month transition period for the financial institutions is for consultation with their clients and to assess their loans' viability. This is Sonam Yuden for BBS News. The National Council is calling for the installation of advanced X-ray and scanner machines at Paro Airport amid rising drug smuggling cases. The Social and Cultural Affairs Committee found out that Bhutan is being used as a transit for drug smuggling. སི་ཀེ་ནར་གྱི་འཕྲུལ་ཆས་འདི་ཚུ་ཏེ་ད་སྔོན་མ་ལས་ཡོད་པའི་གི་རྙིངམ་སྦེ་དེ་ལས་ད་ལྟོ་དེ་བཟུམ་མའི་གི་སྨྱོ་རྫས་འདི་ཚུ་གསརཔ་ཐོན་སྦེ་འབདཝ་ད་ལུ་འདི་ཚུ་ངོས་འཛིན་ཅིག The existing X-ray and scanner machines are outdated and largely ineffective in detecting newer forms of drugs and substances. Consequently, we have recommended the installation of advanced scanning systems. Similarly, our sniffer dogs have only undergone basic training focused on detecting traditional narcotics. To effectively respond to emerging drug threats, we have also recommended specialized and updated training for our canine units to enhance their ability to detect new drugs. ད་ད་ལས་ཕར་ལུ་སྨྱོ་རྫས་གསརཔ་ཐོན་མི་འདི་ཚུ་ལུ་ཁོང་ལུ་སྦྱོང་བརྡར་སྤྲོད་དེ་གི་སྦེ་ཁོང་གིས་འདི་ཚུ་ཡང་བདག་བཟུང་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་ཞལ་འདོན་འདི་དེ་སྦེ་ཚོགས་ཅི་ཟེར་ཞུ་ནི་ལགས། As plans move ahead to expand the Paro Airport, more than 200 landowners will have to relocate their homes and farmlands. The project aims to enhance aviation safety and meet international standards. However, for affected families, it means displacement and uncertainty. The Lamka Wangchhu MP sought an update on the project from the Infrastructure and Transport Ministry in the ongoing parliament session. Paro International Airport currently has just eight aircraft parking bays and a 45-meter wide runway strip, falling short of the 75-meter requirement set by the International Civil Aviation Organization. The project will extend the runway, expand parking bays, and develop infrastructure. According to the Ministry of Infrastructure and Transport, the expansion is essential to accommodate increasing air traffic and address safety gaps. More than 200 landowners in Bonde, Chyangdongkha, Khangkhu, and areas near Paro town will be relocated. The project will acquire nearly 90 acres of private land, affecting close to 400 plots. The first phase of land acquisition will begin within this financial year. Affected residents said they are unaware of the expansion plans. Many recall hearing about the proposal a long time ago, but said there have been no updates since. The government has identified two resettlement sites within Wangchhu Gewog, one covering around 74 acres near Uma Resort and another 15 acres above Taju. A long-term master plan for the airport is currently being developed by Changi Airports International of Singapore. It is expected to be finalized toward the end of this year. The final land acquisition figures and detailed expansion blueprint will be based on the master plan. With additional information from Karma Samten Wangda, Deki Lhazom for BBS News. The Assembly unanimously ratified the BIMSTEC Convention on Mutual Legal Assistance in Criminal Matters. This marks a key step in Bhutan's regional commitment to collaborate against transnational crimes such as terrorism, organized crime, money laundering, and cybercrime. All members present in the House voted in favor of the ratification. Bhutan was among the last BIMSTEC member states to endorse the convention. Gasa has remained cut off from other districts since Monday after heavy rainfall triggered flash floods, washing away Punakha-Gasa highway at three locations. The Department of Surface Transport's regional office in Punakha estimates it will take around 2 weeks to open the road to traffic. On the night of 2nd June, Gasa district experienced heavy rainfall, triggering flash floods in several areas. The floods washed away parts of the road at Geza Churalum, Domelum, and Tagolum, located between Damji and Tsachu Junction. Although there are no reports of casualties or damage to property, the district remains completely isolated. The Department of Surface Transport's regional office in Lobesa plans to construct a temporary bypass, which is expected to take around 2 weeks to complete. Local leaders have expressed concern over the situation. ད་མ་པ་ག་དེམ་ཅིག་སྦེ་ཡུན་རིངམོ་ད་ཟླཝ་སྦེ་ཧབ་ཏ་སྦེ་ལུས་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད། The public will certainly face a shortage of essential food items. Likewise, if an emergency patient needs to be transported, it will be extremely challenging. Even carrying them on foot would be very difficult due to the conditions. The overall situation here looks quite pathetic. ཏེ་འདི་ནང་ས་གོ་འདི་ནང་ལས་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ད་ཨ་ནི་འབདཝ་ལས་ཏེ་འདི་གིས་སྦེ་གནམ་མེད་ས་མེད་ད་ད་ལྟོ་གི་གནས་སྟངས་ནང་འདི་ཐབས་ཆག་སི་སི་ཅིག་སྦེ་ར་ཏེ་འདུག་ཟེར་ཞུ་ནི་སྦེ་ལགས། The district administration, however, assures that there are sufficient stocks of essential items. An assessment of food supplies has already been carried out. The office says that diesel supplies might run short if road access is not restored within a week. Authorities have advised residents to avoid travelling along the Punakha-Gasa highway as continuous rainfall has made the soil unstable, increasing the risk of further landslides. For Changa Dorji in Gasa, this is Kinzang Lhaden for BBS News. Standing at the crossroads, wondering which career path to take. You're not alone. Choosing the right career can feel like a guessing game, so why not make it one? Coinciding with Her Majesty the Gyaltsey's birthday, the Department of Employment and Entrepreneurship launched two games. It is a fun and an engaging move to help students explore their skills and future careers. In Career Exploration and Personality Matching card game, players link traits and skills to real professions. By collecting personality and skill cards, players learn how their personal qualities and continuous upskilling can open doors to diverse career options. 1 to 3, you receive nothing, but the most 4 to 6, you can see a career card. The second game, Future Skills Quest, challenges players to navigate tomorrow's job market with strategy and adaptability. Our games are designed to be fun foremost, and, you know, after you're done having fun, if you think about it, if you engage with some questions, which the game masters will do, then you actually end up learning a lot. Then you actually end up meeting the objectives as well. The games were also piloted in two schools in Thimphu and Tsirang before the launch. I feel the main purpose of this game was to teach us the life lessons that actually happen outside of our school life and how we experience job life. So with the challenges and everything included in the board game, we were able to see all those experience hand-on, like, as we are playing in the board game. So I feel that this is a perfect board game that has been designed for students specially, so that they can engage in different activities which are fun, while also figuring out what they want to do in their lives. The idea is to train school counselors as game masters. In schools, the students are provided with career guidance classes. However, in terms of making them really understand regarding their career path, it is very difficult. So the career board game that was launched today would really help make this very interactive, at the same time a very self-realizing activity for them. The students say career sessions in schools are not interactive. So we thought, why not come up with a very innovative and creative way to provide this career guidance session in schools? So the answer for that was to come up with a board game. If career decisions have you confused, maybe it is time to play your way through them. Devika Pradhan for BBS News. A recap of main stories. His Majesty the King meets the King of Sweden as Brilliant Minds Conference gets underway. Central Bank to implement seven measures to support loan repayment and replace blanket deferments. And more than 200 landowners face relocation in Paro Airport expansion project. Affected families await clarity. And in the weather forecast, partly to mostly cloudy weather is expected over the country, with light to moderate rainfall likely at isolated places towards evening or night hours in the next 3 days. Thunderstorms are also likely at a few places in the country during this period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. The Royal University of Bhutan informs all graduates registered to attend the 16th convocation of the Royal University of Bhutan, scheduled for 12th June 2025 at the Royal Institute of Management, Simtokha, to collect their graduation gowns on 10th June 2025 from 10:30 a.m. onwards at the office of the Vice Chancellor, Royal University of Bhutan, Thimphu. A security deposit of Ngultrum 1,500 is required at the time of gown collection. Of this amount, Ngultrum 1,200 will be refunded upon return of the gown, while Ngultrum 300 will be retained as a gown usage fee. All graduates are also required to attend a mandatory dress rehearsal on 11th June 2025 at 9 a.m. at the Multipurpose Hall, Royal Institute of Management, Simtokha. They kindly request all employing agencies to grant necessary leave to graduates to facilitate their participation in the convocation ceremony. The Dzongkhag administration in Thimphu announces that the 8th annual Moenlam Chenmo will commence from 11th to 18th of June 2025. The Moenlam Chenmo will be presided over by His Holiness the Je Khenpo. Therefore, the Dzongkhag administration in Thimphu cordially invites all the devotees to attend the Moenlam Chenmo. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kusilphodrang. For further details, please call 17987833 or 17714979. The Department of Geology and Mines, DGM, Ministry of Energy and Natural Resources notifies the general public that the department will be auctioning the rights to operate 11 surface collection and dredging sites in Samtse, Phuentsopelri and Tading Gewogs under Samtse Dzongkhag through a sealed bid auction. Therefore, all interested Bhutanese individuals, firms or companies are requested to submit the sealed bid envelope in person to DGM, MoENR, Thimphu on 20th of June 2025 before 1 p.m. and it shall be opened on the same day at 2:30 p.m. at DGM's main conference hall, Thimphu. For additional information, interested bidders may refer to the auction documents, completed IEE forms and environmental management plans, which can be downloaded from www.moenr.gov.bt or www.dgm.gov.bt. For further clarification, please contact the focal officers at 17721165 or 17874221 during office hours. The Department of Labour informs the public that the department uses the Critical Occupations Shortage List, COSL, to approve foreign workers. Critical occupations are open to foreigners, while non-critical ones indicate Bhutanese workers are available. COSL has replaced the 2012 closed occupation rule, which fully restricted plumbing and electrical jobs for foreigners. Under the new COSL approach, plumbing and electrical jobs remain non-critical. However, in consideration of public needs, foreigners may be approved on a case-by-case basis only if certified Bhutanese plumbers and electricians cannot perform the work due to advanced skill requirements. Hiring foreign workers without approval or beyond the approved employer, occupation or location is a felony or misdemeanor offense under sections 219 to 221 and 230 of the Labour and Employment Act 2007. The department encourages hiring certified Bhutanese plumbers and electricians to support local employment. To hire locals, please visit www.c4sw.com or call 17686587. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The National Statistics Bureau informs that they have observed that some of the agencies are conducting surveys without obtaining technical clearance from the National Statistics Bureau, NSB. This has resulted in considerable respondent fatigue, use of improper survey methodologies, duplication of efforts, inefficient use of limited resources, and collection of poor quality data. All concerned agencies, ministries, departments, NGOs, CSOs, consultancy firms are once again reminded to obtain technical clearance from the NSB before conducting any surveys. Kindly note that any data or findings from such surveys shall be rendered invalid for official use or policy-making purposes. For further details, please visit NSB website at www.nsb.gov.bt. The Bhutan Telecom Limited invites e-tenders from small class contractors for the construction of chain link fencing at SIPSU office compound and Purve BTL station. E-tender must be submitted online on June 17, 2025, before 12 noon, and it will be open on the same day at 2 p.m. in South Western Regional Office, Phuentsholing. For details, please visit www.tender.bt or contact 343434 during office hours. The Regional Office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the Ardent Research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས། ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wanchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, All those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Duty Free Limited announces vacancies for one driver. A complete application form along with relevant documents must be submitted to the Human Resource Officer, BDFL Corporate Head Office, Thimphu, on or before June 16, 2025, before 4 p.m. For detailed terms of reference, visit www.bdfl.bt. Shortlisted candidates' names will be uploaded on website. For further information, please contact during office hours at 02322167 or 17656997. The Department of Surface Transport Regional Office in Trashigang informs the general public that they will be facilitating the hillside cutting works for the construction of the Rolung Bridge along Kheri-Yade Primary National Highway. Therefore, the road will be partially closed from Sunday, 8th till 30th of June 2025, and all are requested to cooperate and schedule your travels accordingly. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a very warm welcome to BBS News with me, Tanden Phuntsho. In the headlines. His Majesty the King meets the King of Sweden as Brilliant Minds Conference gets underway. Central Bank to implement seven measures to support loan repayment and replace blanket deferments. And more than 200 landowners face relocation in Paro Airport expansion project. Affected families await clarity. His Majesty the King met the King of Sweden at the Royal Palace in Stockholm yesterday. His Majesty is in Sweden as a special guest of honor at Brilliant Minds, a global platform for creative individuals to come together on world-changing ideas, which convenes annually in Stockholm. Bhutan has entered the digital era of heritage preservation with the launch of its first cultural non-fungible token, or NFT, project. Unveiled at the National Museum in Paro, an 18th century Zhabdrung Phuntsum Tshogpa Thangka is now available as an NFT asset. With the launch, eight NFTs are now officially up for sale. An NFT is a special kind of digital certificate that proves you own something unique on the internet. We have the NFT exhibition. Each piece is priced between 60,000 to 150,000 ngultrum. Individuals can purchase via OpenSea mobile application by converting ngultrum into Ethereum. The conversion can be done through MetaMask app using credit or debit card. Officials said international buyers are showing interest in the NFTs. According to officials, early stage incentives such as waiving of 2 days sustainable development fee for foreigners procuring the NFTs are designed to spark interest. We've got over thousands of artifacts in our collection, in our museum's permanent collections. We want to use those assets, leverage on those assets to create opportunities for digital artists and which will further promote youth engagement. Officials confirmed that revenue from the NFT sales will be distributed to the artists, with a portion allocated to the government. The proceeds will directly benefit the government while also opening up new income-generating opportunities for artists. This initiative could pave the way for a digital market that supports both cultural preservation and creative innovation. Local artists present at the launch expressed optimism about the potential impact. We can reach a global scale rather than relying on traditional methods such as galleries and handicraft stores. ཏེ་ང་བཅས་ཨར་ཊིསཊ་ཚུ་ད་ཨར་ཊིསཊ་ཚུ་གིས་སྦེ་ད་ན་གཞོན་ཚུ་ལུ་ཨ་ནི་ད་NFT ནང་ཐོག་ལས་སྦེ་ག་དེ་སྦེ་ཕན་ཐོགས་ཚུགས་ཟེར་བ་ཅིན། I think NFTs can help artists and young people prepare for the future. It is just like how banking system has become digital. I can help youth prepare for the future. ད་དཔེར་ན་འབད་བ་ཅིན་ད་བེངཀ་བེངཀ། Technology has provided us with the opportunity to share our digital creation with the global audience. Not only that, but the portrait doesn't only represent a painting, but it's also a representation of our Bhutanese culture. The month-long pilot will test Bhutan's entry into the global NFT market. Officials say the focus is on building lasting cultural value rather than relying on short-term incentives. They added that if it gains traction, more digital artifacts could soon follow. For Karma Samten Wangda in Paro, Deki Lhazom for BBS News. A comprehensive national housing strategy will be ready by September this year to address housing shortage. The Department of Human Settlement is developing the strategy with assistance from the Asian Development Bank. The Industry, Commerce and Employment Minister shared this during Meet the Press session today. The strategy will incorporate home ownership schemes with savings-linked mechanism. This mechanism will enable individuals to save for home ownership, while the government will support these efforts through bonuses, subsidies, and other financial incentives. ཞབས་ཏོག་ལྷན་ཁག་གིས་ཏེ་ད་ཌི་མཱནཌ་སཔ་ལའི་ང་བཅས་ནང་ལུ་རི་ཨེལ་ཨེསི་ཊེཊ་སྨོ་ལགས། ད་རུང་དེ་བཟུམ་ནང་ལུ། The ministry will also assess housing demand and supply. Many real estate agents are building and selling houses, but this strategy will help align supply with actual demand. The government has set aside 1.5 billion ngultrum for housing development. ཁང་ཁྱིམ་གྱི་ཞབས་ཏོག་ནང་ལུ་ཏེ་ད་ལྟོ་དེ་སྦེ་བཞག་སྟེ་གི་སྦེ་ཡོད། The minister also shared that 1,000 rental housing units will be constructed under the Green and Resilient Affordable Housing Sector Project. The project is worth 37 million US dollars. An additional 1 million US dollars is contributed by the Asian Development Bank. It is led by the Ministry of Finance and implemented by the National Housing Development Corporation Limited, NHDCL. རྫོང་ཁག་བཟུམ་ཅིག་འབད་བ་ཅིན་ས་གོ་ཕར་བཀྲ་ཤིས་གཡང་རྩེ་སམ་བྷོ་རྫོང་ཁག་ངང་ལམ་པདྨ། The housing units will be built in Trashiyangtse, Samdrup Jongkhar, Nganglam, Pema Gatshel, Phuentsholing, Samtse, Chukha and Thimphu. NHDCL houses will be affordable and will be for people from humble backgrounds. གོང་ཚད་འབད་རུང་ཏེ་ད་མི་མང་གིས་སྤྱོད་ཚུགསཔ་སྦེ་དེ་ལས་མར་འོང་འབབ་ཆུང་བ་ཚུ་གི་དོན་ལས་སྦེ། Additionally, a 3 million US dollar grant from the Japan Fund for Poverty Reduction has also been approved. This grant will support the construction of 50 housing units. This year, the Green and Resilient Affordable Housing Sector Project aims to construct 378 housing units, with another 391 housing units planned for next year. Singye Dema, BBS News. The Royal Monetary Authority will implement seven monetary measures to support a loan repayment. The measures will be implemented after June this year. At a press conference today, the authority said unlike the existing blanket loan deferment approach, focus will now be given on individual borrowers and reducing non-performing loans. Financial institutions will be given a 3-month transition period from July before the implementation. Unlike the blanket loan deferments provided during the pandemic to offer temporary relief, the RMA says there will be no such deferments going forward, as they are not a sustainable solution. Loan deferment was provided to individuals from April 2020 to June 2024 during the pandemic. It was a blanket measure given to all borrowers regardless of their financial condition. Announcing the measures at a press conference this morning, the RMA said Bhutan is the only country that provided such long-term deferment for five consecutive years. However, the authority said this extended deferment added to the overall debt and created a false sense of financial comfort for many borrowers. Interest continued to build up during the period, and by April last year, the interest on deferred loans had reached 4.7 billion ngultrum. As of March this year, loan deferrals with eight financial service providers accounted for over 29.6 billion ngultrum. This also affected the quality of bank assets and made it difficult for financial institutions to tell apart genuinely struggling borrowers from those who could repay but chose not to. Additionally, the authority said prolonged deferment poses risks for future loan availability as it impacts the financial health of lending institutions. As a result, the authority will now implement a more targeted and structured approach to loan repayment. According to the Loan Restructuring Rules and Regulations 2022, there are seven types of restructuring options available for viable loans, a type of loan which the financial institution foresees a repayment. The first one is interest-only payment. For like 2 years, you just have to pay the interest amount of your EMI, not the principal component. The second one is payment moratorium. It's more or less like deferment for another 2 years. We have capitalization. It basically means adding interest on the principal amount and seek for term extension of the loan. The fourth one is extension of maturity term for the loan. Basically, if you have taken a loan for 5 years, you can extend it. The fifth measure, which is a loan top-up with collateral, gives an option for borrower to get additional loan from financial institutions. Sixth one is loan splitting. If you have big ticket loan, you can opt to split your loan into two, three, and choose to repay based on your capability at this point in time. Final one is conversion of overdraft or working capital loan into term loans. Term loan basically means you would have a series of frequent scheduled repayment. Additionally, financial institutions may introduce any other measures as part of their loan restructuring facilities approved by their board members. The decisions were made in consultation with the Prime Minister's Office, the Ministry of Finance, and financial institutions. The 3-month transition period for the financial institutions is for consultation with their clients and to assess their loans' viability. This is Sonam Yuden for BBS News. The National Council is calling for the installation of advanced X-ray and scanner machines at Paro Airport amid rising drug smuggling cases. The Social and Cultural Affairs Committee found out that Bhutan is being used as a transit for drug smuggling. སི་ཀེ་ནར་གྱི་འཕྲུལ་ཆས་འདི་ཚུ་ཡང་ཏེ་ད་སྔོན་མ་ལས་ཡོད་པའི་གི་རྙིངམ་སྦེ་དེ་ལས་ད་ལྟོ་དེ་བཟུམ་མའི་གི་སྨྱོ་རྫས་འདི་ཚུ་གསརཔ་ཐོན་སྦེ་འབདཝ་ད་ལུ་འདི་ཚུ་ངོས་འཛིན་ཅིག The existing X-ray and scanner machines are outdated and largely ineffective in detecting newer forms of drugs and substances. Consequently, we have recommended the installation of advanced scanning systems. Similarly, our sniffer dogs have only undergone basic training focused on detecting traditional narcotics. To effectively respond to emerging drug threats, we have also recommended specialized and updated training for our canine units to enhance their ability to detect new drugs. ད་ད་ལས་ཕར་ལུ་སྨྱོ་རྫས་གསརཔ་ཐོན་མི་འདི་ཚུ་ལུ་ཁོང་ལུ་སྦྱོང་བརྡར་སྤྲོད་དེ་གི་སྦེ་ཁོང་གིས་འདི་ཚུ་ཡང་བདག་བཟུང་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་ཞལ་འདོན་འདི་དེ་སྦེ་ཚོགས་ཅི་ཟེར་ཞུ་ནི་ལགས། As plans move ahead to expand the Paro Airport, more than 200 landowners will have to relocate their homes and farmlands. The project aims to enhance aviation safety and meet international standards. However, for affected families, it means displacement and uncertainty. The Lamka Wangchhu MP sought an update on the project from the Infrastructure and Transport Ministry in the ongoing parliament session. Paro International Airport currently has just eight aircraft parking bays and a 45-meter wide runway strip, falling short of the 75-meter requirement set by the International Civil Aviation Organization. The project will extend the runway, expand parking bays, and develop infrastructure. According to the Ministry of Infrastructure and Transport, the expansion is essential to accommodate increasing air traffic and address safety gaps. More than 200 landowners in Bonde, Changdungka, Khangkhu, and areas near Paro town will be relocated. The project will acquire nearly 90 acres of private land, affecting close to 400 plots. The first phase of land acquisition will begin within this financial year. Affected residents said they are unaware of the expansion plans. Many recall hearing about the proposal a long time ago, but said there have been no updates since. The government has identified two resettlement sites within Wangcha Gewog, one covering around 74 acres near Uma Resort and another 15 acres above Taju. A long-term master plan for the airport is currently being developed by Changi Airports International of Singapore. It is expected to be finalized toward the end of this year. The final land acquisition figures and detailed expansion blueprint will be based on the master plan. With additional information from Karma Samten Wangda, Deki Lhazom for BBS News. The Assembly unanimously ratified the BIMSTEC Convention on Mutual Legal Assistance in Criminal Matters. This marks a key step in Bhutan's regional commitment to collaborate against transnational crimes such as terrorism, organized crime, money laundering, and cybercrime. All members present in the House voted in favor of the ratification. Bhutan was among the last BIMSTEC member states to endorse the convention. Gasa has remained cut off from other districts since Monday after heavy rainfall triggered flash floods, washing away Punakha-Gasa highway at three locations. The Department of Surface Transport's regional office in Punakha estimates it will take around 2 weeks to open the road to traffic. On the night of 2nd June, Gasa district experienced heavy rainfall, triggering flash floods in several areas. The floods washed away parts of the road at Geza Churalum, Domelum, and Tagolum, located between Damji and Tsachu Junction. Although there are no reports of casualties or damage to property, the district remains completely isolated. The Department of Surface Transport's regional office in Lobesa plans to construct a temporary bypass, which is expected to take around 2 weeks to complete. Local leaders have expressed concern over the situation. ད་མ་པ་ག་དེམ་ཅིག་སྦེ་ཡུན་རིངམོ་ད་ཟླཝ་སྦེ་ཧབ་ཏ་སྦེ་ལུས་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད། The public will certainly face a shortage of essential food items. Likewise, if an emergency patient needs to be transported, it will be extremely challenging. Even carrying them on foot would be very difficult due to the conditions. The overall situation here looks quite pathetic. ཏེ་འདི་ནང་ས་གོ་འདི་ནང་ལས་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ད་ཨ་ནི་འབདཝ་ལས་ཏེ་འདི་གིས་སྦེ་གནམ་མེད་ས་མེད་ད་ད་ལྟོ་གི་གནས་སྟངས་ནང་འདི་ཐབས་ཆག་སི་སི་ཅིག་སྦེ་ར་ཏེ་འདུག་ཟེར་ཞུ་ནི་སྦེ་ལགས། The district administration, however, assures that there are sufficient stocks of essential items. An assessment of food supplies has already been carried out. The office says that diesel supplies might run short if road access is not restored within a week. Authorities have advised residents to avoid travelling along the Punakha-Gasa highway as continuous rainfall has made the soil unstable, increasing the risk of further landslides. For Changa Dorji in Gasa, this is Kinzang Lhaden for BBS News. Standing at the crossroads, wondering which career path to take. You're not alone. Choosing the right career can feel like a guessing game, so why not make it one? Coinciding with Her Majesty the Gyaltsey's birthday, the Department of Employment and Entrepreneurship launched two games. It is a fun and an engaging move to help students explore their skills and future careers. In Career Exploration and Personality Matching Card Game, players link traits and skills to real professions. By collecting personality and skill cards, players learn how their personal qualities and continuous upskilling can open doors to diverse career options. 1 to 3, you receive nothing, but the most 4 to 6, you can see a career card. The second game, Future Skills Quest, challenges players to navigate tomorrow's job market with strategy and adaptability. Our games are designed to be fun foremost, and, you know, after you are done having fun, if you think about it, if you engage with some questions, which the game masters will do, then you actually end up learning a lot. Then you actually end up meeting the objectives as well. The games were also piloted in two schools in Thimphu and Tsirang before the launch. I feel the main purpose of this game was to teach us the life lessons that actually happen outside of our school life and how we experience job life. So with the challenges and everything included in the board game, we were able to see all those experience hand-on, like, as we are playing in the board game. So I feel that this is a perfect board game that has been designed for students specially, so that they can engage in different activities which are fun, while also figuring out what they want to do in their lives. The idea is to train school counselors as game masters. In schools, the students are provided with career guidance classes. However, in terms of making them really understand regarding their career path, it is very difficult. So the career board game that was launched today would really help make this very interactive, at the same time, a very self-realizing activity for them. The students say career sessions in schools are not interactive. So we thought, why not come up with a very innovative and creative way to provide this career guidance session in schools? So the answer for that was to come up with a board game. If career decisions have you confused, maybe it is time to play your way through them. Devika Pradhan for BBS News. A recap of main stories. His Majesty the King meets the King of Sweden as Brilliant Minds Conference gets underway. Central Bank to implement seven measures to support loan repayment and replace blanket deferments. And more than 200 landowners face relocation in Paro Airport expansion project. Affected families await clarity. And in the weather forecast, partly to mostly cloudy weather is expected over the country, with light to moderate rainfall likely at isolated places towards evening or night hours in the next 3 days. Thunderstorms are also likely at a few places in the country during this period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The Bhutan Duty Free Limited announces vacancies for one driver. A complete application form along with relevant documents must be submitted to the Human Resource Officer, BDFL Corporate Head Office, Thimphu, on or before June 16, 2025, before 4 PM. For detailed terms of reference, visit www.bdfl.bt. Shortlisted candidates' names will be uploaded on website. For further information, please contact during office hours at 02322167 or 17656997. The Department of Surface Transport Regional Office in Trashigang informs the general public that they will be facilitating the hillside cutting works for the construction of the Rolung Bridge along Kheri-Yade Primary National Highway. Therefore, the road will be partially closed from Sunday, 8th till 30th of June 2025, and all are requested to cooperate and schedule your travels accordingly. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 AM along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ་ The RNR research encourages those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་འགྱོ་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal University of Bhutan informs all graduates registered to attend the 16th convocation of the Royal University of Bhutan, scheduled for 12th June 2025 at the Royal Institute of Management, Simtokha, to collect their graduation gowns on 10th June 2025 from 10:30 a.m. onwards at the office of the Vice Chancellor, Royal University of Bhutan, Thimphu. A security deposit of Ngultrum 1,500 is required at the time of gown collection. Of this amount, Ngultrum 1,200 will be refunded upon return of the gown, while Ngultrum 300 will be retained as a gown usage fee. All graduates are also required to attend a mandatory dress rehearsal on 11th June 2025 at 9 a.m. at the Multipurpose Hall, Royal Institute of Management, Simtokha. They kindly request all employing agencies to grant necessary leave to graduates to facilitate their participation in the convocation ceremony. The Dzongkhag administration in Thimphu announces that the 8th annual Moenlam Chenmo will commence from 11th to 18th of June 2025. The Moenlam Chenmo will be presided over by His Holiness the Je Khenpo. Therefore, the Dzongkhag administration in Thimphu cordially invites all the devotees to attend the Moenlam Chenmo. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kuselphodrang. For further details, please call 17987833 or 17714979. The Department of Geology and Mines, DGM, Ministry of Energy and Natural Resources notifies the general public that the department will be auctioning the rights to operate 11 surface collection and dredging sites in Samtse, Phuentshoekpelri and Tading Gewogs under Samtse Dzongkhag through a sealed bid auction. Therefore, all interested Bhutanese individuals, firms or companies are requested to submit the sealed bid envelope in person to DGM, MoENR, Thimphu on 20th of June 2025 before 1 PM, and it shall be opened on the same day at 2:30 PM at DGM's main conference hall, Thimphu. For additional information, interested bidders may refer to the auction documents, completed IEE forms and environmental management plans, which can be downloaded from www.moenr.gov.bt or www.dgm.gov.bt. For further clarification, please contact the focal officers at 17721165 or 17874221 during office hours. The Department of Labour informs the public that the department uses the Critical Occupations Shortage List, COSL, to approve foreign workers. Critical occupations are open to foreigners, while non-critical ones indicate Bhutanese workers are available. COSL has replaced the 2012 closed occupation rule, which fully restricted plumbing and electrical jobs for foreigners. Under the new COSL approach, plumbing and electrical jobs remain non-critical. However, in consideration of public needs, foreigners may be approved on a case-by-case basis only if certified Bhutanese plumbers and electricians cannot perform the work due to advanced skill requirements. Hiring foreign workers without approval or beyond the approved employer, occupation or location is a felony or misdemeanor offense under sections 219 to 221 and 230 of the Labour and Employment Act 2007. The department encourages hiring certified Bhutanese plumbers and electricians to support local employment. To hire locals, please visit www.c4sw.com or call 17686587. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The National Statistics Bureau informs that they have observed that some of the agencies are conducting surveys without obtaining technical clearance from the National Statistics Bureau, NSB. This has resulted in considerable respondent fatigue, use of improper survey methodologies, duplication of efforts, inefficient use of limited resources, and collection of poor quality data. All concerned agencies, ministries, departments, NGOs, CSOs, consultancy firms are once again reminded to obtain technical clearance from the NSB before conducting any surveys. Kindly note that any data or findings from such surveys shall be rendered invalid for official use or policy-making purposes. For further details, please visit NSB website at www.nsb.gov.bt. The Bhutan Telecom Limited invites e-tenders from small class contractors for the construction of chain link fencing at SIPSU office compound and Purve BTL station. E-tender must be submitted online on June 17, 2025, before 12 noon, and it will be open on the same day at 2 PM in South Western Regional Office, Phuentsholing. For details, please visit www.tender.bt or contact 343434 during office hours. The Regional Office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. གསུངས་ཏེ། ད་དེ་ཨ་ནི་2015གི་ཌེ་ཊ་མེན་པར་ཞིནམ་ལས་དེ་རུང་གཞུང་གི་ཁ་ཐུག་ལས་ར་ཏེ་2015ལུ་སི་ཊེ་ཊི་ཇིག་ཕེརེམ་ཝརཀ་ཅིག་འགོ་འདྲེན་འཐབ་ནུག་པ་ལགས། འཐབ་ཇུས་ཀྱི་གཞི་བཀོད་ཅིག། ཏེ་ཨ་ནི་གི་སྦེ་བཙུགས་བཙུགསཔ་ཨིན་པས་ལགས། ཏེ་ཨ་ནི་སི་ཊེ་ཊི་ཇིག་ཕེརེམ་ཝརཀ་འདི་འཐབ་ཇུས་གཞི་བཀོད་འདི་ད་ཁོང་གིས་དམིགས་གཏད་ག་ཅི་ལུ་བརྟེན་ཏེ་གིས་སྦེ་འགོ་བཙུགས་ཅི་གོ་ཟེར་བ་ཅིན་ད་ཁོང་གིས་འདི་ད་གསོ་བའི་གི་དཀའ་ངལ་ཆང་ལས་བརྟེན་ཏེ་གིས་སྦེ་ཏེ་ཨ་ནི་ནང་ལུ་ཤི་རྐྱེན་འདི་བརྒྱ་ཆ་ལས་50དེ་ཅིག་མར་ཕབ་ནི་ཨིན་ཟེར། དེ་ལས་དེ་བཟུམ་སྦེ་2020ནང་ལུ་ཆང་དང་འབྲེལ་བའི་གི་ཏེ་མི་སྡེ་གི་དཀའ་ངལ་བརྒྱ་ཆ་ལས་5དེ་ཅིག་མར་ཕབ་ནི་ཨིན་ཟེར། ཏེ་ཁོང་ར་གིས་དམིགས་གཏད་ཅིག་བསྐྱེད་དེ་གིས་སྦེ་2015ལས་2020གི་བར་ན་ལུ་